པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རང་ལུགས་གནམ་ལོ་མེ་ཕོ་རྟ་ལོ་གི་ལོ་འདི་ནང་འབྱུང་བ་བཞི་གི་གྲས་ལས་ཏེ་མེ་དང་འབྲེལ་བའི་གི་རྐྱེན་ངན་ཆེ་སུ་ཡོད་རུང་ཏེ་སྤྱིར་བཏང་གི་ལོ་ལེགས་ཤོམ་སྦེ་ཨིན་མས། ཏེ་དུས་ཅི་ཆར་ཆུ་དུས་སུ་འབབ་ནི་ཨིནམ་ལས་སོ་ནམ་ཞིང་ལཱ་འབད་མི་ཚུ་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་རང་ལུགས་གནམ་ལོ་མེ་ཕོ་རྟ་ལོ་འདི་ནང་མེ་དང་འབྲེལ་བའི་རྐྱེན་ངན་འབྱུང་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་དེ་བཟུམ་གྱི་རྐྱེན་ངན་བཀག་ནི་གི་དོན་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་བཤད་ཅི། ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས་ཏེ་འབྱུང་བ་མེ་གི་ཨིན་པས་ལགས། ད་ཨ་ནི་མེ་གི་རྐྱེན་འདི་ཨ་ཙི་ཙི་ཆེ་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་གཟབ་གཟབ་མཛད་གནང་དགོ་པས་ཟེར། ཏེ་འདི་གི་འབྱུང་བའི་རང་བཞིན་བཅོ་ཐབས་འདི་བཅོ་ཐབས་རིམ་གྲོ་སྐུ་རིམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འབད་དེ་འབད་ས་ཅིག་རུང་སྒྲུབ་དང་སྒྲུབ་བཞིན་པ་ཡོད། ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། ད་རུང་རྩིས་དང་འཁྲིལ་བ་ཅིན་ཆུ་མོ་ལུག་ལོ་ལུ་སྐྱེས་མི་ལོ་24་དང་ས་མོ་ལུག་ལོ་ལུ་སྐྱེས་མི་ལོ་48་ལང་མི་ཨམ་སྲུ་ཚུ་གིས་དུས་ཅི་གི་ལོ་འདི་ནང་ལཱ་གསརཔ་ཚུ་འགོ་བཙུགས་ནི་འདི་ལེགས་ཤོམ་འདུག་ཟེར་ཨིན་མས། ཨིན་རུང་དུས་ཅི་གི་གནམ་ལོ་འདི་སྟག་དང་བྱི་བ་སྟག་དང་ཁྱི་ལོ་ཚུ་ལུ་ཉེཝ་ལས་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་ཚུ་སྒྲུབ་ནི་དང་འཛེམ་དགོཔ་ཡོད་མི་ཚུ་ལས་འཛེམ་དགོཔ་ཁག་ཆེ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཀྱི་རང་ཟླ་12་དང་ཟླཝ་དྲུག་པ་འདི་ཟླ་ནག་ཕོགཔ་ལས་དེ་སྒང་རྟེན་འབྲེལ་རྩིས་ནི་ཚུ་དང་ལཱ་ཁག་ཚུ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཨིན་མས། ཏེ་དུས་ཅི་གི་གནམ་ལོ་འདི་མེ་རྐྱེན་གྱི་ཉེན་ཁ་མ་གཏོགས་གཞན་སྤྱིར་བཏང་གི་ལེགས་ཤོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་སོ་ནམ་ཐོན་སྐྱེད་ཚུ་བཙོང་སའི་གི་མཐུན་རྐྱེན་ཅིག་རྐྱབ་ཚར་ཏེ་ཡོདཔ་ལས་ཏེ་སོ་ནམ་པ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ཚོད་བསྲེ་ཚུ་ལམ་གྱི་མཐའམ་བདའ་སྟེ་བཙོང་དོ་ཡོདཔ་ད་འཕྲལ་འཕྲལ་སྐབས་ཏེ་ཚོང་པ་ཚུ་ལུ་གོང་དམའ་སུ་སྦེ་བཙོང་དགོཔ་ཐོན་ཏེ་འདུག། ཏེ་ཚོད་བསྲེ་བཙོང་སའི་གི་མཐུན་རྐྱེན་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་བརྩི་སྲུང་ལུ་གུས་འདུད་བཟུམ་ཅིག་སྦེ་རྐྱབ་ཡོདཔ་ཨིན་མས། མཐུན་རྐྱེན་འདི་ནང་ལས་ཚོད་བསྲེ་དང་ཤིང་འབྲས་ཚུ་གཟའ་ཉིམ་ལུ་རྐྱངམ་གཅིག་བཙོང་ཆོག་ནི་ཨིནམ་ད་དེ་གི་ནང་ལས་ནང་འཁོད་ཀྱི་ཐོན་སྐྱེད་ཚུ་རྐྱངམ་གཅིག་བཙོང་ཆོགཔ་ཨིན་མས། རྒེད་འོག་འདི་ནང་སོ་ནམ་ཐོན་སྐྱེད་བཙོང་སའི་ས་གོ་ཅིག་མེདཔ་ལས་བརྟེན་ད་ལྟོ་ཚུན་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཉེ་འདབས་ལས་ཕར་དང་ལམ་གྱི་མཐའམ་བདའ་སྟེ་དེ་བཟུམ་སྦེ་ཚོང་པ་ཚུ་ལུ་བཙོང་སྟེ་སྡོད་ནུག། ཏེ་བཀང་ལུང་རྒེད་འོག་ནང་ལས་ལོ་རེ་ཆད་ར་ཀེ་བ་མ་བརྩི་བར་ཚོད་བསྲེ་མེ་ཊིག་ཊོན་60་དེ་ཅིག་ཐོན་དོ་ཡོདཔ་ད་དེ་ཡང་སྣུམ་འཁོར་ཊཱག་དྲུག་དེ་ཅིག་གི་རྩིས་ཨིན་མས། ནཱ་བཙོང་འབག་ད་ས་དཀའ་ངལ་གནམ་མེད་ས་མེད་ཅིག་ ཤེས་རབ་རྩེ་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་མ་ཚུགས་པའི་དཀའ་ངལ་འདི་མ་བྱུང་། ཨིན་རུང་ཚོང་དཔོན་དག་པ་ཅིག་གིས་ཉོགས་བཤད་བཀོད་དོ་ཡོདཔ་སྦེ་སླབ་སྟེ་ཚོད་བསྲེ་ལས་བརྟེན་འོང་འབབ་བཟོ་ཚུགསཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་དོ། མཐུན་རྐྱེན་འདི་ལས་བརྟེན་ཚོད་བསྲེ་ཚུ་བཙོང་ནི་སྟབས་བདེ་ཏོག་ཏོ་འགྱོ་ནི་མས། ཉིམ་ཤར་བའི་སྐབས་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་པའི་སྐབས་སྟབས་མ་བདེཝ་དེ་ཅིག་མེད། དེ་འབདཝ་ད་ཆརཔ་རྐྱབ་པའི་སྐབས་དཀའ་ངལ་ཡོད། ཨིན་རུང་ད་རེས་ཚོད་བསྲེ་བཙོང་སའི་མཐུན་རྐྱེན་འདི་ལས་བརྟེན་ང་བཅས་ལུ་སྟབས་བདེ་ཏོག་ཏོ་འགྱོ་ཡོདཔ་ལས་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ཚོད་བསྲེ་བཙོང་སའི་མཐུན་རྐྱེན་འདི་རྐྱབ་ནིའི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་འབུམ་དགུ་དེ་ཅིག་འགྲོ་སོང་བཏང་ནུག། ཏེ་མཐུན་རྐྱེན་འདི་རྐྱབ་མི་དང་འབྲེལ་སོ་ནམ་པ་ཚུ་ལུ་ཕན་ཐོགས་པ་གིས་མ་དོ་བར་ད་ལས་ཕར་སོ་ནམ་གྱི་ལཱ་ལུ་ཧེང་སྐལ་ར་ཤུགས་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་བྱང་ཁ་ཐུག་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་10ཚུན་ཚོད་བཟངམ་ལས་ཏེ་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་ཉིན་ཕྱེད་ལས་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་9དང་སྐར་མ་13ལས་བཟང་རུང་ས་དང་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས། དེ་བཞིན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་ཉིན་ཕྱེད་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་1000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིཛ་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པ་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་དྲག་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་17787387308ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པྲའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་1000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པྲའིཛ་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་5%ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17923དང་1777873ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧོང་སྒོམ་ས་ལ་ལུ་གིས་ཕལ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེརཝ་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ། ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེརཝ་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་དེ་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་དེ་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཅི་ན་ཧིང་གཞེས་ཧིང་ཅིག་ཁ་ལས་ར་ནཱ་དམངས་སྲིད་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རེས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རེས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མེན། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེ་ཤ་སྦེ་བརྟག་ཞིབ་འཐབ་ལྟཝ་ད་ལུ་ཕར་ལས་ཨོསི་ཊེ་ལི་ཡན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མས། ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གུ་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅི་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་དེ་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་དོ་ཨིན། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་སྟོང་ཕྲག་10་བཙུགས། ང་སྟོང་ཕྲག་20་བཟོ་བྱིན་གེ། 20་བཙུགས། 40་བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར། ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སོ་མགུ་སོ་མེད་སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་ཏེ་འདི་ཚུ་ག་ཅི་བཟུམ་དགོ་པས། དེ་ལས་ OTP sharing། OTP sharing འདི་དང་ལོ་ཊ་རི་པ་རའིཛ་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་ OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊ་རི་པ་རའིཛ་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནི་དང་འཁྲིལ་ཏེ་ཁྱོད་ OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་ OTP འདི་ཤེར་འབད་ཚརཝ་ཅིག་ཨ་ནི་མི་ OTP ལེན་མི་འདི་གིས་ OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གིས་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་དགའ་སོ་མགུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། གཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་སྦེ་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ད་མ་གཞི་ཁྱོད་ར་གིས་དབུ་གཙོས་ཏེ་གིས་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གིས་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མར་ཆབ་འོག་འགོ་བདག་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གིས་སྦེ་ཏེ་ཟེརམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གིས་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གིས་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གིས་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་སྦེ་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གིས་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གིས་སྦེ་བདེན་འཛིན་རིག་སྟེ་གིས་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གུ་དྲི་བའི་སྒང་ལས་འདི་དང་འཁྲིལ་འཁྲིལ་བའི་གི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གིས་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གིས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གིས་སྦེ་ཚུལ་མིན་གྱི་གནས་སྟངས་ལེ་ཤ་བྱུངམ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གིས་སྦེ་འབད་རུང་ང་བཅས་ཀྱིས་འདི་ཚུ་ས་གོ་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཡང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནི་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གིས་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི། ཤར་ཕྱོགསཔ་ལོ་རྔ་ལོགཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབ་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཡང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ཡང་འཆམ་ཏོག་ཏོ་སྦེ་སྡོད་དགོ་ཟེར། ད་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ཡང་སྤྲོ་དཔ་མས། མི་ག་ཡང་གི་ཐུགས་སྤྲོ་དཔ་མས། མི་ག་ཡང་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་གཅིག་ཨ་ནི་མས། བློ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི་དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་འགྱོ་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ་སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ་ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་མགུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས། གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོཝ་སྨོ། ག་ཅི་སྦེ་འབད་ཨིན་ན་ཟེར་མནོཝ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་ར་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོངམ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གི་སྦེ་ཨིནམ་སྦེ་ཐོན་ཏེ་གི་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གི་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་འཛེམ་སྟེ་གི་སྦེ་འབད་གནང་། དེ་སྦེ་འཛེམ་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་ལོགས་སུ་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་ལོགས་སུ་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གི་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམས་རིག་རིག་གིས་ཧ་གོ་སྟེ་གི་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་དེ་གི་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱེལཝ་ལེ་ཤ་ཐོན་ཏེ་གི་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གི་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གི་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གི་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གི་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་བདའ་ཟུན་པ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་མཐུད་གི་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མ་གོ་བས། ག་ཅི་ཨིན་ན་སྨོ་མནོ་སྟེ་གི་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་དེ་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གི་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་སྦེ། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བིང་འབད་མི་འདི་ཚུ་གིས་ག་ཅི་རྩེཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩིས་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མ་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་ཁལ་གཅིག་དེ་ཅིག་ཡོད་པ་ཅིན་མི་ཁལ་གཅིག་དེ་ཅིག་ལས་ད་མི་ཁལ་གཅིག་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌབ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་མི་ཁལ་གཅིག་ནང་ལས་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གི་ལག་པར་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧེ་ལགས། ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་ད་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌབ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌབ་བཱལ་འབད་རུང་ཡང་ཊི་པཱལ་འབད་རུང་མི་ཁལ་གཅིག་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་3000་མས་ཏེ། 17,000་ལུསཔ་མས་ཏེ། ཏེ་གཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་ཁག་ལ་ཁག་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་10་8་90་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མར་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200་ལས་འགོ་བཙུགས་ཏེ་གི་སྦེ་ལེ་བཱལ་འདི་ཏི་རུ་2000་གུ་ལས་ཕར་འགྱོཝ་མས། ཏེ་ལེ་བཱལ་ད་ལེ་བཱལ་འདི་རང་གི་འབག་ཁུངས་དང་འཁྲིལ་ཏེ་མེན་པར་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པོ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26་དེ་ཅིག་ཡོད་ད་རེས། 26་དེ་ཅིག་འདི་ང་བཅས་ཀྱིས་གང་བྱ་འབོ་ཞིནམ་ད་ངག་བརྗོད་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱེད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་སྟེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་རློབས་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུང་བདེན། བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ན་བདག་འཛིན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདག་མ་བཟུང་ནི་ཡང་མེན། བདག་བཟུང་མི་བཟུང་མི་ར་ཡོད། བདག་མ་བཟུང་མི་མ་བཟུང་མི་ར་ཡོད། བདག་མ་བཟུང་མི་འདི་ཚུ་ང་བཅས་བདའཝ་བདའ་ས་ར་སྡོད། བདག་བཟུང་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོས་དུས་ག་ལྷོདཔ་ད་AI གི་ཁ་ཐུག་ལས་ཀྱི་AI རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་AI འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་མོ་འཛམ་གླིང་ནང་ལུ་རོགས་AI བཟོ་མི་འདི་ཚུ་གིས་AI འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོང་མི། ཏེ་ཨ་ནི་འབག་འོང་སྟེ་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་AI གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བསྒྲིགས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡང་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། དེ་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གི་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུལ་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AI གི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AI གི་ཐུརུ་ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། ཨེ་ཨའི་གི་ཨ་ནི་ཇེ་ནེ་རེ་ཊེཌ་ནིའུཌ་པིག་ཅར་ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རུང་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་མོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད་ད་ལྟོ་ཨོ་ཨེ་ཇི་ནང་ལུ། ཏེ་རྩོད་གཞི་ད་ལྟོ་འབད་གང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་བི་བི་ཨེསི་ལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་ཨེ་ཨའི་གི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་ཨེ་ཨའི་གི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་ཨེ་ཨའི་གི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད། ང་བཅས་ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨེམ་ཅིག་གནམ་ལངས་ཐེམ་ཐད་ཁར་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོངས་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོངས་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བསྟེན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་སྟབས་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟོཝ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་ཇི་ཨེམ་སི་ཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་མི་ག་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཁྱོམ་ཁྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གིས་སྦེ་ཐུགས་ཚ་གྱང་བཞེས་ཏེ་གིས་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ། ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གི་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གིས་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གིས་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་དེ་ལས་ཕར་ད་དེ་ལས་ཐེབས་ཅིག་ར་ བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་འབད་རུང་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷག་སྦེ་ད་རེས་བ་དྲག་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་ལིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པྲའིས་ཤེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་1000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་ བདེ་ཆེན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1722-43 དང་1778730873 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དུས་ཅི་སྤྱི་ལོ་2026རྒྱལ་ཡོངས་གློག་བརྙན་དུས་སྟོན་འདི་བཟུམ་ཅིག་འབད་བ་ཅིན་ང་བཅས་རའི་གནམ་བསྐོས་ལྷ་ཡི་གདུང་རྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་སྤྱི་ཟླ་2པའི་གི་སྤྱི་ཚེས་21ལུ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་འབྲུག་གློག་བརྙན་བཟའ་ཚང་དང་ལྷག་པར་དུ་ཆོས་ར་དགའ་མི་མི་ངོམ་ལུ་རྒྱབ་སྐྱོར་འབད་ནི་གི་དོན་ལུ་དངོས་སུ་སྦེ་ལས་རིམ་ཕུལ་སའི་ས་གོ་ནང་གཟིགས་པར་བྱོན་གནང་། ག་དེམ་ཅིག་སྦེ་ཏེ་ནཱ་བུ་ལས་རིམ་ཕུལ་སའི་ས་གོ་ནང་བྱོན་མ་ཚུགས་ཏེ་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ལགས། ཏེ་ཨ་ནི་ལས་རིམ་འདི་དངོས་མཐོང་སྦེ་ཕུལ་ནི་ཨིནམ་མ་ཚད་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་དེ་ལས་ཊིཀ་ཊོཀ་ནང་ལས་ཕར་ཏེ་ནཱ་བུ་གིས་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབྲུག་རྒྱལ་ཡོངས་གློག་བརྙན་དུས་སྟོན་འདི་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ESP ཕཱནཌསི་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཕམ་སྤུན་ཆ་དང་ཏེ་ལྟ་རྟོག་ཚ་ཚུ་དང་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་གི་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། ད་གནས་ཚུལ་ཁ་གསལ། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ཕམ་སྤུན་ཆ་དང་ལྟ་རྟོག་ཚ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། ཏེ་མེ་ཕོ་རྟ་ལོ་འདི་ནང་རྟ་འདི་གི་སྟོབས་ཤུགས་དང་སྙིང་སྟོབས་དེ་ལས་ཏེ་མི་འདི་གིས་འཛམ་གླིང་མུན་པ་སེལ་དོ་བཟུམ་མའི་གི་བརྡ་མཚོན་སྟོནམ་ཨིན་མས། ད་རེས་ཟླཝ་དང་པའི་ལོ་གསར་དང་འབྲེལ་ལོ་གསརཔ་འདི་ནང་རྐྱེན་དང་བར་ཆད་ཚུ་དག་ནི་དང་ཞི་བདེ་དང་དགའ་སྐྱིད་འཕེལ་ཐབས་ལུ་རྒྱལ་ཁབ་ཀྱི་ལྷ་ཁང་དང་དགོན་སྡེ་ཚུ་ནང་ལས་ཕར་དྲོ་པ་གནམ་མ་གནམ་ཅིག་ཁ་ལས་ར་ཁ་ཐུན་དགེ་སྦྱོར་ཚུ་བཏང་ས་འགོ་ཨིན་མས། འབྱུང་བ་བཞི་གི་རྐྱེན་ངན་འདི་ཚུ་མིང་ཙམ་ར་མེན་པར་ཞི་ཐབས་དང་དེ་ནང་དེ་ཉིད་ལས་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་ང་བཅས་ར་འབྲུག་མི་ག་ར་གིས་སྨོན་ལམ་བཏབ་དགོཔ་འདི་ལགས། ཏེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ཚུ་ཏེ་འགལ་རྐྱེན་བར་ཆད་མེད་པར་ལེགས་ཤོམ་སྦེ་ཏེ་ད་སྒྲུབ་ཚུགས་པའི་གི་དོན་ལུ་ཏེ་ག་ར་གིས་སྨོན་ལམ་བཏབ། དེ་བཟུམ་སྦེ་མི་ཚུ་གིས་དྲོ་པ་ཧ་སག་ལས་རང་སོའི་མཆོད་བཤམ་ནང་མཆོདཔ་དང་དཀར་མེ་ཕུལ་ཏེ་ཧེ་མའི་ལོ་འདི་ནང་ཡང་འགལ་རྐྱེན་བར་ཆད་མ་བྱུང་མི་ལུ་དགའ་ཚོར་དང་དུས་ཅི་ལོ་གསརཔ་འདི་ནང་ཡང་སྟབས་མ་བདེཝ་ཚུ་མ་ཐོན་པར་བསམ་པའི་དོན་ཚུ་རང་བཞིན་ལྷུན་གྱིས་གྲུབ་པའི་སྨོན་ལམ་བཏབ་དོ་ཡོདཔ་ཨིན་མས། མི་དབང་ཡབ་སྲས་ཚུ་ག་ར་སྐུ་ཚེ་ཞབས་པད་བརྟན། དེ་ལས་སྐྱབས་རྗེ་རིན་པོ་ཆེ་ཡང་ཏེ་སྐུ་ཚེ་ལུ་བར་ཆད་ག་ནི་ཡང་མེད་པར་བཞུགས་བཅུག་ཟེར་མནོ་བསམ་བཏང་སྟེ་དེ་ལས་མར་དྲན་ཤེས་ཁྲོམ་འདི་ཡང་ཏེ་ཡར་རྒྱས་གོང་ནས་གོང་དུ་འཕེལ་ཏེ་ཏེ་འཕྲིན་ལས་དར་ཞིང་རྒྱས་བཞུགས་བཅུག་ཟེར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། དེ་ལས་ཉིན་མ་ཁམས་ཅིག་ལས་བཟའ་ཚང་ཚུ་གིས་ལྟོ་བཅིངས་འབག་སྟེ་ས་གོ་དགའ་ཏོག་ཏོ་ཚུ་ནང་ལས་ཕར་བཟའ་བཅུམ་བཟའ་བར་འགྱོ་ཞིནམ་ལས་ཇ་ཆང་ལོངས་སྤྱོད་ལུ་སྤྲོ་བ་བསྐྱེད་དེ་ལོ་གསར་བཟའ་ས་མཐོངམ་ཨིན་མས། དང་པོ་གི་རང་ལོ་གསར་ཨ་ནི། ཧེ་མ་ང་བཅས་ཀྱི་རྒན་རྒས་ཚུ་གི་སྐབས་ལས་ར་ལོ་གསར་བཟའ་ནི་ཡོད། ད་རེས་ནཱ་ལུ་ང་རའི་བཟའ་ཚང་དང་མཉམ་ལོ་གསར་བཟའ་འོང་ཡི། སང་ཕོད་ཡང་དུས་ཅི་བཟུམ་སྦེ་གཅིག་ཁར་འཛོམས་ཏེ་ལོ་གསར་བཟའ་ཚུགས་པའི་རེ་བ་ཡོད། ཨོབ་ཏུར་ག་ཨོབ་ཏུར་ག་འགལ་རྐྱེན་བར་ཆད་མོ་ཨ་ནི། ཏེ་རང་རང་སོའི་ལཱ་ཡོད་འབདཝ་ད་ལུ་འཛོམས་མི་ཚུགས་པས་ཏེ། ཏེ་ལོ་གསར་སླབ་ད་ལུ་ཏེ་ང་བཅས་ར་ཕེ་མི་ལི་སྨོ་སྤུན་ཆ་ག་ཏེ་ལུ་སྡོད་རུང་ར་ག་ར་གཅིག་ཁར་འོང་སྦེ་ཨ་ནི་འབད་ནི་དེ་གིས་ནི་ཁག་ཆེ་ཟེར་ཞུ་ནི། མོ་ཧའི་ག་ད་ཨ་ནི་ལ་ནི། ལུས་ཀ་ན་ཚ་མོ་སེམས་ཀ་སྡུག་བསྔལ་མོ། དུས་ཅི་ལོ་གསརཔ་ཚེསཝ་དང་འབྲེལ་ངེའི་གཟུགས་ལུ་ན་ཚ་དང་སེམས་ལུ་ཚ་གྱང་མེད་པར་སྡོད་ཚུགས་པའི་སྨོན་ལམ་ཡོད། ཏེ་ངེའི་བཟའ་ཚང་ཚུ་དང་གཅིག་ཁར་ད་རེས་བཟུམ་སྦེ་འཕྲལ་འཕྲལ་ར་གཅིག་ཁར་འཛོམས་སྡོད་ཚུགས་པའི་རེ་བ་ཡོད། ཨུ་ཧི་ག་གའི་སྨོན་ལམ་ལ་ནི་ཤི་ལེ། སང་ཕོད་ཚུན་ཚོད་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད། དེ་ལས་རང་གི་མི་ཚེ་དང་ནི་འདི་ནང་ལུ་སང་ཕོད་ཚུན་ཚོད་རྐྱེན་ག་ཅི་བྱུང་མ་བཅུག་ཟེར་ང་གིས་ཨ་ནི་སྦེ་མནོ་དོ་ལགས། འདི་དང་གཅིག་ཁར་སྔོན་དང་ཕུ་ལས་ར་ལོ་གསར་གྱི་སྐབས་ལུ་ཆོས་སྡེ་པས་མདའ་རྩེད་འདེད་སྐོར་བརྡུང་སྲོལ་ཡོད་དོ་བཟུམ་སྦེ་ད་རེས་ཡང་ལོ་གསར་གྱི་སྐབས་རྩེད་རིགས་ཀྱི་ལམ་སྲོལ་འདི་ཉམས་མ་བཅུག་པར་བཞག་ས་མཐོངམ་ཨིན་མས། ཏེ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་ཏེ་ད་རེས་བརྩི་སྲུང་བཟུམ་སྦེ་ཏེ་སང་ཕོད་ཀྱི་དུས་ཚོད་ལུ་ར་ཨ་ནེམ་ཅིག་ཁར་ལུ་ཏེ་བརྩི་སྲུང་ཞུ་ནི་གི་དོན་ལུ་ཏེ་སྨོན་ལམ་བཏབ་སྦེ་ར་ཏེ་ད་ལྟོ་བརྩི་སྲུང་ཞུ་བའི་བསྒང་ཨིན་ཟེར་ཞུ་ནི་ཨིན་ལགས། ད་ལོ་འདི་ནང་གི་ཏེ་ཉིནམ་འགོ་ཐོག་དང་པ་ཨིན་མས་ལགས། ཨ་ནི་འབད་ནི་འདི་ང་བཅས་ག་ར་སྨོན་ལམ་ལེགས་ཤོམ་སྦེ་བཏབ་སྟེ་བཟའ་ཚང་དང་ལྟ་རྟོག་ཚང་གཅིག་ཁར་འཛོམས་སྦེ་རྩེདམོ་རེ་རྩེ་ཧ་ཧ་ཧི་ཧི་སྦེ་འགོ་བཙུགས་པ་ཅིན་ཏེ་ད་ལོ་འདི་ནང་ལུ་རྐྱེན་ངན་བར་ཆད་ཚུ་མི་འོང་ནི་གི་ཏེ་རྟེན་འབྲེལ་ཅིག་ཨིན་མས་ཟེར་ཞུ་དོ་ལགས། ཟླཝ་དང་པའི་ལོ་གསར་ནང་ལུ་ཁུ་རུ་རྐྱབ་མི་གིས་ཁུ་རུ་རྐྱབ། མདའ་རྐྱབ་མི་གིས་མདའ་རྐྱབ། དེ་ལས་ཕམ་སྤུན་ཆ་དང་གཅིག་ཁར་འཛོམས་སྦེ་སྤྲོ་སྟོན་མི་ཉིནམ་ཅིག་མས་པ་ལགས། ཨ་ནི་འབདཝ་ད་ཏེ་ང་ཡང་མ་པ་ཁུ་རུ་འདི་འགོ་དང་པ་རྐྱབ་དོ་ལགས། ཏེ་རྐྱབ་ནི་འདི་རྐྱབ་མི་ཤེས། ཏེ་ཆ་རོགས་ཚུ་དང་གཅིག་ཁར་སྤྲོ་སྟོན་གེ་ཟེར་མནོ་སྦེ་ད་རེས་འགོ་དང་པ་ཁུ་རུ་རྐྱབ་དོ་ཟེར་ཞུ་ནི་ལགས། ད་ལྟོ་ར་དུས་སྟོན་རྟེན་འབྲེལ་ཨ་ནི་བཟུམ་བརྩི་བའི་གི་ཁག་ཆེ་བའི་ཉིནམ་ཁར་ལུ་ལྷོདཔ་ད་ལུ་ད་ལྟོ་ར་ང་བཅས་ཁུ་རུ་རེ་བཙོ་ཨ་ནི་སྦེ་ཏེ་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ལགས། ཨ་ནི་ར་ང་གིས་ཏེ་དགའ་ཤོས་ར་ཁུ་རུ་དང་ཨ་ནི་བཟུམ་སྦེ་ཨ་ནི་ར་ཨིན་ཟེར་ཞུ་ནི་སྦེ། ལོ་གསརཔ་ཚེས་པའི་རྟེན་འབྲེལ་བརྩི་སྲུང་དང་འབྲེལ་ང་བཅས་ག་ར་འབད་རུང་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་གཅིག་དང་མི་སེར་གཅིག་ཟེར་དོ་བཟུམ་སྦེ་མཉམ་རུབ་ཀྱི་ཐོག་ལས་རྒྱལ་ཁབ་ལུ་ཕྱག་ཕྱིད་གང་དྲག་ཞུ་ནི་གི་མནོ་བསམ་བཏང་སྟེ་ལཱ་འབད་དགོཔ་འདི་ཁག་ཆེ་ནི་ཨིན་མས། དེ་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་ད་རེས་ཟླཝ་དང་པའི་ལོ་གསར་གྱི་ཉིནམ་ལུ་འབྲུག་མི་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། རང་ལོ་གནམ་ལོ་མེ་ཕོ་རྟ་ལོ་གི་ལོ་འདི་ནང་ཏེ་འབྱུང་བ་བཞི་གི་གྲས་ལས་མེ་དང་འབྲེལ་བའི་རྐྱེན་ངན་ཆེ་སུ་ཡོད་རུང་ཏེ་སྤྱིར་བཏང་གི་ལོ་ལེགས་ཤོམ་ཡོདཔ་ཨིན་མས། ཏེ་དུས་ཅི་ཆར་ཆུ་དུས་སུ་འབབ་ནི་ཨིནམ་ལས་སོ་ནམ་ཞིང་ལཱ་འབད་མི་ཚུ་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་རང་ལོ་གནམ་ལོ་མེ་ཕོ་རྟ་ལོ་འདི་ནང་མེ་དང་འབྲེལ་བའི་རྐྱེན་ངན་འབྱུང་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་དེ་བཟུམ་གྱི་རྐྱེན་ངན་བཀག་ནི་གི་དོན་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་བཤད་ཅི། ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས་ཏེ་འབྱུང་བ་མེ་གི་ཨིན་པས་ལགས། ད་ཨ་ནི་མེ་གི་རྐྱེན་འདི་ཨ་ཙི་ཙི་ཆེ་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་གཟབ་གཟབ་མཛད་གནང་དགོ་པས་ཟེར། ཏེ་འདི་གི་འབྱུང་བའི་རང་བཞིན་བཅོ་ཐབས་འདི་བཅོ་ཐབས་རིམ་གྲོ་སྐུ་རིམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འབད་དེ་འབད་ས་ཅིག་རུང་སྒྲུབ་དང་སྒྲུབ་བཞིན་པ་ཡོད། ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། ད་རུང་རྩིས་དང་འཁྲིལ་བ་ཅིན་ཆུ་མོ་ལུག་ལོ་ལུ་སྐྱེས་མི་ལོ་24དང་ས་མོ་ལུག་ལོ་ལུ་སྐྱེས་མི་ལོ་48ལང་མི་ཨམ་སྲུ་ཚུ་གིས་དུས་ཅི་གི་ལོ་འདི་ནང་ལཱ་གསརཔ་ཚུ་འགོ་བཙུགས་ནི་འདི་ལེགས་ཤོམ་འདུག་ཟེར་ཨིན་མས། ཨིན་རུང་དུས་ཅི་གི་གནམ་ལོ་འདི་སྟག་དང་བྱི་བ་སྟག་དང་ཁྱི་ལོ་ཚུ་ལུ་ཉེཝ་ལས་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་ཚུ་སྒྲུབ་ནི་དང་འཛེམ་དགོཔ་ཡོད་མི་ཚུ་ལས་འཛེམ་དགོཔ་ཁག་ཆེ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཀྱི་རང་ཟླ་12དང་ཟླཝ་དྲུག་པ་འདི་ཟླ་ནག་ཕོགཔ་ལས་དེ་སྒང་རྟེན་འབྲེལ་རྩིས་ནི་ཚུ་དང་ལཱ་ཁག་ཚུ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཨིན་མས། ཏེ་དུས་ཅི་གི་གནམ་ལོ་འདི་མེ་རྐྱེན་གྱི་ཉེན་ཁ་མ་གཏོགས་གཞན་སྤྱིར་བཏང་གི་ལེགས་ཤོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་སོ་ནམ་ཐོན་སྐྱེད་བཙོང་སའི་གི་མཐུན་རྐྱེན་ཅིག་རྐྱབ་ཚར་ཏེ་ཡོདཔ་ལས་ཏེ་སོ་ནམ་པ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ཚོད་བསྲེ་ཚུ་ལམ་གྱི་མཐའམ་བདའ་སྟེ་བཙོང་དོ་ཡོདཔ་ད་ཏེ་འཕྲལ་འཕྲལ་སྐབས་ཚོང་དཔོན་ཚུ་ལུ་གོང་དམའ་སུ་སྦེ་བཙོང་དགོཔ་ཐོན་ཏེ་འདུག། ཏེ་ཚོད་བསྲེ་བཙོང་སའི་གི་མཐུན་རྐྱེན་འདི་ཡང་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་བརྩི་སྲུང་ལུ་རྒུད་འཐུས་བཟུམ་ཅིག་སྦེ་རྐྱབ་ཡོདཔ་ཨིན་མས། མཐུན་རྐྱེན་འདི་ནང་ལས་ཚོད་བསྲེ་དང་ཤིང་འབྲས་ཚུ་གཟའ་ཉིམ་ལུ་རྐྱངམ་གཅིག་བཙོང་ཆོག་ནི་ཨིནམ་ད་དེ་གི་ནང་ལས་ནང་འཁོད་ཀྱི་ཐོན་སྐྱེད་ཚུ་རྐྱངམ་གཅིག་བཙོང་ཆོགཔ་ཨིན་མས། རྒེད་འོག་འདི་ནང་སོ་ནམ་ཐོན་སྐྱེད་བཙོང་སའི་ས་གོ་ཅིག་མེདཔ་ལས་བརྟེན་ད་ལྟོ་ཚུན་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཉེ་འདབས་ལས་ཕར་དང་ལམ་གྱི་མཐའམ་བདའ་སྟེ་དེ་བཟུམ་སྦེ་ཚོང་དཔོན་ཚུ་ལུ་བཙོང་སྟེ་སྡོད་ནུག། ཏེ་བཀང་ལུང་རྒེད་འོག་ནང་ལས་ལོ་རེ་ཆད་ར་ཀེ་བ་མ་བརྩི་བར་ཚོད་བསྲེ་མེ་ཊིག་ཊོན་60དེ་ཅིག་ཐོན་དོ་ཡོདཔ་ད་དེ་ཡང་སྣུམ་འཁོར་ཊཱག་དྲུག་དེ་ཅིག་གི་རྩིས་ཨིན་མས། ཤེས་རབ་རྩེ་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་མ་ཚུགས་པའི་དཀའ་ངལ་འདི་མ་བྱུང་། ཨིན་རུང་ཚོང་དཔོན་དག་པ་ཅིག་གིས་ཉོགས་བཤད་བཀོད་དོ་ཡོདཔ་སྦེ་སླབ་སྟེ་ཚོད་བསྲེ་ལས་བརྟེན་འོང་འབབ་བཟོ་ཚུགསཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་དོ། མཐུན་རྐྱེན་འདི་ལས་བརྟེན་ཚོད་བསྲེ་ཚུ་བཙོང་ནི་སྟབས་བདེ་ཏོག་ཏོ་འགྱོ་ནི་མས། ཉིམ་ཤར་བའི་སྐབས་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་པའི་སྐབས་སྟབས་མ་བདེཝ་དེ་ཅིག་མེད། དེ་འབདཝ་ད་ཆརཔ་རྐྱབ་པའི་སྐབས་དཀའ་ངལ་ཡོད། ཨིན་རུང་ད་རེས་ཚོད་བསྲེ་བཙོང་སའི་མཐུན་རྐྱེན་འདི་ལས་བརྟེན་ང་བཅས་ལུ་སྟབས་བདེ་ཏོག་ཏོ་འགྱོ་ཡོདཔ་ལས་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ཚོད་བསྲེ་བཙོང་སའི་མཐུན་རྐྱེན་འདི་རྐྱབ་ནིའི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་འབུམ་དགུ་དེ་ཅིག་འགྲོ་སོང་བཏང་ནུག། ཏེ་མཐུན་རྐྱེན་འདི་རྐྱབ་མི་དང་འབྲེལ་སོ་ནམ་པ་ཚུ་ལུ་ཕན་ཐོགས་པ་གིས་མ་དོ་བར་ད་ལས་ཕར་སོ་ནམ་གྱི་ལཱ་ལུ་ཧེང་སྐལ་ར་ཤུགས་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་འགྲན་བསྡུར་ནང་ཏེ་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། ཏེ་ཉིནམ་བཞི་གི་འགྲན་བསྡུར་ལས་རིམ་དེ་ནང་འབྲུག་པའི་ལུས་རྩལཔ་དྲུག་གིས་དོ་འགྲན་འབད་དོ་ཡོདཔ་ཨིན་མས། ཏེ་དེ་གི་སྐོར་ལས་ཁ་གསལ་སྦེ་ཆུ་ཚོད་8ཀྱི་གནས་ཚུལ་ནང་ཕུལ་གེ། ད་ལོག་སྟེ་ར་གནས་ཚུལ་གཙོ་དོན་ཚུ་ཚར་ཅིག་ཞུ་གེ། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ཕམ་སྤུན་ཆ་དང་ལྟ་རྟོག་ཚ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་གི་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་བྱང་ཁ་ཐུག་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་10ཚུན་ཚོད་བཟངམ་ལས་ཏེ་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི། དགོན་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། བང་མཛོད་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་ཉིན་ཕྱེད་ལས་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་25ལུ་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9དང་སྐར་མ་13ལས་བཟང་རུང་ཏེ་ས་དང་དབྱིབས་ལྷག་མཐོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་དགོན་གནས་གསར་བསྐོ་འབད་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་བརྩི་ནི། ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི། ཨ་ལུ་ས་ཀྱི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི། དེ་ལས་ཉིན་ཕྱེད་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Dreaming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་དྲག་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-03དང་177873དང་177873-08ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པྲའིས་ཤེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སྐེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕན་ཚུན་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིག་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-43དང་177873-08ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ཚུ་ག་ར་ལུ། ད་ད་རེས་ང་བཅས་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་རྒེད་འོག་གོང་འཕེལ་གྱི་ལས་རིམ། ཏེ་རྒེད་འོག་ནང་ལས་ཕར་མི་སེར་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་ར་ཐོན་དོ་ག། རྒེད་འོག་གི་འཆར་གཞི་དང་ལས་རིམ་ཚུ་སྒྲིག་སྟེ་གི་སྦེ་དཀའ་ངལ་སེལ་ཐབས་ཀྱི་ཐབས་ཤེས་གནས་སྐབས་སུ་ག་དེ་སྦེ་ར་སྟོན་དོ་ག་ཤེས་ཏེ་འགོ་བཟུང་སྟེ་གི་སྦེ་ཏེ་རྒེད་འོག་གི་རྒཔོ་ཁྲི་འཛིན་ཚུ་དང་གཅིག་ཁར་དྲི་ལན་ཅིག་འབད་བའི་བསྒང་ར་ཡོད་ཟེར། ཏེ་ད་རིས་བཟུམ་ཅིག་འབད་བ་ཅིན་ནཱ་རྩི་རང་སྟོད་ཀྱི་རྒེད་འོག་ནང་ལྷོད་དེ་གི་སྦེ་ཡོད་ལགས། ད་ལྟོ་ང་ར་དང་གཅིག་ཁར་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་སྦེ་ནཱ་རྒེད་འོག་གི་ཁྲི་འཛིན་རྒཔོ་ཏེ་ནནྡ་ལཱལ་ཁ་རེལ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་ཁྲི་འཛིན་གྱིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ད་རེས་འཆར་གཞི་13པའི་གི་ཏེ་རིམ་པ་འདི་འགོ་བཙུགས་ལག་ལེན་འཐབ་སྦེ་འགྱོ་སྦེ་ད་རེས་ལྟོ་བ་ལོ་གསུམ་པ་འགོ་བཤུད་པའི་ཨིན་ཟེར། ད་ཧེ་མ་འཆར་གཞི་འདི་རྒཔོ་ཁྱོད་ར་ཧེ་མ་ལས་ཏེ་རྒཔོ་སྦེ་ཕྱག་ཞུ་ཡོད་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་ འཆར་གཞི་12པ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ད་རེས་འཆར་གཞི་13པ་འདི་འཆར་གཞི་12པ་ལས་ཕྱདཔ་ད་ལུ་ཏེ་དམིགས་ཡུལ་ལས་འབད་རུང་སྦོམ་ཨིན་པས། འཆར་དངུལ་ལས་འབད་རུང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་གནང་འབདཝ་ད་འཆར་གཞི་ཨ་ནི་སྦེ་སྦོམ་སྦེ་འོངམ་ད་ས་གནས་གཞུང་ལུ་འཆར་གཞི་ལག་ལེན་འཐབ་ནི་ནང་ལུ་སྟབས་བདེཝ་མ་བདེཝ་ཅིག་ག་ནི་ཡང་མི་ཐོན་པས་ག་ཟེར་མི་ཅིག། ལགས་ལགས། ང་བཅས་ད་འཆར་གཞི་13པའི་གི་ད་ང་བཅས་ESP འབད་རུང་ད་STB འབད་རུང་ད་ང་བཅས་ད་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ཧེ་མ་ག་རི་ལམ་མེད་ས་ད་ང་བཅས་འཁོར་ལམ་ཀི་ལོ་མི་ཊར་10དེ་ཅིག་བཏོན་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ང་བཅས་སོ་ནམ་སྲིང་ལམ་ལེགས་བཅོས་ཀི་ལོ་མི་ཊར་12དེ་ཅིག་འབད་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་འཆར་གཞི་13པ་ནང་ཏེ་ང་བཅས་ནཱ་རྒེད་འོག་གི་འཛོམས་འདུ་ཁང་དེ་ལས་ང་བཅས་རྒེད་འོག་གི་ཡིག་ཚང་ད་དེ་བཟུམ་སྦེ་ར་ང་བཅས་ཡར་བླ་མའི་གཟིམ་ཅུང་དེ་ལས་བླ་མའི་གི་ཨ་ནི་ཐབ་ཚང་འདི་ཚུ་ག་ར་ཉམས་བཅོས་འབད་དེ་འབད་ཡི་ཟེར་ཞུ་ནི་ལགས། དེ་ལས་ESP གི་ཐད་ཁར་ཡོདཔ་ད་ལགས། ད་ང་བཅས་ESP གི་ཐད་ཁར་ཡོདཔ་ད་ང་བཅས་རྒེད་འོག་ནང་ཡི་གུ་ཞུ་བ་15་20དེ་ཅིག་ཕུལ་ཏེ་ལགས། ད་ཨ་ནེམ་ཅིག་ནང་ལས་ཡོད་པའི་ནང་ལས་20ཡོད་པའི་ནང་ལས་ང་བཅས་མི་ངོམ་ལྔ་དེ་ཅིག་གིས་འདི་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐོབ་ཅི་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ལུ་ཐོབ། ཏེ་ཨ་ནི་མ་དངུལ་གྱིས་སྦེ་ཁོང་འདི་ཚུ་ལུ་ད་ཨ་ནི་བྱ་གི་ཕཱམ་ལོ་དེ་ལས་ཕག་གསོ་སྐྱོང་གི་ཕཱམ་ཨ་ནི་པོལ་ཊི་དང་པི་ག་རི་ཕཱམ་འདི་ཚུ་ཐོབ། གནམ་མེད་ས་མེད་ཁེ་ཕན་སྦོམ་འགྱོ་ཡི་ཟེར་ཞུ་ནི་ལགས། ཏེ་འབདཝ་ད་རོགས་མི་ངོམ་15དེ་ཅིག་མ་ཐོབ་མི་འདི་ཚུ་ལུ་གནམ་མེད་ས་མེད་ད་ཐོ་སྦོམ་འགྱོ་ཡི་ཟེར་ཞུ་ནི་ལགས། ཁོང་འདི་ཚུ་ཡང་ད་སྒུག་སྟེ་ར་ཡོད། ཤུལ་མ་ཡང་ཅིག་འབདན་ཐོབ་ག་ཟེར་མནོ་སྟེ་གིས་སྦེ་སྒུག་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ང་བཅས་རྒེད་འོག་གི་བར་ན་འཛུལ་ཏེ་གིས་སྦེ་ཐོབ་མི་ཚུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་ཅི་ག་མ་ཐོབ་མི་ཚུ་ག་ཅི་ལས་བརྟེན་ཏེ་གིས་སྦེ་ལུས་སོ་ག་ཅིག་གཟིགས་དོ་ག་ཟེར། འདི་ཚུ་ད་འདི་ཚུ་ང་བཅས་ཡར་རྫོང་ཁག་ཚུན་ཚོད་ར་ད་ཡར་གྱི་རྒྱལ་ས་ལྟེ་བ་ནང་ལས་རོགས་ཡར་ལས་མི་འདི་ཚུ་ཡང་བྱོན། ང་བཅས་དྲི་བ་ཨ་ནི་སྦེ་ལན་བཏབ་ད་ད་ཨ་ནི་ཧེ་མ་གི་རོགས་ལོན་ཡོད་མི་འདི་ཚུ་ལགས། ཡང་ཅིན་འབདན་BDBL་ཡང་ཅིན་འབདན་སེང་ཁ་ནང་ལས་ལོན་ཡོད་མི་འདི་ཚུ་གིས་འདི་མ་ཐོབ་པར་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་ལས་ལོན་འདི་ཚུ་ཡང་མེད། ག་ནི་ཡང་མེད། ཧིང་སངས་ས་འབད་མི་འདི་ཚུ་གིས་འདི་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་ལས་ར་ལོན་ཡོད། སྟབས་མ་ཚུགས། འདི་ཐོག་ཁར་དོ་རུང་ཨ་ནི་ESP གི་ལོན་བྱིནམ་ད་དོ་རུང་ཨ་ཙི་སྟབས་མ་བདེཝ་འགྱོ་ནི་ཨིན་མས་ཟེར་ཏེ་ཡར་ལས་ར་དེ་བཟུམ་གྱི་ལན་ཨིན་ཟེར་ཞུ་ནི་ལགས། ལམ་ལུགས་དང་འཁྲིལཝ་ད་ཐོབ་དང་མ་ཐོབ་ཀྱི་ལམ་ལུགས་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ཁྱད་པར་དེ་ཨ་ནཱ་ལས་བརྟེན་ཏེ་ཐོན་སོ་འདུག་ཟེར། ད་ཅི་ང་བཅས་རྒེད་འོག་ནང་ལས་ཕར་ཨ་ནི་སྦེ་འོང་དྲི་ལན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་ཅིག་འདི་ས་གོ་གི་དཀའ་ངལ་ལུ་གཞི་བཞག་སྟེ་གིས་སྦེ་དྲི་བ་ཞུ་དོ་ཟེར། ཏེ་ནཱ་ཁྲི་འཛིན་ལུ་ཡང་ཨ་ནི་ར་ཞུ་དགོ་པས་ལགས། ཁྲི་འཛིན་ཁྱོད་ར་ཧེ་མ་ལས་ནཱ་བཞུགས་བཞུགས་པའི་གི་མི་མས། ས་གནས་གཞུང་ནང་ལུ་ཕྱག་ཞུ་ཞུ་བའི་གི་ཉམས་མྱོང་སྦོམ་སྦེ་འདུག། ཨ་ནི་འབདཝ་ད་ནཱ་རྩི་རང་སྟོད་རྒེད་འོག་ནང་ཨིནམ་བཟུམ་འདྲཝ་ཅིག་འབད་བ་ཅིན་ད་སྤྱི་འོག་གཉིས་དེ་ཅིག་གི་དཀའ་ངལ་འདི་ཡོདཔ་ཅིག་ལོ་30ཡང་ལྷག་སོ་ཡི་ཟེར་མི་གིས་ཨ་ནི་སྦེ་བཤདཔ་མས། ད་ཅི་ཁྲི་འཛིན་ཁྱོད་ར་གིས་དེ་སྦེ་ར་གསུངམ་མས་ཟེར། འཐུང་ཆུ་གི་དཀའ་ངལ་འདི་ཨིན་པས་ཟེར། ད་རྩི་རང་སྟོད་དང་ནཱ་སོན་བཏབ་ས་གི་སྤྱི་འོག་གཉིས་ནང་ལུ་ཏེ་དཀའ་ངལ་ཨ་ནི་སྦེ་ཐོན་ཏེ་ཡོད་ཟེརཝ་ད་འདི་གི་ཐབས་ཤེས་གནས་སྐབས་འདི་ག་ཅི་ཡོད་ཟེརཝ་ད་འཐུང་ཆུ་གི་ལས་འགུལ་སྦོམ་ཅིག་འོང་དོ་ཟེར། ཏེ་ལས་འགུལ་སྦོམ་འདི་གི་གནས་སྟངས་འདི་ནཱ་ས་གོ་ནང་འོང་སྦེ་བལྟཝ་ད་ཧེ་མ་ར་དུས་ཚོད་ལས་ཕྱིས་སོ་འདུག། དུས་ཚོད་ཕྱིས་སོ་འདུག། འཐུས་ཚར་ཅིག་ཤོར་སོ་འདུག་ཟེར། ད་ཏེ་ད་རེས་ལོག་འགོ་བཙུགས་ཏེ་གིས་སྦེ་ཏེ་འཕྲོ་མཐུད་དེ་གིས་སྦེ་འབད་རུང་ཡང་ད་རུང་འདི་དཀའ་ངལ་སེལ་ཚུགསཔ་ཅིག་ག་དེ་སྦེ་འོང་ག་ཟེར་མི་སེར་ཚུ་ཨ་ནི་སྦེ་ཚ་གྱང་ལང་སྟེ་གིས་སྦེ་འདུག་ལགས། ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་བར་ན་འཛུལ་དགོཔ་ཁག་ཆེ། རབ་ཏུ་བྱུང་པ་ཅིན་རྒེད་འོག་གིས་སྦེ་ར་ཨ་ནི་རྟགས་གསལ་བཀལ་དགོ་ནི་མས། དེ་མེན་རུང་ལས་འགུལ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་མི་སེར་གྱི་སྟབས་མ་བདེཝ་དང་དཀའ་ངལ་སེལ་ཚུགསཔ་ཅིག་མཛད་དགོ་ནི་མས་པ་ལགས། དེ་ཅིག་ག་དེ་སྦེ་འབད་དོ་ག་ཟེར་མི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། ད་གཙོ་བོ་ར་ང་བཅས་རྩི་རང་རྫོང་ཁག་ནང་ལགས་རྒེད་འོག་12ཡོད་ས་ནང་ལས་ང་བཅས་རྩི་རང་སྟོད་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འཐུང་ཆུ་དང་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་ཡང་གསུང་ངེས་དོན་གཙོ་བོ་ར་ང་བཅས་ནཱ་རྩི་རང་སྟོད་འདི་སྤོག་ཏོ་ནང་ཆགས་ནི་དེ་གིས་ཨིན་ལགས། ཏེ་གཉིས་པ་ཟེར་འབདཝ་ད་ང་བཅས་ཆུ་གི་རྐ་ཡང་སྦོ་ལོགས་ཁར་མེད་མས་པ་ལགས། ཏེ་ཧེ་མ་འབདན་ད་ང་བཅས་ཡར་པ་ཧོ་ལ་ཟེར་པ་ཧོ་ནང་ལས་ཨིན་མས་པ་ལགས། ཏེ་འདི་ཚེ་འབདཝ་ད་ལོ་གཅིག་ཡར་ལོ་གཅིག་འབདཝ་ད་ཏེ་ང་བཅས་ཡར་མི་རློབས་འདི་ཚུ་ཡང་ཡར་སེང་། དེ་ལས་སློབ་གྲྭ་ལྟེ་བ་ཡང་ནཱ་རྩི་རང་སྟོད་བཟུམ་ཅིག་ནང་ཆགས། དེ་ལས་སྨན་ཁང་ཡང་10་bedded hospital ཡང་ནཱ་ཆགས། དེ་ལས་རྒེད་འོག་གསུམ་གྱི་ང་བཅས་ནགས་ཚལ་གྱི་ཡིག་ཚང་ཡང་ནཱ་འབད་ནི་དེ་གིས་ད་ཆུ་ཡང་མ་ལང་བར་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་ཐབས་ཤེས་གནས་སྐབས་ཀྱི་ཐད་ཁར་ལྷོདཔ་ད་ད་ལྟོ་ལས་འགུལ་སྦོམ་ཅིག་ད་ཡོད་དེ་ཨིན་ལགས། ཏེ་འདི་ད་འདི་ཚེ་ཡང་ད་གནམ་མེད་ས་མེད་ད་གནམ་མེད་ས་མེད་ད་མེད། ཏེ་ཨ་ནི་འབད་ནི་དེ་གིས་ང་བཅས་རྒེད་འོག་གི་ད་རྫོང་ཁག་གི་བར་ན་ང་བཅས་ཞིང་ཆུ་དང་འཐུང་ཆུ་གཙོ་བོ་ར་འཐུང་ཆུ་གི་དེ་ལས་ང་བཅས་ད་ཞིང་ཆུ་འདི་ཕར་ར་བཞག། འཐུང་ཆུ་གི་དེ་ལས་ང་བཅས་གནམ་མེད་ས་མེད་བཅའ་སྒྲིག་རྐྱབ་དོ་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་རྒེད་འོག་ཁ་ཐུག་ལས་ཡང་རྒྱབ་སྐྱོར་ཅ་ལ་ག་ཅི་དགོཔ་ཨིན་ན་ཏེ་ནཱ་ལས་ཕར་རྒེད་འོག་ནང་ལས་ཕར་སྤྱི་འོག་ལྔ་ལུ་བཀྲམ་སྤེལ་འབདཝ་ད་ཆུ་བཀྲམ་སྤེལ་འབདཝ་ད་ཅ་ལ་ག་ཅི་དགོཔ་ཨིན་ན་འདི་ཚུ་ག་ར་བ་ཇེཊ་མ་དངུལ་འདི་བཞག་སྟེ་གིས་སྦེ་ང་བཅས་ཆ་རོགས་འབད་དོ་ཟེར་ཞུ་ནི་ཨིན་ལགས། ད་ནཱ་གིས་གསུངས་ཏེ་ད་ ཨ་ནི་རྩི་རང་ཏེ་ནང་རྩི་རང་ཏེ་དང་སེམས་སྟོབས་ས་དཀའ་ངལ་ཙམ་ཅིག་ཨིན་ཟེར། རྩི་རང་ཏེ་དང་སེམས་སྟོབས་ས་ཙམ་ཅིག་མ་དོ་ང་བཅས་སྤྱི་འོག་ལྔ་ཆ་ནང་ར་འཐུང་ཆུ་གི་དཀའ་ངལ་ཨིན་ཟེར་ཞུ་ནི་ལགས། འཐུང་ཆུ་གི་དཀའ་ངལ་དེ་འབདཝ་ད་སྦོམ་ཤོས་འདི་སྤྱི་འོག་ཨ་ནི་ སྤྱི་འོག་སྦོམ་ཨ་ནི་ད་སྤྱི་འོག་ལྔ་ནང་ས་ལས་སྤྱི་འོག་གཉིས་འདི་གནམ་མེད་ས་མེད་སྦོམ་སོང་། རྩི་རང་ཏེ་དང་སེམས་སྟོབས་ས་འདི། ད་ཅི་ཨ་ནི་ཞུ་དགོ་པས་ཟེར། ད་རང་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ས་གནས་གཞུང་ནང་ལུ་མི་སེར་ལུ་རྒྱབ་སྐྱོར་འབད་གནང་སྟེ་ང་གིས་རྒཔོ་སྦེ་ཕྱག་ཞུ་གེ་ཟེར་རང་གིས་ཨ་ནི་སྦེ་སླབ་ད་ལུ་རང་གི་ཁ་ཐུག་ལས་ཁས་བླངས་ཅིག་འབད་དགོ་པས་ལགས། ཨ་ནི་འབདཝ་ད་ཧེ་མ་ནཱ་རྩི་རང་རྫོང་ཁག་ནང་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་གདོང་ཁར་ཐོན་མི་སེར་ལས་རྒྱབ་སྐྱོར་ལེན་འབདཝ་ད་ལུ་ང་བཅས་ཀྱི་ཁས་བླངས་ཅིག་འདི་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་སེལ་ནི་ཨིན་ཟེར་ཏེ་རྒཔོ་ཁྱོད་ར་གིས་དེ་སྦེ་ར་གནང་དོ་པ་སྨོ་ལགས། ཧེ་མ་ཁས་བླངས། ཏེ་ད་རིས་ནཱ་ས་གོ་ནང་ལྷོད་ཕྱག་ལཱ་གནང་འབདཝ་ད་ལུ་ཨ་ནི་བཟུམ་མའི་གི་དཀའ་ངལ་སྦོམ་ཨིན་པས། དཀའ་ངལ་སྦོམ་འདི་སེལ་དགོ་པ་ཅིན་ལས་འགུལ་སྦོམ་འཆར་གཞི་སྦོམ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཧེ་མ་རང་གིས་འབད་གེ་བཅའ་གེ་ཟེར་མི་ཚུ་ནཱ་ས་གོ་ནང་ལྷོད་འབདཝ་ད་འབད་ཚུགསཔ་ཅིག་འོང་མས་ག་ཟེར་མི་ཅིག། ད་འདི་གི་འབྲེལ་བ་གི་ལན་ད་རྩ་བ་ཅིན་ད་ཧེ་མ་ང་གིས་ད་ས་གནས་གཞུང་གི་ཨ་ནི་ནང་གསུམ་པ་ནང་ད་ང་གིས་རྒཔོ་སྦེ་ད་བཙག་འཐུ་ཨ་ནི་དེ་ད་ང་གིས་ཁས་བླངས་ཅིག་ད་དེ་བཟུམ་མི་སེར་ལུ་སོབ་རྐྱབ་སྟེ་གིས་སྦེ་ང་ཆེ་འདི་ཚུ་གི་གདོང་ཁར་ག་རི་ལམ་བཏོན་བྱིན་གེ་ཆུ་བཏོན་བྱིན་གེ་ཟེར་མེད་པར་ང་གིས་ཏེ་ཨེས་པར་ད་ཡར་ལས་གའིཌ་ལའིནསི་དང་འཁྲིལ་ཏེ་གིས་སྦེ་ད་མི་སེར་དང་གཅིག་ཁར་ང་ཕྱག་ཞུ་འོང་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ད་འཐུང་ཆུ་དང་ཞིང་ཆུ་གི་ཐད་ཁར་ཡོདཔ་ད་གཙོ་བོ་ར་འཐུང་ཆུ་ཨིན་མས་ལགས། ད་འདི་ཐད་ཁར་ཡོདཔ་ད་ཧེ་མ་ལས་ཡོད་མི་ད་པ་ཝར་ཁོ་ལ་ཟེར་ཨིན་མས་པ་ལགས། འདི་ལུ་ང་བཅས་ད་ག་དེ་དྲག་དྲག་ཉམས་བཅོས་འབད་འོང་། དེ་ལས་ང་བཅས་ལས་འགུལ་སྦོམ་འོང་མི་ག་ལས་ད་ལས་འགུལ་སྦོམ་འགྱོ་བ་ར་འོང་དོ། ཏེ་ཨ་ནི་ལས་འགུལ་སྦོམ་གྱི་ད་འོང་མི་ག་ལས་ང་བཅས་ག་ར་སྤྱི་འོག་ལྔ་ལུ་ད་འཐུང་ཆུ་འདི་དཀའ་ངལ་མེདཔ་སྦེ་ར་དེ་ལས་སློབ་གྲྭ་འབད་རུང་སྨན་ཁང་འབད་རུང་དཀའ་ངལ་མེདཔ་སྦེ་ར་ད་འགྱོ་འོང་ཟེར་འདི་ང་བཅས་འདི་ཞུ་ཡི་ལགས། ལགས། ཨ་ནི་ད་རེས་ལས་འགུལ་འདི་མ་པ་དུས་ཚོད་ལས་ཧེ་མ་ཚར་ཅིག་ཕྱིས་སོ་འདུག་སྨོ་ལགས། ཨིན་རུང་དུས་ཡུན་ཕར་འགྱངས་འབད་དེ་གིས་འབད་འདུག་ཟེར། ད་ཨ་ནི་དུས་ཚོད་ནམ་མཇུག་བསྡུ་འོང་ག་ཟེར། ཏེ་ང་བཅས་ཀྱི་དཀའ་ངལ་དང་སྐྱིད་སྡུག་ཚུ་ནམ་སེལ་ཚུགས་ག་ཟེར་མི་སེར་ཚུ་གིས་ཐུགས་ཀྱི་ཚ་གྱང་ཨ་ནི་སྦེ་བཞེས་ཏེ་ཟེར། ཨ་ནི་ཅིག་ག་ཅི་གསུང་ནི་ཡོད་ལགས། ཏེ་ཨ་ནི་འདི་ལས་འགུལ་སྦོམ་ཡོད་མི་ག་ལས་ང་བཅས་ད་ལོག་ལོག་ར་ད་ང་བཅས་DOW ཟེར་Department of Water དེ་ལས་ཡ་གི་ད་ལས་འགུལ་གཅིག་ཁར་འདི་དེ་ལས་ར་ནཱ་འོངམ་ད་ང་བཅས་སྦྱོང་བརྡར་འདི་ཚུ་ཡང་རྐྱབ། ད་མི་སེར་འདི་ཚུ་ཏེ་སྡེ་ཚན་སྡེ་ཚན་རེ་འགྱོ། ཏེ་མི་སེར་འདི་ཚུ་གིས་ཡང་ཀི་རྐྱབ་ནི་འདུག་ལགས། ཏེ་ཀི་རྐྱབ་ནི་ས་གོ་འདི་ང་བཅས་རྒེད་འོག་ནང་ར་ཨིན་མས་པ་ལགས། ཏེ་རྒེད་འོག་ནང་ང་བཅས་ལུ་ལགས་ང་བཅས་ཀྱིས་སྦེ་ཁོ་དང་གཅིག་ཁར་འབྲེལ་བ་འཐབ། འདི་ཙམ་ཅིག་མ་གཏོགས་རྫོང་ཁག་གི་ད་འགོ་འདྲེན་པ་དང་གཅིག་ཁར་ད་ཆུ་གི་ལས་འགུལ་བལྟ་མི་ཨིན་ཇི་ནར་ག་ཨིན་ན་ཁོ་དང་གཅིག་ཁར་འབྲེལ་བ་འཐབ་འབདཝ་ད་ད་མགྱོགས་པ་ར་ད་ཨ་ནི་ལས་འགུལ་འདི་མཇུག་བསྡུ་སྦེ་ང་བཅས་མི་སེར་ལུ་ད་རྒེད་འོག་ལུ་ཅིག་སྤྲོད་འོང་ཟེར་ཁོ་འདི་ཚུ་གི་ཁ་ཐུག་ལས་འདི་བཟུམ་གྱི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ཅི་ནཱ་ས་གོ་ནང་འོངམ་ད་ནཱ་རྩི་རང་སྟོད་རྐྱངམ་ཅིག་མེན་པས། ས་གོ་ཐེམ་ཐེ་ཁ་ལས་ཕར་རྒེད་འོག་ཚུ་ནང་ལུ་ཏེ་གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་རྐྱབ་ཕུལ། རྒེད་འོག་ནང་ལུ་ལག་ལེན་མེད་པས། ཨ་ནི་སྦེ་སྟོང་ལུ་འགྱོ་མི་ལེ་ཤ་འདུག་ཟེར། ཆུབ་ཟོས་འགྱོ་མི། ཏེ་ནཱ་རྩི་རང་བཟུམ་ཅིག་འབད་བ་ཅིན་ཅིག་ཧིན་དུ་གི་མན་དིར་ཅིག་རྐྱབ་སྟེ་གི་སྦེ་འདུག་པ་ཏེ་སྨོ་ལགས། རྩི་རང་སྟོད་སྤྱི་འོག་ནང་ལུ། ཏེ་ཨ་ནི་འདི་ལག་ལེན་མིན་འདུག་ཟེར། རྐྱབ་ནི་རྐྱབ་ཚར་ནུག་ཟེར། ཏེ་ད་རེས་ག་ཅི་གི་དོན་ལུ་བཅོས་དོ་ཟེརཝ་ད་ཏེ་མི་ཚུ་གིས་བསམ་འཆར་ག་ཅི་བཤད་དེ་ཟེར་བ་ཅིན་ཕྱི་རུ་ཨ་ལུ་ཚུ་བཤལ་བར་འོང་། ལ་ལུ་གིས་ཨིན་ན་ཆང་འཐུང་། ལ་ལུ་ཏང་ཁུ་རེ་འཐུང་སྦེ་ཨ་ནི་སྦེ་སྡོདཔ་མས་ཟེར། ཨ་ནི་འབདཝ་ད་ང་ར་གི་ས་ཆ་འདི་ད་རྒེད་འོག་གི་ཨ་ནི་ཚུ་བདག་འཛིན་ཅིག་ག་དེ་སྦེ་འབད་དོ་ག་ཟེར། དེ་གི་རྩིས་ད་ཅིག་ག་དེ་སྦེ་བཏང་དོ་ག་ཟེར། སྤྱི་འོག་ནང་འབདན་ཚོགས་པ་ཡོད། རྒེད་འོག་ནང་འབདན་མི་སྡེ་གི་འགོ་ཁྲིདཔ་དམངས་མི་ཁྲི་འཛིན་རྒཔོ་ཚུ་ཡོད། ཏེ་ཨ་ནི་འབདཝ་ད་ཨ་ནི་ཚུ་ཡང་ག་དེ་སྦེ་གཟིགས་དོ་ག་ཟེར་མི་ཅིག་ཏེ་གཞུང་གི་ཁ་ཐུག་ལས་མ་དངུལ་གནང་སྟེ་གི་སྦེ་རྐྱབ་ནུག་ཟེར། འཆར་གཞི་གི་རིམ་པ་མ་བཏུབ་བཏུབ་སྦེ་མཇུག་བསྡུ། ད་ད་རེས་ཨ་ནི་སྦེ་ཐོག་ལུས་མི་འདི་ག་ཅི་ལས་བརྟེན་ཏེ་གི་སྦེ་ལུས་སོ་ག་ཟེར། འདི་བདག་འཛིན་ཅིག་ག་དེ་སྦེ་ར་འབད་དོ་ག་ཟེར་མི་ཅིག། ལགས་ལགས། ད་ཡ་ཨ་ནི་ད་ཧིན་དུ་མན་དིར་ཟེར་ད་ཧེ་མ་ར་2013མེན་པ་2016 དང་17གི་ཨ་ནི་ཅིག་ནང་ར་ཧེ་མ་གི་རྒཔོ་དེ་བི་ཀ་གི་ས་གོ་ཨ་ནི་དེ་ཅིག་ནང་ཡང་རྐྱབ་ནུག་ལགས། དེ་འབདཝ་ད་ཨ་ཙི་ཅིག་ས་གོ་འདི་ད་རི་མོཊ་ཨེ་རི་ཡ་ནང་བཟུམ་ཅིག་ལས་བརྟེན་ད་ད་ཅི་ནཱ་སར་གྱིས་གསུང་དོ་བཟུམ་ད་ཨ་ལུ་འདི་ཚུ་གིས་ཕར་འགྱོ་ཏམ་ཁུ་རེ་འཐུང་ཨིན་ནོ་ཇོ་རེ་ད་ཨ་ནི་གི་ས་གོ་བཟུམ་ཅིག་ཡར་སོ་ཡི་ལགས། དེ་ལས་ང་བཅས་ཀྱིས་ད་དེ་ལུ་ང་བཅས་འཕྲོ་མཐུད་དེ་གིས་ར་ང་བཅས་ག་ཅི་འབད་ཟེར་བ་ཅིན་ད་ཨ་ནི་ཧིན་དུ་མན་དིར་ཧེ་མ་ཧིན་དུ་མན་དིར་རྐྱངམ་ཅིག་ཨིན་ལགས། དེ་ལས་ང་བཅས་དཀོན་གཉེར་སྡོད་མི་གི་ཁྱིམ་ཡང་ཨ་ནི་རྐྱབ་ཅི་ཟེར་ཞུ་ནི་ལགས་སོ། དེ་ལས་དེ་དང་གཅིག་ཁར་ཨ་ནི་ཆབ་གསང་འདི་ཚུ་ཡང་རྐྱབ་སྟེ་ཏེ་ག་རི་ལམ་ཡང་བཏོན་ཡི་ཟེར་ཞུ་ནི་ལགས། ད་དེ་ཚུ་འབདཝ་ད་ཨ་ནི་ཨ་ཙི་ཅིག་ད་ཧེ་མ་ལས་ར་ཨ་ནི་ལག་ལེན་མ་འཐབ་མི་འདི་ད་ང་བཅས་སྐུ་འདི་ཚུ་དགོ་པས་པ་ལགས་ཧེ་མ། ད་སྐུ་འདི་ཚུ་དགོ་པས། དེ་ལས་ག་ར་ཕྱི་ཁ་ལས་ཕར་སེ་ཀུ་རི་ཊི་འདི་ཚུ་དགོ་པས། ཨ་ནི་འབདཝ་ད་ད་ལྟོ་ད་ཨེས་པར་ཨ་ནི་ནང་བ་ཇེཊ་གི་གའིཌ་ལའིནསི་འབད་བ་ཅིན་ད་བ་ཇེཊ་རྒེད་འོག་ནང་ག་དེམ་ཅིག་འོང་མི་ནང་དེ་ལས་ང་བཅས་བརྒྱ་ཆ་10ཙམ་ཅིག་ལག་ལེན་འཐབ་ད་ཅི་ཟེར། 10% ཡུསི་འབད་ད་ཅི་ཟེར། ཨ་ནི་འབད་ནི་དེ་གིས་ནཱ་ཨིན་འབདཝ་ད་ང་བཅས་ཀྱིས་10%ཨ་ནི་གི་ང་བཅས་ད་ ཕར་ཧིན་དུ་མན་དིར་ནང་མེད་པར་ང་བཅས་ཡར་བླམ་གི་གཟིམ་ཅུང་ནང་བླམ་གི་གཟིམ་ཅུང་ཉམས་བཅོས་དང་དེ་ལས་ཐབ་ཚང་འདི་ཚུ་ཉམས་བཅོས་འབད་ནི་ནང་བཙུགས་ཡི་ཟེར་ཞུ་ནི་ཨིན་ལགས། ད་འདི་ཚུ་འབདཝ་ད་ང་བཅས་ཀྱིས་ད་སེ་ཀུ་རི་ཊི་དགོ་པས་ཟེར། First of all ང་བཅས་ཕེན་སིང་རྐྱབ་དགོ་པས་ཟེར། ད་འདི་ཚུ་གི་མ་དངུལ་ང་བཅས་འབུམ་དགུ་དེ་ཅིག་ད་ཨ་ནི་ཅེན་ལིང་ཕེན་སིང་ད་ནང་ན་གི་ད་ཨ་ནི་རམ་བཟོ་མི་འདི་ཚུ་དེ་ལས་གློག་མེ་འདི་ཚུ་ཉམས་བཅོས་འབད་ནི་གི་དེ་ལས་བཙུགས་ཏེ་ཏེ་སང་ཕོད་ལས་འབདན་ང་བཅས་སྐུ་འདི་ཚུ་གནས་ཏེ་གི་སྦེ་ད་ལག་ལེན་འཐབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ད་ནི་ལག་ལེན་མ་འཐབ་པའི་གི་ཧེ་མ་མ་པ་འབད་དགོཔ་བཅའ་དགོཔ་ལེ་ཤ་འདུག། ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ད་འབད་དགོཔ་བཅའ་དགོཔ་ཚུ་ང་བཅས་ར་གི་ལམ་ལུགས་དང་འཁྲིལ་འབདཝ་ད་ལུ་ལོ་མཇུག་མ་བསྡུ་ཚུན་ཚོད་སྒུག་དགོ་པས། ལོ་གསརཔ་སྦེ་འགོ་བཙུགས་འབདཝ་ད་འདི་རྐྱབ་མ་ཚར་ཚུན་ཚོད་ད་བཟུམ་འབད་དགོ་པས་ཟེར། ཨ་ནི་འབདཝ་ད་ད་ལྟོ་གནས་སྐབས་ཅིག་བལྟ་མི་ཅིག་དགོ་པས་པ་ལགས། ད་ག་ག་སྦེ་བཞག་པ་ཅིན་འབད་དགོཔ་བཅའ་དགོཔ་ལེ་ཤ་ཡོད་ས་འདི་ཚུ་འབད་མ་ཚུགས། ཏེ་ད་ལྟོ་ཡོད་མི་ཚུ་མེདཔ་ཐལ་སྦེ་འབད་ནི་གི་ཉེན་ཁ་ཡང་མཐོངམ་མས་ཟེར། ཨ་ནི་འབདཝ་ད་རྩིས་ད་ཅིག་བཏང་སྟེ་གི་སྦེ་བདག་འཛིན་འབད་མི་ཅིག་དགོ་པས་ཟེར། ཨ་ནི་ཅིག་ག་ཡི་ཟེར་དོ་ག་ཟེར། ཨ་ནི་ཡང་ད་ལྟོ་ང་བཅས་ཁ་ཙ་ཁ་ཉིནམ་ནཱ་རྒེད་འོག་ནང་ལས་ད་དེ་བཟུམ་གྱི་ག་ར་ཧིན་དུ་ལྷ་ཁང་གི་ཨ་ནི་སྦེ་ཐོནམ་མས་ཟེར་ད་བི་བི་ཨེསི་ནང་དེ་ལས་ག་ཏེ་ཡང་ཐོན་ཡི་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་དེ་འཕྲལ་ལས་ར་ང་བཅས་འཛོམས་འདུ་ཅིག་རྐྱབ་སྦེ་ཏེ་ང་བཅས་ཀེར་ཊེ་ཀར་བཟུམ་ཅིག་སྦེ་བཏོན་བཞག་ཡི་ཟེར་ཞུ་ནི་ལགས། ཏེ་ཀེར་ཊེ་ཀར་དེ་ལས་ང་བཅས་ཧིན་དུ་གི་ཁོ་དེ་ཚུ་གི་ཨ་ནི་ཅེར་མེན་ཟེར་ང་བཅས་རྒེད་འོག་ནང་ལས་ཅེར་མེན་ཅིག་བཏོན། དེ་ལས་ང་བཅས་ཀྱི་ནཱ་སེ་ཀེ་ཊ་རི་དྲུང་ཆེན་འདི་ཚུ་བཏོན་ཏེ་གི་སྦེ་སང་ཕོད་འགོ་བཙུགས་ད་ཁོ་དེ་ཚུ་ལུ་ལེགས་ཤོམ་འོང་ནི་ཨིན་མས་ཟེར་མནོ་སྟེ་གི་སྦེ་ནམ་ར་འབད་རུང་རྒྱབ་སྐྱོར་འདི་ང་བཅས་རྒེད་འོག་ཁ་ཐུག་ལས་འབད་འོང་། ད་འབད་ནི་འདི་ཁྱེད་དེ་ཚུ་གི་ཆོས་ཀྱི་རིགས་འདི་ཚུ་ནམ་ར་ཨ་ནི་འབདཝ་ད་ཁྱེད་དེ་ཚུ་གིས་འགོ་འདྲེན་འཐབ་སྟེ་གི་སྦེ་འབད་ཆོག་འབད་དགོ། ང་བཅས་རྒེད་འོག་གིས་ཡང་རྒྱབ་སྐྱོར་འབད་འོང་ཟེར་བཏོན་ཏེ་ཡི་ཟེར་ཞུ་ནི་ལགས། ཨ་ནི་ཀེར་ཊེ་ཀར་བཏོན་ཏེ་ཡི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་རྒེད་འོག་གི་གནས་ཚད་ཁར་གྱི་དཀའ་ངལ་གུ་ར་ཞུ་དགོ་པས་ཟེར། ད་གཟའ་ཟླཝ་གི་དོན་ལུ་ཚོད་བསྲེ་བཙོང་ས་གི་ཁྲོམ་ཅིག་རྐྱབ་སྟེ་གི་སྦེ་འདུག་ཟེར། ཡར་སོན་བཏབ་ས་ཟེར་མི་འདི་ནང་ལགས་སྤྱི་འོག་ནང་། ཏེ་ཨ་ནི་འདི་ནཱ་ས་གོ་ནང་ལུ་འོང་སྦེ་བལྟཝ་ད་ལུ་གཟའ་ཟླཝ་མི་ཆེམ་ཅིག་འོང་མི་བཏུབ་པས་ཟེར། མི་གིས་ལག་ལེན་ཆེམ་ཅིག་མི་འཐབ་པས་ཟེར་ཨ་ནི་བཟུམ་ཅིག་འདུག་ཟེར། ཨ་ནི་འབདཝ་ད་ད་ལ་ལུ་ས་གོ་ནང་ལུ་མ་པ་མི་ཡང་དགོ་པས། ཚོང་རྐྱབ་མི་ཡང་ལེ་ཤ་དགོ་པས་ཟེར། ཨ་ནི་འབདཝ་ད་ད་རྐྱབ་ཅི་ཟེར་བ་ཡང་མི་བཏུབ་པས་ལགས། དེ་ཚུ་ལས་བརྟེན་ཏེ་གི་སྦེ་ས་གོ་ནང་སྡོད་མི་གི་མི་སེར་ལུ་ཕན་ཐོགས་དགོ་པས། ཏེ་ཕན་མ་ཐོགས་པ་ཅིན་རྒེད་འོག་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་ཕན་ཐོགས་སྦེ་འགྱོ་དགོ་པས་ཟེར། ད་རེས་ཨ་ནི་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ལགས། ཡང་ཅིན་མི་སེར་ལུ་ཕན་ཐོགས་དོ། ཡང་ཅིན་མི་ཆེམ་ཅིག་འོང་མ་བཏུབ་པའི་གི་དཀའ་ངལ་དང་གནས་སྟངས་ཅིག་ག་ཏེ་ལས་ཕར་ཡོད་ག་ཟེར་མི་ཅིག། ལགས་ལགས། ད་ཨ་ནི་ཚོད་བསྲེ་ཁྲོམ་གྱི་ཐད་ཁར་ཡོདཔ་ད་འདི་མ་པ་ང་བཅས་སྤྱི་འོག་ང་གི་སྦུག་ནང་སྦེ་ག་ར་ལུ་ཕན་ཐོགས་ནི་གི་ས་གོ་ཅིག་ངོས་འཛིན་འབད་དེ་གི་སྦེ་རྐྱབ་ཅི་ཟེར་ཞུ་ནི་ལགས། ད་འདི་ཡང་ཅིག་ད་ཧེ་མ་ལས་ར་ང་བཅས་འདི་ཚོད་བསྲེ་ཁྲོམ་མ་རྐྱབ་པའི་ཧེ་མ་ཨ་རྟག་ར་ང་བཅས་རྒེད་འོག་པར་ཀིང་ལུ་སྦེ་ཨིན་ལགས། རྒེད་འོག་པར་ཀིང་ལུ་སྦེ་ཚོད་བསྲེ་ཁྲོམ་གྱི་ཨ་ནི་འབད་ནི་འདི་ཨིན་ལགས། ཏེ་ཨ་ནི་འབདཝ་ད་རྒེད་འོག་པར་ཀིང་ནང་འབདཝ་ད་གནམ་མེད་ས་མེད་ག་རི་འོང་ཐལཝ་གིས་དེ་ལས་ཉིནམ་ས་དེ་ལས་ཆབ་ཆ་ཨ་ནི་འབདཝ་ད་སྟབས་མི་བདེ་ཟེར་མནོ་སྟེ་གི་སྦེ་ང་བཅས་རྒེད་འོག་ནང་ལས་ར་ག་ར་འཛོམས་འདུ་རྐྱབ། ཏེ་ཨ་ནི་བརྒྱུད་དེ་གི་སྦེ་ང་བཅས་ས་གོ་ངོས་འཛིན་རྒེད་འོག་གི་ག་ར་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་ས་གོ་ངོས་འཛིན་འབད་དེ་གི་སྦེ་འདི་ནང་རྐྱབ་ཅི་ཟེར་ཞུ་ནི་ལགས། འདི་ནང་རྐྱབ་མི་ད་གནད་དོན་གཙོ་བོ་ར་ཏེ་ནཱ་ལས་ཕར་ང་བཅས་ད་སློབ་གྲྭ་ལྟེ་བ་ཨིན་སྨན་ཁང་ཨིན་ཏེ་ཨ་ནཱ་གི་ནང་ལས་ཏེ་ནཱ་ཕོ་རེསཊ་འདི་ཚུ་ཨིན་ཨེག་རི་ཀལ་ཅར་གྱི་ཨ་ནཱ་ཨར་ཨེན་ཨར་ཨིན་ག་ར་སི་ཊཱཕ་འདི་ཚུ་ནཱ་ལས་ཕར་ཌོམ་ཕུ་འགྱོ་དགོ་པས་ལགས། ཏེ་ཌོམ་ཕུ་འགྱོཝ་ད་ང་བཅས་ནཱ་ལས་ར་ཏེ་ཌོམ་ཕུ་འགྱོཝ་ད་ཧ་ལམ་ནཱ་ལས་ཀི་ལོ་མི་ཊར་ 25 30 དེ་ཅིག་འགྱོ་དགོ་པས་ལགས། ཏེ་མར་ཁུ་གི་སྒོ་ཡང་གནམ་མེད་ས་མེད་ད་རིང་ཡང་གནམ་མེད་ས་མེད་འགྱོ་མི་འདི་ཐད་ཁར་ཕར་ད་ཚུར་འབདཝ་ད་དེ་ལས་ཏི་རུ་ཡང་འགྱོ་མི་དེ་ལས་འདི་ག་ར་ལུ་ཕན་ཐོགས་ནི་གི་དེ་ལས་ད་སློབ་གྲྭ་ནང་ཡང་ད་རུང་ལས་རོགས་མང་མི་ད་ནཱ་སྨན་ཁང་ནང་ཡང་ག་ར་ལུ་ཕན་ཐོགས་ནི་གི་དེ་ལས་ས་གོ་ངོས་འཛིན་འབད་དེ་གི་སྦེ་ཏེ་ནཱ་ང་བཅས་ནཱ་སྦུག་ནང་ལུ་རྐྱབ་ཅི་ཟེར་ཞུ་ནི་ལགས། ཏེ་དེ་ལས་སོ་སོ་འབདཝ་ད་ང་བཅས་ནཱ་གི་མི་འདི་ཚུ་ད་རང་གི་གཡུས་ཁ་ནང་ལས་ཐོན་མི་ང་རང་གི་ལྡུམ་རའི་ནང་ལས་ཐོན་མི་ད་ཚོད་བསྲེ་འདི་ཚུ་ཌོམ་ཕུ་ཐག་རིང་ས་ཚུ་ཕར་འགྱོ་མ་དགོ་པར་ནཱ་སྦོ་ལོགས་ཁར་ར་གྷན་ཊ་གཅིག་གྷན་ཊ་གཉིས་ནང་མཇུག་བསྡུ་ནི་གི་ས་གོ་ནང་ར་ཏེ་ཁོ་འདི་ཚུ་ལུ་ཡང་ཁེ་ཕན་སྦོམ་འགྱོ་ཡི་ཟེར་ཞུ་ནི་ལགས། ལགས། ད་ཅི་འདི་རྩི་རང་རྫོང་ཁག་ནང་རྒེད་འོག་ཐེམ་ཐད་ཁར་ལས་ཕར་མི་སེར་གྱི་འཚོ་བའི་གནས་སྟངས་ཅིག་ག་ཅི་ལུ་བརྟེན་ཏེ་གི་སྦེ་འདུག་ཟེར་བ་ཅིན་སོ་ནམ་ཨིན་པས་སྒོ་ནོར་ཨིན་པས། ཏེ་ང་བཅས་ར་ནཱ་ས་གོ་ནང་འོངམ་ད་རུང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་འབོར་ཆེ་ཏོག་ཏོ་སྦེ་ཐོན་པ་གིས་མ་ཚད་ད་ལྟོ་རྫོང་ཁག་ཁལ་གཅིག་ནང་ལུ་རྩི་རང་རྫོང་ཁག་འདི་དཔེ་སྟོན་ཅིག་སྦེ་འདུག་ཟེར། ཨིན་རུང་ད་རེས་དུས་ཚོད་འགྱུར་ཡི་འགྱུར་ཡི་འགྱོཝ་ད་གནམ་གཤིས་འགྱུར་བ་གི་དཀའ་ངལ་ཐོན་མས་པ་སྨོ་ལགས། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་དཀའ་ངལ་འདི་དཔྱེ་འབད་ན་རྩི་རང་རྫོང་ཁག་ནང་ཧེ་མ་ཚལ་ལུ་ལེགས་ཤོམ་སྐྱེ་མི་ཚུ་ད་རེས་ཚལ་ལུ་ཤིང་ཤི་ཨ་ནི་བཟུམ་མའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་ས་ལེགས་ཤོམ་སྦེ་འགྱོ་བཏུབ་པའི་དེ་དང་བསྟུན་ཏེ་སྦེ་གི་དཀའ་ངལ་འདི་ཏེ་གནམ་གཤིས་འགྱུར་བའི་གི་དཀའ་ངལ་ཚུ་ཐོན་དོ་ཟེར། ཨ་ནི་སྦེ་ཧ་གོཝ་ད་ལུ་ཏེ་རྒེད་འོག་གིས་བར་འཛུལ་འབད་དེ་གི་སྦེ་རྫོང་ཁག་དང་འབྲེལ་བ་འཐབ་འབྲེལ་བ་ཡོད་པའི་གི་ཡིག་ཚང་ཚུ་དང་འབྲེལ་བ་འཐབ་སྟེ་གི་སྦེ་དེ་ཚུ་ཐབས་ཤེས་གནས་སྐབས་ཅིག་ག་ཅི་སྟོན་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ཅི་འདི་ཨ་ནི་གནམ་གཤིས་འགྱུར་བ་གི་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ད་ཅི་འབདན་ང་བཅས་ འཐུང་ཆུ་འདི་ཚུ་གི་རྐ་འདི་ཚུ་ག་ར་སྐམ་དོ་ལགས། སིང་ཆུ་དང་འཐུང་ཆུ་གི་རྐ་འདི་ཚུ་ག་ར་སྐམ་དོ་ལགས། ཏེ་གཉིས་པ་ཟེར་འབདཝ་ད་ང་བཅས་ད་པེསཊ་ཨེནཌ་ཌི་ཟིས་ལགས། ང་བཅས་འབུ་དང་འདི་ཨ་ནི་གི་ཌི་ཟིས་འདི་ཚུ་ཡང་ཐོནམ་མས། ཏེ་ཨ་ནི་ཨི་རེ་ཊིག་རེན་ཕོལ་ལགས། ང་བཅས་དུས་ཆེན་གུ་ཆརཔ་མ་རྐྱབ་པར། ཏེ་ང་བཅས་གཡུས་ཁ་ནང་གཙོ་བོ་ར་ང་བཅས་ཁེབ་ས་ཐོབ་ནི་ར་ལོ་ཐོག་སོ་ནམ་པ་འདི་ཚུ་ལོ་ཐོག་ནང་ལས་ཨིན་མས། དེ་སྒང་ད་དུས་ཆེན་གུ་ཆརཔ་མ་རྐྱབ། ཆརཔ་མ་རྐྱབ་མི་འདི་ཚུ་ཐེ་ཐེ་ར་ད་ན་ཧིང་འབད་བ་ཅིན་ད་ཧེལ་སི་ཊོམ་ཟེར་སི་ས་སྦེ་གནམ་མེད་ས་མེད་མེདཔ་བཏང་ཡི་ལགས། ད་ང་བཅས་ནཱ་རྩི་རང་ཏེ་ནཱ་བཟུམ་ཅིག་འབད་བ་ཅིན་གཡུས་ཆེན་སྤྱི་འོག་གཅིག་གི་ལོ་ཐོག་གི་ད་འདི་ཚུ་ཡང་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་བཟུམ་ར་ཏེ་ང་བཅས་ཀྱི་ད་འདི་རྫོང་ཁག་ད་ཨ་ནི་ནང་འབདཝ་ད་ང་བཅས་ད་གནམ་གཤིས་འགྱུར་བ་ནང་འདི་ང་བཅས་ཀྱིས་ད་འབད་ཚུགསཔ་དང་མ་ཚུགསཔ་ད་ཨ་ནི་འདི་ང་བཅས་ཀྱིས་རྒྱབ་སྐྱོར་འབད་ནི་ནང་མ་པ་ལས་ར་གནམ་གཤིས་འགྱུར་བ་ནང་ཨིན་མས། གནམ་གཤིས་འགྱུར་བ་ལས་བརྟེན་ཏེ་ང་བཅས་ལུ་གནམ་མེད་ས་མེད་ད་ཨ་ནི་ཐོ་འདི་སྦོམ་སྦེ་ར་ཕོག་མས་ཟེར་ཞུ་ནི། ད་ཁྲི་འཛིན་གྱིས་གཅིག་ནི་གནམ་གཤིས་འགྱུར་བའི་གི་དཀའ་ངལ་ཐོན་མི་ཡང་ཏན་ཏན་ཨིན་ཟེར། ཏེ་རྒེད་འོག་གི་ཁ་ཐུག་ལས་ལེགས་ཤོམ་སྦེ་ར་མཁྱེན་པས་ལགས། ཨིན་རུང་རྒེད་འོག་ལ་ལུ་ཅིག་ནང་རྒེད་འོག་གི་དཀའ་ངལ་མི་སེར་གྱི་དཀའ་ངལ་དང་སྐྱིད་སྡུག་ཚུ་ག་དེ་སྦེ་ར་ཡོད་དེ་གི་སྦེ་འབད་རུང་ཏེ་འབྲེལ་བ་ཡོད་པའི་གི་ཡིག་ཚང་དེ་ལས་འབྲེལ་བ་ཡོད་པའི་གི་འགོ་དཔོན་ཚུ་ལས་རྒྱབ་སྐྱོར་མི་ཐོབ་པས་ཟེར་མི་གི་ཉམས་མྱོང་ཅིག་འདུག་སྟེ་ཟེར། ཨ་ནི་འབདཝ་ད་ནཱ་རྩི་རང་སྟོད་བཟུམ་ཅིག་འབད་བ་ཅིན་ཏེ་ནཱ་ས་གོ་གི་དཀའ་ངལ་འདི་ག་ར་ནཱ་ས་གནས་གཞུང་ལས་ར་དཀའ་ངལ་སེལ་ཚུགསཔ་སྦེ་མི་ཐོན་པས་སྨོ་ལགས། རྫོང་ཁག་དང་འབྲེལ་བ་འཐབ་དགོ་པས། དེ་ལས་ཡིག་ཚང་ལྷན་ཁག་ཚུ་དང་འབྲེལ་བ་འཐབ་དགོཔ་ཐོན་འབདཝ་ད་ཏེ་རང་གི་དཀའ་ངལ་དང་འཁྲིལ་འཁྲིལ་བའི་གི་ཞུ་བ་འདི་རོགས་ཁོང་ལུ་ཕུལ་འབདཝ་ད་རོགས་ཁོང་གི་ཁ་ཐུག་ལས་ཐབས་ཤེས་གནས་སྐབས་བཏོན་ཏེ་གི་སྦེ་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་པས་ག་ཟེར། ད་ཨ་ནི་གནམ་གཤིས་འགྱུར་བ་གི་ཐད་ཁར་ཡོདཔ་ད་ང་བཅས་ནཱ་ད་རོགས་རྫོང་ཁག་དང་གཅིག་ཁར་ང་བཅས་འབྲེལ་བ་འཐབ་ས་ར་ཨིན། ཏེ་གཙོ་བོ་ར་ང་བཅས་ནཱ་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་མེད་པ་ལགས། འདི་ནང་ང་བཅས་ནཱ་སོ་ནམ་འགོ་དཔོན་དང་གཅིག་ཁར་ཨ་ནི་འབདཝ་ད་ད་ཧེ་མ་འབདན་ཆད་ལུས་འདི་ཚུ་ཨིན་ལགས། ད་ཆད་ལུས་བཙུགས་མི་ས་གོ་ནང་ད་ཆད་ལུས་མ་བཙུགས་པར་ད་སོ་སོ་ག་ཅི་བཙུགས་པ་ཅིན་དྲག་ག་ཟེར། ཡང་ཅིན་འབདན་ཨ་ལང་ཅིག་བཙུགས་པ་དྲག་ག། ཡང་ཅིན་ཨ་ལང་ཅིག་བཙུགས་མི་ས་གོ་ནང་ད་ཨ་ལང་ཅིག་མེད་པར་སོ་སོ་ག་ཅི་བཙུགས་པ་ཅིན་དྲག་ག་ཟེར། ཏེ་ད་རིས་ནངས་པ་འབདན་ང་བཅས་MFTT་Million Fruit ཨ་ནི་གི་ལགས་ཡར་ཞབས་ལས་གནང་མི་འདི་ཚུ་ཡང་ག་ར་ང་བཅས་བཙུགས་ཏེ་ཨིན་ལགས། དེ་འབདཝ་ད་ད་གནམ་གཤིས་འགྱུར་བ་ལས་བརྟེན་འདི་ཚུ་བརྒྱ་ཆ་ལས་བརྒྱ་ཆ་འདི་ཏེ་གནམ་མེད་ས་མེད་སྡུག་འདྲེ་མ་ཐོན་ལགས། ད་ཆུ་མེད། དེ་ལས་ལ་ལུ་ཅིག་ནང་ད་མ་པ་ལས་ར་ས་གོ་གིས་འབད་ནི་ཨིན་ན་འབད་དེ་གིས་འབད་ཨིན་ན་ག་ཅི་ཨིན་ན་གནམ་མེད་ས་མེད་དཀའ་ངལ་ཅན་འདི། ཏེ་ཨ་ནི་འབད་ནི་དེ་གིས་ང་བཅས་ཧེ་མ་ཐོན་མི་ས་གོ་ནང་ཨ་རྟག་ར་ཆད་ལུས་བཙུགས་ནི་ནང་ད་ང་བཅས་ཡང་མི་སེར་ལུ་སླབ་དོ། རོགས་སོ་ནམ་འགོ་དཔོན་གྱིས་ཡང་སླབ་དོ། ཆད་ལུས་མེད་པར་ད་ཐབས་ཤེས་གནས་སྐབས་གསརཔ་ཅིག་བཏོན་སྦེ་ཡང་ཅིན་འབདན་ས་གོ་གི་ལཱ་ཡང་ཅིན་འབདན་སོ་སོ་ཚོད་བསྲེ་གི་ཨ་ནི་ལཱ་འདི་ཚུ་འབད་བ་ཅིན་ག་དེ་སྦེ་འཆམ་ག། ད་སྤྱིར་ཨ་ནི་ཆད་ལུས་གུ་ར་ཅན་ཚུ་བཀལ་ནི་མེད་པར་སོ་སོ་ལཱ་བསྒྱུར་བཅོས་འབད་དེ་གིས་སྦེ་ད་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་དེ་ང་བཅས་ཀྱིས་ཨ་ནི་ད་བསྒྱུར་བཅོས་འབད་དེ་གིས་སྦེ་ལཱ་འབད་བ་ཅིན་ག་དེ་སྦེ་དྲག་ག་ག་དེ་སྦེ་འཆམ་ཟེར་འདི་ཚུ་ག་ར་ང་བཅས་བསྟུན་ཏེ་འབད་དེ་ར་ཨིན་ཟེར་ཞུ་ནི་ལགས། ད་གཅིག་འདི་ནཱ་རྩི་རང་རྫོང་ཁག་འདི་རྫོང་ཁག་གི་གནས་ཚད་ཁར་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་འཛུལ་སྒོ་བཟུམ་ཅིག་སྦེ་སྡོད་ནི་མས་ཟེར་མ་འོངས་པའི་ནང་ལུ། ཨ་ནི་འབདཝ་ད་GMC་གི་གོ་སྐབས་འདི་ག་ར་ལུ་ཐོབ་པའི་ཁར་རྩི་རང་རྫོང་ཁག་ལུ་འདི་དམིགས་བསལ་སྦེ་ར་འོང་ནི་ཨིན་པས་པ་ལགས། ཨ་ནི་འབདཝ་ད་རྒེད་འོག་གཞན་ཁ་ལས་ཕར་དཔེ་འབད་ང་བཅས་གསེར་གྱི་ཐང་རྒེད་འོག་ནང་ལུ་ཏེ་ཁྲི་འཛིན་དང་དྲི་ལན་འབད་སྦེ་ཏེ་GMC་གི་དོན་ལུ་གོ་སྐབས་ལེན་ནི་གི་དོན་ལུ་མི་སེར་ལུ་ཁེ་ཕན་ཐོབ་ནི་གི་དོན་ལུ་ག་ཅི་མཛད་དོ་ཟེརཝ་ད་ད་ལྟོ་མར་དཔེ་སྟོན་འདི་ང་བཅས་ཨེ་མ་འདི་ག་གིས་ཧེ་མ་ཡང་ང་བཅས་ནཱ་གསེར་གྱི་ཐང་ཐོན་པས། ཨ་ནི་འདི་ལོག་ཐབས་གསུམ་ཐབས་རྐྱབ་སྟེ་གིས་སྦེ་ཏེ་ལམ་འདི་ཚུ་བཅོ་ཁ་མ་བཏུབ་བཏུབ་སྦེ་རྐྱབ། ལོག་ཤུལ་ལས་ཨ་ནི་གི་ཚོང་འབྲེལ་ལས་བརྟེན་ང་བཅས་གོ་སྐབས་སྦོམ་སྦེ་བཟོ་ནི་ཨིན་ཟེར་ཨ་ནི་བཟུམ་མའི་བཅའ་སྒྲིག་རྐྱབ་སྟེ་གིས་སྦེ་འདུག་ཟེར། དཔེ་ཨ་ནི་བཟུམ་སྦེ་ར་ནཱ་རྩི་རང་སྟོད་བཟུམ་ཅིག་གི་རྒེད་འོག་ནང་འབད་བ་ཅིན་འོས་འབབ་ག་ཅི་ནང་ཡོད་ག། GMC་གི་དོན་ལུ་མ་འོངས་པ་མི་སེར་ལུ་ཕན། དེ་ལས་ང་བཅས་ར་རྒེད་འོག་གི་འཆར་གཞི་གི་ནང་ལྷན་ཐབས་འབྱུང་ཚུགས་པའི་གི་བཅའ་སྒྲིག་དང་གྲ་སྒྲིག་ཅིག་ཡང་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ལགས། ལགས་ལགས། ང་བཅས་ད་རྩི་རང་སྟོད་བཟུམ་ཅིག་ནང་འབད་བ་ཅིན་ང་བཅས་ནཱ་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སྤུས་ཚད་ཡོད་མི་ཐོན་སྐྱེད་འདི་ཚུ་ང་བཅས་མར་བཏང་ནི་མར་GMC་ལུ་བཏང་ནི་གི་བཅའ་སྒྲིག་རྐྱབ་དོ་ཟེར་ཞུ་ནི་ཨིན་ལགས། དེ་བཟུམ་ར་ང་བཅས་སོ་སོ་འདི་ང་བཅས་ཤིང་དང་དེ་ལས་རྡོ་གི་བཟོ་འདི་ཚུ་ང་བཅས་མེ་ཤི་ནར་རི་ལགས། ང་བཅས་ནཱ་རྒེད་འོག་ནང་ལས་ཕར་ཨིན་ལགས། ང་བཅས་ཐོ་བཀོད་འབད་དེ་གིས་སྦེ་ཨིན་ལགས། ང་བཅས་འདི་ཚུ་ཡང་ནམ་དགོཔ་ཅིག་ཕར་GMC་ལུ་ང་བཅས་གྲ་སྒྲིག་འབད་ཡི། འདི་ཚུ་ཡང་ང་བཅས་མར་GMC་ལུ་བཏང་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པ་འབདཝ་ད་ང་བཅས་ཁས་བླངས་མི་ཁས་བླངས་པ་ལགས། ང་བཅས་བོ་ལན་ཊརསི་ནམ་ར་འབད་རུང་ཏེ་ང་བཅས་མར་GMC་ལུ་དགོཔ་ཅིག་ང་བཅས་རྒེད་འོག་ནང་ལས་མར་དགེ་ལེགས་GMC་ལུ་དྲོན་ཆེ་ཁྲོམ་ལུ་བཏང་ནི་སྦེ་གྲ་སྒྲིག་འབད་ཡི་ཟེར་ཞུ་ནི་ཨིན་ལགས། དེ་བཟུམ་ར་ང་བཅས་ད་རིས་ནངས་པ་ད་ མིལ་ཨ་ནི་different types of fruits ལགས། ནཱ་ལས་ཕར་ཅིག་དཔེ་འབད་བ་ཅིན་ད་ཆེ་ལུ་འདི་ཚུ་ཡང་ཨིན། དེ་ལས་ཨ་བ་ཀ་ཌོ་ཡང་ཨིན། ད་དེ་བཟུམ་སོ་སོ་འདི་ཚུ་ག་ཅི་ར་བེབ་སུ་འདི་ཚུ་ག་ཅི་ར་ལེགས་ཤོམ་ཐེངས་ཅིག་ང་བཅས་མར་འདྲེ་སའི་ཁྲོམ་ལུ་ད་ཨ་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། གནམ་མེད་ས་མེད་གྲ་སྒྲིག་ལེགས་ཤོམ་སྦེ་གནང་བའི་གི་རྟགས་མཚན་བཟང་པོ་ཅིག་ཨིན་པས། བཀའ་དྲིན་ཆེ་ཟེར། ད་མཇུག་ཅིག་ང་ལོག་ཅི་ལོག་ཅི་གོ་སྐབས་ཞུ་ནི་དྲིས་ལན་ཞུ་ནི་དྲིས་ལན་འབད་ནི་གི་གོ་སྐབས་མི་ཐོབ་འོང་། ཨ་ནི་འབདཝ་ད་ཁྲི་འཛིན་ལུ་ད་ང་ར་གིས་ནཱ་ས་གོ་གི་དཀའ་ངལ་ཤེས་ཤེསཔ་མཐོང་མཐོངམ་ཅིག་ནཱ་དྲི་བ་སྦེ་ཞུ་ཡི་ཟེར། མཇུག་བསྡུ་ནི་གི་གོ་སྐབས་ཅིག་ང་ཁྲི་འཛིན་ལུ་རྩི་རང་སྟོད་རྒེད་འོག་ནང་ལུ་དཀའ་ངལ་ག་ཅི་ཡོད་ག། ད་མི་སེར་ལུ་འབད་དགོཔ་བཅའ་དགོཔ་ག་ཅི་ར་ཡོད་རུང་ཁྲི་འཛིན་གྱི་ཁ་ཐུག་ལས་མཇུག་ཅིག་ཨ་ནི་གིས་སྦེ་བསྡུ་གནང་ཟེར། ལགས་ལགས། ད་རྩི་རང་སྟོད་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ད་ལྟོ་འབདཝ་ད་ཨ་ཙི་ཅིག་ང་བཅས་ད་མི་སྟོབས་མ་ལང་མི་གི་དཀའ་ངལ་ཨིན་ལགས། གཅིག་ལས་འབད་ད་གཅིག་འབདན་ད་ང་བཅས་གྲོང་གསེབ་ལས་ང་བཅས་ནགས་ཤིང་འདི་ཚུ་ཁྲོམ་ཁར་བཤིག་སྤོ་འགྱོ་བའི་གི་དཀའ་ངལ་ཅིག་ཨིན་ལགས། དེ་ལས་ང་བཅས་རི་དྭགས་སེམས་ཅན་གྱི་དཀའ་ངལ་ལགས། Human wildlife conflict ལགས། འདི་བཟུམ་ག་དེ་བཟུམ་ཡང་ཨིན། དེ་ལས་གནམ་གཤིས་འགྱུར་བ་ལས་བརྟེན་ང་བཅས་ད་ཅི་ང་གོང་ལུ་གསུངས་དོ་བཟུམ་ང་བཅས་ཆུ་གི་རྐ་འདི་ཚུ་ཡང་ག་ར་སྐམ། ང་བཅས་འཐུང་ཆུ་གི་མ་ལང་མི་དཀའ་ངལ་འདི་ཚུ་འདི་བཟུམ་འདི་ཚུ་ཡང་ག་ར་ཡོད་ཟེར་ཞུ་ནི་ཨིན་ལགས། དེ་ལས་སོ་སོ་འདི་ང་བཅས་ད་ནགས་ཤིང་འདི་ཚུ་ལཱ་གཡོག་གི་གོ་སྐབས་མ་ཐོབ་པར་ད་ཁྲོམ་ཁ་ནང་ལས་ཕར་འགྱོ། ཏེ་ནཱ་སྡོད་མི་འདི་ཚུ་ཁྱིམ་ནང་གཡུས་སྒོ་ནང་ལས་ཕར་ཨ་རྒས་ཨང་རྒས་ཨ་པ་ཨའི་རྐྱངམ་ཅིག་བཞག་སྟེ་གིས་སྦེ་ད་ལཱ་གཡོག་གི་གོ་སྐབས་མ་ཐོབ་པར་ཁྲོམ་ཁ་ནང་ལས་བཤིག་སྤོ་འགྱོ་ནི་གི་འདི་ཚུ་ཡང་དཀའ་ངལ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་དཀའ་ངལ་སེལ་ནི་གི་དོན་ལུ་ག་ཅི་ཅིག་མཛད་དོ་ཟེར། ད་ཨ་ནི་དཀའ་ངལ་སེལ་ནི་གི་དེ་ལས་ང་བཅས་ནཱ་ལས་ར་ཕར་ད་དཔེ་འབད་བ་ཅིན་ང་བཅས་པི་ཀལ་གྱི་ཅིག་ཡང་ཅིན་སྡེ་ཚན་ཅིག་འགྱོ་སྟེ་གིས་སྦེ་ཁོ་འདི་ཚུ་ལུ་སྤྲོད་ནི་གི་ཡང་ཅིན་འབདན་ད་སི་ཀྲེབ་ཀྱི་ཅིག་ཡོད་པ་ཅིན་སི་ཀྲེབ་ཌི་ལརསི་གི་ཁོ་སྡེ་ཚན་ཅིག་འགྱོ། ཏེ་ཁོ་འདི་ཚུ་ལུ་ནགས་ཤིང་མཉམ་འབྲེལ་ཚོགས་སྡེ་སྦེ་ཁོ་འདི་ཚུ་ཨ་ནི་སྦེ་འགྱོ་སྟེ་གིས་སྦེ་ཡུཐ་འདི་ཚུ་ལུ་ནཱ་ཨ་ནི་ད་ཨིན་བོལབ་འབད་དེ་གིས་སྦེ་ད་ཁྲོམ་ཁར་འགྱོ་ནི་མེད་པར་ནཱ་གཡུས་ཁ་ནང་ལས་ར་ཕར་སྡོད་ནི་གི་སྦེ་ཏེ་ཁོ་འདི་ཚུ་ལུ་ཨ་ནི་བཟུམ་གོ་སྐབས་བྱིན་ཏེ་གིས་ང་བཅས་ཨ་ནི་འཆར་གཞི་ཡང་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཁྲི་འཛིན་ངེའི་ཁ་ཐུག་ལས་ཐེབས་སྦེ་ཞུ་དགོཔ་གཞན་ག་ནི་ཡང་མིན་འདུག་ལགས། དཀའ་ངལ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་རྒེད་འོག་གིས་མཛད་དོ་འོང་ནི་མས། ཕར་ད་ཚུར་འབྲེལ་བ་འཐབ་དགོཔ་ཚུ་འཐབ་སྟེ་ར་ཡོད། ཏེ་དཀའ་ངལ་ཡོད་མི་ཚུ་གཙོ་བོ་བཟུང་སྟེ་གིས་སྦེ་ཞུ་བའི་གི་ཁར་ཏེ་ན་གཞོན་ཁོང་ར་སྤྲོ་བ་སྐྱེཝ་འདྲཝ་ཅིག་འབད་བ་ཅིན་རྒེད་འོག་གི་ཁ་ཐུག་ལས་གོ་སྐབས་ཕུལ་ནི་ཨིན་ཟེར་ཨ་ནི་སྦེ་གསུངས་མི་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ལགས་ཁྲི་འཛིན། ལགས་སོ། ད་རེས་རྩི་རང་སྟོད་རྒེད་འོག་ནང་ལུ་ཏེ་རྒེད་འོག་གི་ལས་རིམ་འདི་ང་བཅས་ཨ་ནེམ་ཅིག་སྦེ་བཞགཔ་ཨིན་ཟེར། ཨ་ནེམ་ཅིག་སྦེ་མཇུག་བསྡུ་སྦེ་ནཱ་ལས་ཕར་ཡང་འཕྲོ་མཐུད་དེ་གིས་སྦེ་རྒེད་འོག་གཞན་མི་ཚུ་ཡང་གོ་རིམ་སྒྲིག་སྟེ་གིས་སྦེ་ར་ཕུལ་འོང་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིཛ་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕན་ཚུན་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་18་ལས་23་ཚུན་འཁོར་ལོ་ཚུ་བརྒྱ་ཆ་5་ལས་15་ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པ་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100་གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5་ལས་9་ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་172-43དང་1778738-78ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Deeming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། སར་ཀིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་18ལས་23ཚུན་འཁོར་ལོ་ཚུ་5%ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179243དང་177873དང་177838ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གིས་ གནམ་དགུན་གྱི་བཞུགས་གནས་དང་མང་སྡེ་ཚོགས་གཞིས་པའི་མི་སེར་ཚུ་གིས་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ཕམ་སྤུན་ཆ་དང་ལྟ་རྟོག་ས་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་འགྲན་བསྡུར་ནང་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། ད་གནས་ཚུལ་ཁ་གསལ། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ཕམ་སྤུན་ཆ་དང་ཏེ་ལྟ་རྟོག་ས་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། ཏེ་མེ་ཕོ་རྟ་ལོ་འདི་ནང་རྟ་འདི་གི་སྟོབས་ཤུགས་དང་སྙིང་སྟོབས་དེ་ལས་ཏེ་མི་འདི་གིས་འཛམ་གླིང་མེན་པར་གསལ་དོ་བཟུམ་མའི་བརྡ་མཚོན་སྟོནམ་ཨིན་མས། ད་རེས་ཟླཝ་དང་པའི་ལོ་གསར་དང་འབྲེལ་ལོ་གསརཔ་འདི་ནང་རྐྱེན་དང་བར་ཆད་ཚུ་དག་ནི་དང་ཞི་བདེ་དང་དགའ་སྐྱིད་འཕེལ་ཐབས་ལུ་རྒྱལ་ཁབ་ཀྱི་ལྷ་ཁང་དང་དགོན་སྡེ་ཚུ་ནང་ལས་ཕར་དྲོ་པ་གནམ་མ་གནམ་ཅིག་ཁ་ལས་ར་ཁ་ཐུན་དགེ་སྦྱོར་ཚུ་བཏང་ས་འགོ་ཨིན་མས། འབྱུང་བ་བཞི་གི་རྐྱེན་ངན་འདི་ཚུ་མིང་ཙམ་ར་མེན་པར་ཞི་ཐབས་དང་དེ་ནང་དེ་ཉིད་ལས་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་ང་བཅས་ར་འབྲུག་མི་ག་ར་གིས་སྨོན་ལམ་བཏབ་དགོཔ་འདི་ལགས། ཏེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ཚུ་ཏེ་འགལ་རྐྱེན་བར་ཆད་མེད་པར་ལེགས་ཤོམ་སྦེ་ཏེ་ད་སྒྲུབ་ཚུགས་པའི་གི་དོན་ལུ་ཏེ་ག་ར་གིས་སྨོན་ལམ་བཏབ། དེ་བཟུམ་སྦེ་མི་ཚུ་གིས་དྲོ་པ་ཧ་སག་ལས་རང་སོའི་མཆོད་བཤམ་ནང་མཆོདཔ་དང་དཀར་མེ་ཕུལ་ཏེ་ཧེ་མའི་ལོ་འདི་ནང་ཡང་འགལ་རྐྱེན་བར་ཆད་མ་བྱུང་མི་ལུ་དགའ་ཚོར་དང་དུས་ཅི་ལོ་གསརཔ་འདི་ནང་ཡང་སྟབས་མ་བདེཝ་ཚུ་མ་ཐོན་པར་བསམ་པའི་དོན་ཚུ་རང་བཞིན་ལྷུན་གྱིས་གྲུབ་པའི་སྨོན་ལམ་བཏབ་དོ་ཡོདཔ་ཨིན་མས། མི་དབང་ཡབ་སྲས་ཚུ་ག་ར་སྐུ་ཚེ་ཞབས་པད་བརྟན། དེ་ལས་སྐྱབས་རྗེ་རིན་པོ་ཆེ་ཡང་ཏེ་སྐུ་ཚེ་ལུ་བར་ཆད་ག་ནི་ཡང་མེད་པར་བཞུགས་བཅུག་ཟེར་མནོ་བསམ་བཏང་སྟེ་དེ་ལས་མར་དྲན་ཤེས་ཁྲོམ་འདི་ཡང་ཏེ་ཡར་རྒྱས་གོང་ནས་གོང་དུ་འཕེལ་ཏེ་ཏེ་འཕྲིན་ལས་དར་ཞིང་རྒྱས་བཞུགས་བཅུག་ཟེར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། དེ་ལས་ཉིན་མ་ཁམས་ཅིག་ལས་བཟའ་ཚང་ཚུ་གིས་ལྟོ་བཅིངས་འབག་སྟེ་ས་གོ་དགའ་ཏོག་ཏོ་ཚུ་ནང་ལས་ཕར་བཟའ་བཅུམ་བཟའ་བར་འགྱོ་ཞིནམ་ལས་ཇ་ཆང་ལོངས་སྤྱོད་ལུ་སྤྲོ་བ་བསྐྱེད་དེ་ལོ་གསར་བཟའ་ས་མཐོངམ་ཨིན་མས། དང་པོ་གི་རང་ལོ་གསར་ཨ་ནི། ཧེ་མ་ང་བཅས་ཀྱི་རྒན་རྒས་ཚུ་གི་སྐབས་ལས་ར་ལོ་གསར་བཟའ་ནི་ཡོད། ད་རེས་ནཱ་ལུ་ང་རའི་བཟའ་ཚང་དང་མཉམ་ལོ་གསར་བཟའ་འོང་ཡི། སང་ཕོད་ཡང་དུས་ཅི་བཟུམ་སྦེ་གཅིག་ཁར་འཛོམས་ཏེ་ལོ་གསར་བཟའ་ཚུགས་པའི་རེ་བ་ཡོད། ཨོབ་ཏུར་ག་ཨོབ་ཏུར་ག་འགལ་རྐྱེན་བར་ཆད་མོ་ཨ་ནི། ད་རང་རང་སོའི་ལཱ་ཡོད་འབདཝ་ད་ལུ་འཛོམས་མི་ཚུགས་པས་ཏེ། ཏེ་ལོ་གསར་སླབ་ད་ལུ་ཏེ་ང་བཅས་ར་ཕེ་མི་ལི་སྨོ་སྤུན་ཆ་ག་ཏེ་ལུ་སྡོད་རུང་ར་ག་ར་གཅིག་ཁར་འོང་སྦེ་ཨ་ནི་འབད་ནི་དེ་གིས་ནི་ཁག་ཆེ་ཟེར་ཞུ་ནི། མོ་ཧེ་ག་ད་ཨ་ནི་ལ་ནི། ལུས་ཀ་ན་ཚ་མོ་སེམས་ཀ་སྡུག་བསྔལ་མོ། དུས་ཅི་ལོ་གསརཔ་ཚེསཝ་དང་འབྲེལ་ངེའི་གཟུགས་ལུ་ན་ཚ་དང་སེམས་ལུ་ཚ་གྱང་མེད་པར་སྡོད་ཚུགས་པའི་སྨོན་ལམ་ཡོད། ཏེ་ངེའི་བཟའ་ཚང་ཚུ་དང་གཅིག་ཁར་ད་རེས་བཟུམ་སྦེ་འཕྲལ་འཕྲལ་ར་གཅིག་ཁར་འཛོམས་སྡོད་ཚུགས་པའི་རེ་བ་ཡོད། ཨུ་ཧི་ག་གའི་སྨོན་ལམ་ལ་ནི་ཞུ་ལེ། སང་ཕོད་ཚུན་ཚོད་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད། དེ་ལས་རང་གི་མི་ཚེ་འདི་ནང་ལུ་སང་ཕོད་ཚུན་ཚོད་རྐྱེན་ག་ཅི་བྱུང་མ་བཅུག་ཟེར་ང་གིས་ཨ་ནི་སྦེ་མནོ་དོ་ལགས། དེ་དང་གཅིག་ཁར་སྔོན་དང་ཕུ་ལས་ར་ལོ་གསར་གྱི་སྐབས་ལུ་ཆོས་སྡེ་པས་མདའ་རྩེད་སྡེ་སྐོར་བརྡུང་སྲོལ་ཡོད་དོ་བཟུམ་སྦེ་ད་རེས་ཡང་ལོ་གསར་གྱི་སྐབས་རྩེད་རིགས་ཀྱི་ལམ་སྲོལ་དེ་ཉམས་མ་བཅུག་པར་བཞག་ས་མཐོངམ་ཨིན་མས། ཏེ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་ཏེ་ད་རེས་བརྩི་སྲུང་བཟུམ་སྦེ་ཏེ་ ཏེ་སང་ཕོད་ཀྱི་དུས་ཚོད་ལུ་ར་ཨ་ནེམ་ཅིག་ཁར་ལུ་ཏེ་བརྩི་སྲུང་ཞུ་ནི་གི་དོན་ལུ་ཏེ་སྨོན་ལམ་བཏབ་སྦེ་ར་ཏེ་ད་ལྟོ་བརྩི་སྲུང་ཞུ་བའི་སྒང་ཨིན་ཟེར་ཞུ་ནི་ཨིན་ལགས། ད་ལོ་འདི་ནང་གི་ཏེ་ཉིནམ་འགོ་ཐོག་དང་པ་ཨིན་མས་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་སྨོན་ལམ་ལེགས་ཤོམ་སྦེ་བཏབ་སྟེ་བཟའ་ཚང་དང་ད་ལྟོ་ཚང་གཅིག་ཁར་འཛོམས་སྦེ་རྩེདམོ་རེ་རྩེ་ཧ་ཧ་ཧི་ཧི་སྦེ་འགོ་བཙུགས་པ་ཅིན་ཏེ་ད་ལོ་འདི་ནང་ལུ་རྐྱེན་ངན་བར་ཆད་ཚུ་མི་འོང་ནི་གི་ཏེ་རྟེན་འབྲེལ་ཅིག་ཨིན་མས་ཟེར་ཞུ་དོ་ལགས། ཟླཝ་དང་པའི་ལོ་གསར་ནང་རུང་ཁུ་རུ་རྐྱབ་མི་གིས་ཁུ་རུ་རྐྱབ། མདའ་རྐྱབ་མི་གིས་མདའ་རྐྱབ། དེ་ལས་ཕམ་སྤུན་ཆ་དང་གཅིག་ཁར་འཛོམས་སྦེ་སྤྲོ་སྟོན་མི་ཉིནམ་ཅིག་མས་པ་ལགས། ཨ་ནི་འབདཝ་ད་ཏེ་ང་ཡང་མ་པ་ཁུ་རུ་འདི་འགོ་དང་པ་རྐྱབ་དོ་ལགས། ཏེ་རྐྱབ་ནི་འདི་རྐྱབ་མི་ཤེས། ཏེ་ཆ་རོགས་ཚུ་དང་གཅིག་ཁར་སྤྲོ་སྟོན་གེ་ཟེར་མནོ་སྦེ་ད་རིས་འགོ་དང་པ་ཁུ་རུ་རྐྱབ་དོ་ཟེར་ཞུ་ནི་ལགས། ད་ལྟོ་ར་དུས་སྟོན་རྟེན་འབྲེལ་ཨ་ནི་བཟུམ་བརྩི་བའི་གི་ཁག་ཆེ་བའི་ཉིནམ་ཁར་ལུ་ལྷོདཔ་ད་ལུ་ད་ལྟོ་ར་ང་བཅས་ཁུ་རུ་རེ་བཙོ་ཨ་ནི་སྦེ་ཏེ་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ལགས། ཨ་ནི་ར་ང་གིས་ཏེ་དགའ་ཤོས་ར་ཁུ་རུ་དང་ཨ་ནི་བཟུམ་སྦེ་ཨ་ནི་ར་ཨིན་ཟེར་ཞུ་ནི་སྦེ། ལོ་གསརཔ་ཚེས་པའི་རྟེན་འབྲེལ་བརྩི་སྲུང་དང་འབྲེལ་ང་བཅས་ག་ར་འབད་རུང་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་གཅིག་དང་མི་སེར་གཅིག་ཟེར་དོ་བཟུམ་སྦེ་མཉམ་རུབ་ཀྱི་ཐོག་ལས་རྒྱལ་ཁབ་ལུ་ཆ་རྐྱེན་གང་དྲག་ཞུ་ནི་གི་མནོ་བསམ་བཏང་སྟེ་ལཱ་འབད་དགོཔ་འདི་ཁག་ཆེ་ནི་ཨིན་མས། དེ་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་ད་རིས་ཟླཝ་དང་པའི་ལོ་གསར་གྱི་ཉིནམ་ལུ་འབྲུག་མི་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། རང་ལུགས་གནམ་ལོ་མེ་ཕོ་རྟ་ལོ་གི་ལོ་འདི་ནང་ཏེ་འབྱུང་བཞི་གི་གྲས་ལས་མེ་དང་འབྲེལ་བའི་གི་རྐྱེན་ངན་ཆེ་སུ་ཡོད་རུང་ཏེ་སྤྱིར་བཏང་གི་ལོ་ལེགས་ཤོམ་ཡོདཔ་ཨིན་མས། ཏེ་དུས་ཅི་ཆར་ཆུ་དུས་སུ་འབབ་ནི་ཨིནམ་ལས་ཏེ་སོ་ནམ་གྱི་ལཱ་འབད་མི་ཚུ་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་རང་ལུགས་གནམ་ལོ་མེ་ཕོ་རྟ་ལོ་འདི་ནང་མེ་དང་འབྲེལ་བའི་རྐྱེན་ངན་འབྱུང་ནི་ཉེན་ཁ་ཆེ་སུ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་དེ་བཟུམ་གྱི་རྐྱེན་ངན་བཀག་ནི་གི་དོན་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་བཤད་ཅི། ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས་ཏེ་འབྱུང་བ་མེ་གི་ཨིན་པས་ལགས། ད་ཨ་ནི་མེ་གི་རྐྱེན་འདི་ཨ་ཙི་ཙི་ཆེ་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་གཟབ་གཟབ་མཛད་གནང་དགོ་པས་ཟེར། ཏེ་འདི་གི་འབྱུང་བའི་རང་བཞིན་བཅོ་ཐབས་འདི་བཅོ་ཐབས་རིམ་གྲོ་སྐུ་རིམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འབད་དེ་འབད་ས་ཅིག་རུང་སྒྲུབ་དང་སྒྲུབ་བཞིན་པ་ཡོད། ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། ད་རུང་རྩིས་དང་འཁྲིལ་བ་ཅིན་ཆུ་མོ་ལུག་ལོ་ལུ་སྐྱེས་མི་ལོ་24དང་ས་མོ་ལུག་ལོ་ལུ་སྐྱེས་མི་ལོ་48ལང་མི་ཨམ་སྲུ་ཚུ་གིས་དུས་ཅི་གི་ལོ་འདི་ནང་ལཱ་གསརཔ་ཚུ་འགོ་བཙུགས་ནི་འདི་ལེགས་ཤོམ་འདུག་ཟེར་ཨིན་མས། ཨིན་རུང་དུས་ཅི་གི་གནམ་ལོ་འདི་སྟག་དང་བྱི་བ་སྟག་དང་ཁྱི་ལོ་ཚུ་ལུ་ཉེཝ་ལས་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་ཚུ་སྒྲུབ་ནི་དང་འཛེམ་དགོཔ་ཡོད་མི་ཚུ་ལས་འཛེམ་དགོཔ་ཁག་ཆེ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཀྱི་རང་ཟླ་12དང་ཟླཝ་དྲུག་པ་འདི་ཟླ་ནག་ཕོགཔ་ལས་དེ་སྒང་རྟེན་འབྲེལ་རྩིས་ནི་ཚུ་དང་ལཱ་ཁག་ཚུ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཨིན་མས། ཏེ་དུས་ཅི་གི་གནམ་ལོ་འདི་མེ་རྐྱེན་གྱི་ཉེན་ཁ་མ་གཏོགས་གཞན་སྤྱིར་བཏང་གི་ལེགས་ཤོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་India AI Impact ཟེར་མི་གི་ཞལ་འཛོམས་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་ཏེ་ཟུང་ཕྱོགས་མཐུན་ལམ་གྱི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། དེ་སྒང་རྒྱལ་ཁབ་གཉིས་ཀྱི་བར་ན་ནུས་ཤུགས་དང་མཐུན་འབྲེལ་དེ་ལས་མཉམ་འབྲེལ་གོང་འཕེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་དེ་དང་གཅིག་ཁར་བཅུད་རིག་AI དང་འབྲེལ་བའི་གི་འཕྲུལ་རིག་གི་ལཱ་ཚུ་ནང་ལུ་མཉམ་འབྲེལ་འབད་ནི་ཨིན་མི་གི་སྐོར་ལས་ཡང་གསུང་གྲོས་གནང་ནུག། བཀྲ་ཤིས་སྒང་རྐང་ལུང་རྒེད་འོག་ནང་སོ་ནམ་ཐོན་སྐྱེད་ཚུ་བཙོང་སའི་གི་མཐུན་རྐྱེན་གསརཔ་ཅིག་རྐྱབ་ཚར་ཏེ་ཡོདཔ་ལས་ཏེ་སོ་ནམ་པ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སོ་ནམ་པ་ཚུ་གིས་ཚོད་བསྲེ་ཚུ་ལམ་གྱི་མཐའམ་བདའ་སྟེ་བཙོང་དོ་ཡོདཔ་ད་འཕྲལ་འཕྲལ་སྐབས་ཚོང་པ་ཚུ་ལུ་ཏེ་གོང་དམའ་སུ་སྦེ་བཙོང་དགོཔ་ཐོན་ཏེ་འདུག། ཏེ་ཚོད་བསྲེ་བཙོང་སའི་གི་མཐུན་རྐྱེན་འདི་ཡང་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་བརྩི་སྲུང་ལུ་རྒུད་འཐུས་བཟུམ་ཅིག་སྦེ་རྐྱབ་ཡོདཔ་ཨིན་མས། མཐུན་རྐྱེན་འདི་ནང་ལས་ཚོད་བསྲེ་དང་ཤིང་འབྲས་ཚུ་གཟའ་ཉིམ་ལུ་རྐྱངམ་གཅིག་བཙོང་ཆོག་ནི་ཨིནམ་ད་དེ་གི་ནང་ལས་ནང་འཁོད་ཀྱི་ཐོན་སྐྱེད་ཚུ་རྐྱངམ་གཅིག་བཙོང་ཆོགཔ་ཨིན་མས། རྒེད་འོག་འདི་ནང་སོ་ནམ་ཐོན་སྐྱེད་བཙོང་སའི་ས་གོ་ཅིག་མེདཔ་ལས་བརྟེན་ད་ལྟོ་ཚུན་སོ་ནམ་པ་ཚུ་གིས་ཐོན་སྐྱེད་ཚུ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཉེ་འདབས་ལས་ཕར་དང་ལམ་གྱི་མཐའམ་བདའ་སྟེ་དེ་བཟུམ་སྦེ་ཚོང་པ་ཚུ་ལུ་བཙོང་སྟེ་སྡོད་ནུག། ཏེ་རྐང་ལུང་རྒེད་འོག་ནང་ལས་ལོ་རེ་ཆད་ར་ཀེ་བ་མ་བརྩི་བར་ཚོད་བསྲེ་མེ་ཊིག་ཊོན་60དེ་ཅིག་ཐོན་དོ་ཡོདཔ་ད་དེ་ཡང་སྣུམ་འཁོར་ཊཱག་དྲུག་དེ་ཅིག་གིས་རྩིས་ཨིན་མས། ཤེས་རབ་རྩེ་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་མ་ཚུགས་པའི་དཀའ་ངལ་འདི་མ་བྱུང་། ཨིན་རུང་ཚོང་དཔོན་དག་པ་ཅིག་གིས་ཉོགས་བཤད་བཀོད་དོ་ཡོདཔ་སྦེ་སླབ་སྟེ་ཚོད་བསྲེ་ལས་བརྟེན་འོང་འབབ་བཟོ་ཚུགསཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་དོ། མཐུན་རྐྱེན་འདི་ལས་བརྟེན་ཚོད་བསྲེ་ཚུ་བཙོང་ནི་སྟབས་བདེ་ཏོག་ཏོ་འགྱོ་ནི་མས། ཉིམ་ཤར་བའི་སྐབས་མཐོ་རིམ་སློབ་གྲྭ་གི་རྩ་བ་ལུ་ཚོད་བསྲེ་བཙོང་པའི་སྐབས་སྟབས་མ་བདེཝ་དེ་ཅིག་མེད། དེ་འབདཝ་ད་ཆརཔ་རྐྱབ་པའི་སྐབས་དཀའ་ངལ་ཡོད། ཨིན་རུང་ད་རེས་ཚོད་བསྲེ་བཙོང་སའི་མཐུན་རྐྱེན་འདི་ལས་བརྟེན་ང་བཅས་ལུ་སྟབས་བདེ་ཏོག་ཏོ་འགྱོ་ཡོདཔ་ལས་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ཚོད་བསྲེ་བཙོང་སའི་མཐུན་རྐྱེན་འདི་རྐྱབ་ནིའི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་འབུམ་དགུ་དེ་ཅིག་འགྲོ་སོང་བཏང་ནུག། ཏེ་མཐུན་རྐྱེན་འདི་རྐྱབ་མི་དང་འབྲེལ་སོ་ནམ་པ་ཚུ་ལུ་ཕན་ཐོགས་པ་གིས་མ་དོ་བར་ད་ལས་ཕར་སོ་ནམ་གྱི་ལཱ་ལུ་ཧེང་སྐལ་ར་ཤུགས་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཞུགས་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་འགྲན་བསྡུར་ནང་ཏེ་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། ཏེ་ཉིནམ་བཞི་གི་འགྲན་བསྡུར་ལས་རིམ་འདི་ནང་འབྲུག་པའི་ལུས་རྩལཔ་དྲུག་གིས་དོ་འགྲན་འབད་དོ་ཡོདཔ་ཨིན་མས། བུམ་ཐང་ལས་སྐྱེས་ལོ་23ལང་མི་ཉི་མ་དབང་འདུས་ཀྱིས་ལྗིད་ཚད་ཀེ་ཇི་87ཡན་ཆད་ཀྱི་དབྱེ་ཁག་ནང་ལས་ཟངས་ཀྱི་རྟགས་མ་ཐོབ་ནུག། དབྱེ་ཁག་འདི་ནང་རྒྱལ་ཁབ་ལྔ་ལས་ལུས་རྩལཔ་11གིས་དོ་འགྲན་འབད་ཡོདཔ་ཨིན་མས། ཏེ་ཉི་མ་གིས་ཀོ་ཊར་ཕའི་ནཱལ་ནང་ཤྲི་ལང་ཀ་ལས་རྒྱལ་ཡོད་རུང་མཐའ་དཔྱད་འགྲན་བསྡུར་འོང་མི་ནང་རྒྱ་གར་གྱི་ལུས་རྩལཔ་ཅིག་ལས་ཕམ་སོཔ་ཨིན་མས། དེ་བཟུམ་སྦེ་བཀྲ་ཤིས་གཡང་རྩེ་ལས་སྐྱེས་ལོ་23ལང་མི་བསོད་ནམས་གཡང་འཛོམས་ཀྱིས་ཡང་ལྗིད་ཚད་ཀེ་ཇི་57མན་ཆད་ཀྱི་དབྱེ་ཁག་ནང་ལས་ཟངས་ཀྱི་རྟགས་མ་ཐོབ་ནུག། དབྱེ་ཁག་འདི་ནང་རྒྱལ་ཁབ་བཞི་ལས་ལུས་རྩལཔ་10གིས་དོ་འགྲན་འབད་ཡོདཔ་ཨིན་མས། ཏེ་མོ་གིས་བལ་པོ་ལས་རྒྱལ་ཁ་ཐོབ་ཡོད་རུང་མཐའ་དཔྱད་འགྲན་བསྡུར་འོང་མི་ནང་རྒྱ་གར་ལས་ཕམ་སོཔ་ཨིན་མས། དེ་དང་གཅིག་ཁར་སྤ་རོ་ལས་སྐྱེས་ལོ་19ལང་མི་རྡོ་རྗེ་དབྱངས་སྐྱིད་ཀྱིས་ཡང་ལྗིད་ཚད་ཀེ་ཇི་62མན་ཆད་ཀྱི་དབྱེ་ཁག་ནང་ལས་ཟངས་ཀྱི་རྟགས་མ་ཐོབ་ནུག། དབྱེ་ཁག་འདི་ནང་ལུས་རྩལཔ་དགུ་གིས་དོ་འགྲན་འབད་ཡོདཔ་ད་དེ་སྒང་མོ་གིས་ཀོ་ཊར་ཕའི་ནཱལ་ནང་ལས་རྒྱལ་ཡོད་རུང་མཐའ་དཔྱད་འགྲན་བསྡུར་འོང་མི་ནང་བལ་པོ་གི་ལུས་རྩལཔ་ཅིག་ལས་ཕམ་སོཔ་ཨིན་མས། དེ་ལས་སྐྱེས་ལོ་22ལང་མི་འཇམ་དབྱངས་ཀྱིས་སྐོར་ཐེངས་དང་པ་འདི་བལ་པོ་ལས་རྒྱལ་ཡོད་རུང་ཀོ་ཊར་ཕའི་ནཱལ་ནང་རྒྱ་གར་ལས་ཕམ་སོཔ་ཨིན་མས། དབྱེ་ཁག་འདི་ནང་རྒྱལ་ཁབ་བདུན་ལས་ལུས་རྩལཔ་29གིས་དོ་འགྲན་འབད་ནུག། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་24ལང་མི་བསོད་ནམས་གཡུ་སྒྲོན་གྱིས་ལྗིད་ཚད་ཀེ་ཇི་46མན་ཆད་ཀྱི་དབྱེ་ཁག་ནང་བལ་པོ་ལས་ཕམ་སོཔ་ཨིནམ་ད་སྐྱེས་ལོ་26ལང་མི་ཨུ་རྒྱན་རྡོ་རྗེ་གིས་ལྗིད་ཚད་ཀེ་ཇི་80མན་ཆད་ཀྱི་དབྱེ་ཁག་ནང་རྒྱ་གར་ལས་ཕམ་སོཔ་ཨིན་མས། འབྲུག་པའི་ལུས་རྩལཔ་ཚུ་ཡང་དང་ཞག་སྤྱི་ཟླ་དང་པའི་ནང་དབང་འདུས་ཕོ་བྲང་ལུ་སྦེ་འགོ་འདྲེན་འཐབ་མི་འགྲན་བསྡུར་ལས་རིམ་ཅིག་ནང་ལས་གདམ་འཐུ་འབད་ཡོདཔ་ཨིན་མས། འགྲན་བསྡུར་ལས་རིམ་འདི་ནང་རྒྱལ་ཁབ་24ལས་ལུས་རྩལཔ་240ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ད་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ཕམ་སྤུན་ཆ་དང་ད་ལྟོ་ཚང་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཞུགས་མི་མའུནཊ་ཨེ་ཝ་རེསཊ་རྒྱལ་ཡོངས་ཊའེ་ཀོན་ཌོ་འགྲན་བསྡུར་ནང་འབྲུག་པའི་ལུས་རྩལཔ་ཚུ་གིས་ཟངས་ཀྱི་རྟགས་མ་གསུམ་ཐོབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་བྱང་ཁ་ཐུག་དང་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་10ཚུན་ཚོད་བཟངམ་ལས་ཏེ་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་གོ་མིན་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཉེན་ཆེ་ལས་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9དང་སྐར་མ་13ལས་བཟང་རུང་ས་དང་དབྱིབས་ལག་མཐོང་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཏེ་གོ་གནས་གསར་བསྐོ་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཏེ་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་ཉེན་ཆེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་ཏེ་ན་ཧིང་སྤྱི་ལོ་2025ལུ་རྒྱལ་ཁབ་ནང་ལུ་རྒྱལ་རབས་དང་ལྡན་པའི་གི་ཏེ་ལས་རིམ་ཁག་ཆེ་ཏོག་ཏོ་འདི་ཚུ་ཏེ་ལེ་ཤ་ཅིག་ར་འབད་ཡོདཔ་ད་རུང་འདི་ཚུ་གི་སྐོར་ལས་དང་ད་སྤྱིར་བཏང་ལུ་ཏེ་ང་བཅས་ར་ད་གནས་ཚུལ་གཙོ་དོན་ཚུ་ཏེ་བསྐྱར་གསོ་འབད་ཞུ་མི་གི་ལས་རིམ་འདི་ཕུལ་འོང་། ཏེ་ག་ར་གིས་ཏེ་གཟིགས་ནི་འདི་ཐུགས་ལས་ཡལ་མ་སོང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དུང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་འདི་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་འདི་ཡང་སྤྱི་ཟླ་3པའི་སྤྱི་ཚེས་12ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་གླིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་9ལས་10ཐམ་ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025དང་26ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནིའི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་12ལས་མེདཔ་ལས་དེ་ལས་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Deeming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་18་ལས་23་ཚུན་འཁོར་ལོ་ཚུ་བརྒྱ་ཆ་ལྔ་ལས་15་ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པ་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100་གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5་ལས་9་ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-43་དང་177873-08་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། དང་པ་ར་ད་རིས་ཀྱི་ལས་རིམ་གཟིགས་བཞུགས་མི་ཡོངས་ལུ་ལོ་གསར་བཀྲ་ཤིས་བདེ་ལེགས་ཟེར་ཞུ་ནི། ད་གནམ་ལོ་ཤིང་མོ་སྦྲུལ་ལོའི་ལོ་འཁོར་བསྐྱར་ཞིབ་ཀྱི་ལས་རིམ་ཕུལ་ནི་ཨིནམ་ལས་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ཏེ་དེ་ཡང་ན་ཧིང་གི་ལོ་འདི་རྒྱལ་རབས་ཅན་གྱི་ལོ་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི། ཏེ་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལས་གལ་གནད་ཅན་གྱི་ལས་འགུལ་དང་ཕྱག་ལཱ་ལེ་ཤ་ཅིག་ར་གཞི་བཙུགས་འབད་དེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། དེ་མ་ཚད་རྒྱལ་ཁབ་གོང་འཕེལ་གྱི་དོན་ལས་དཔལ་འབྱོར་དང་དངུལ་འབྲེལ་ལམ་ལུགས་ཚུ་ཡང་གཞི་བསྒྱུར་འབད་དེ་ལེགས་བཅོས་འབད་ཡོདཔ་མ་ཚད་ཤེས་རིག་དང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་སྲིད་བྱུས་དང་ཐབས་བྱུས་འདི་ཚུ་ཡང་ལེགས་བཅོས་འབད་དེ་ཡོད་ཟེར་ཞུ་ནི། ད་རུང་དེ་གིས་ཡང་མ་དོ་བར་ཞི་བདེ་དང་དགའ་སྐྱིད་ལུ་དམིགས་པའི་རིས་མེད་འཛམ་གླིང་ཞི་བདེ་སྨོན་ལམ་ཆེན་མོ་འདི་ཡང་ད་རེས་ཐེངས་དང་པ་འབྲུག་རྒྱལ་ཁབ་ནང་ལུ་ཚོགས་གནང་ཡི་ཟེར་ཞུ་ནི། ལྷག་པར་དུ་རྩེད་རིགས་ཀྱི་དབྱེ་ཁག་ནང་ལུ་འབད་རུང་ཡང་འབྲུག་པའི་ལུས་རྩལཔ་ཚུ་གིས་ལུང་ཕྱོགས་དང་རྒྱལ་སྤྱི་གི་གནས་ཚད་ཁ་ལས་ཕར་དོ་འགྲན་འབད་དེ་གིས་གྲུབ་འབྲས་ཚུ་ཡང་ངེས་རང་ཏོག་ཏོ་སྦེ་ཐོན་ཏེ་ཡོད་ཟེར་ཞུ་ནི། ད་རུང་ལོ་འདི་གི་དུས་སྟོན་ཁྱད་པར་ཅན་ཅིག་ཨིན་མི་འབྲུག་གི་རྒྱལ་ཡོངས་དུས་ཆེན་ཐེངས་118པ་འདི་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་སྦེ་མ་བཏུབ་བཏུབ་སྦེ་ར་བརྩི་སྲུང་ཞུ་སྟེ་ཡོད་ཟེར་ཞུ་ནི། སྤྱི་ལོ་2025འི་ལོ་འདི་བཀའ་དྲིན་ཅན་གྱི་མགོནམ་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་78འི་བཀའ་དྲིན་རྗེས་སུ་དྲན་ནི་གི་དུས་སྟོན་ཅིག་ཨིན། ཏེ་དེ་ཡང་ད་ལྟོ་ཚུན་ཚོད་ཀྱི་རིང་ལུ་མི་དབང་ཆོས་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་མཆོག་གིས་འབྲུག་མི་ཡོངས་ཀྱི་མཐའ་དོན་ལུ་ཕྱག་ལཱ་གང་དྲག་མཛད་ཡོད་མི་ལུ་འབྲུག་མི་ཚུ་གིས་གུས་བཏུད་ཞུ་བའི་གི་དུས་སྟོན་ཁྱད་པར་ཅན་ཅིག་སྦེ་ཐོན་ཡོདཔ་ཨིན། སྤྱི་ལོ་2025ལུ་མི་སེར་སྟོང་ཕྲག་ལས་བཅད་དེ་ཐིམ་ཕུག་ལྕང་གླིང་མི་ཐང་ནང་ལུ་འཛོམས་ཡོདཔ་ད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་རྐྱངམ་ཅིག་མེན་པར་མི་དབང་མཆོག་གིས་སྐུ་ཚེ་གཅིག་གི་རིང་རྒྱལ་ཁབ་ཞི་བདེ་དང་མི་སེར་ཚུ་དགའ་སྐྱིད་འབྱུང་ནི་གི་དོན་ལུ་ཕྱག་ལཱ་མཛད་གནང་མི་ཚུ་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམངས་གཙོའི་རིང་ལུགས་གཞི་བཙུགས་གནང་མི་བརྩིས་ཏེ་གཞི་བསྒྱུར་གྱི་ཕྱག་ལཱ་ལེ་ཤ་ཅིག་ར་མཛད་གནང་ཡོདཔ་ཨིན། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་ཡབ་རྗེ་དང་པ་འབྲུག་རྒྱལ་བཞི་པ་མཆོག་ལུ་ཕྱག་ཕུལ་ཏེ་སྦེ་གུས་བཏུད་ཞུ་མི་དེ་རྒྱལ་ཁབ་ནང་འཁོད་ཀྱིས་མ་དོ་བར་འཛམ་གླིང་ནང་ལུ་དཔེ་བཟངམ་དང་བརྩི་མཐོང་གུས་ཞབས་སྦོམ་སྦེ་ཡོད་པའི་རྟགས་མཚན་སྟོན་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་ལས་བཀའ་སློབ་དང་ལམ་སྟོན་བཟང་པོ་ཞུ་ཡོད་མི་གི་ཐད་ཁར་ལུ་དོན་ཚན་ཁག་12གུ་ལུ་གཞི་བཞག་སྟེ་གསུང་བཤད་གནང་ཡི། ད་རུང་ལྕང་གླིང་མི་ཐང་རྒྱལ་རབས་ཅན་གྱི་དུས་སྟོན་ཁྱད་པར་ཅན་དེ་ཁར་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ཡང་སྐུ་མགྲོན་སྦེ་བྱོན་ཡོདཔ་ཨིན། དེ་སྒང་རྒྱ་གར་གྱི་བློན་ཆེན་གྱིས་འབྲུག་དང་རྒྱ་གར་གྱི་བར་ན་དམིགས་བསལ་གྱི་གློག་མེ་ལས་འགུལ་ནང་གོང་འཕེལ་གྱི་མཉམ་འབྲེལ་གཞི་འགྱམ་དེ་མི་དབང་འབྲུག་རྒྱལ་བཞི་པ་མཆོག་གི་དབུ་ཁྲིད་བཟང་པོའི་འོག་ལུ་གཞི་བཙུགས་གནང་སྟེ་ད་རེས་ཡང་མི་དབང་མངའ་བདག་རིན་པོ་ཆེའི་མངའ་འོག་ལུ་མཉམ་འབྲེལ་དེ་འཕྲོ་མཐུད་དེ་ལེགས་ཤོམ་འགྱོ་དོ་ཡོདཔ་སྦེ་གསུངས་ཡི། དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་དང་ཕན་ཚུན་བརྩི་མཐོང་དང་གུས་ཞབས་དེ་ལས་མི་སེར་གྱི་བར་ན་མཐུན་ལམ་ཚུ་སྒྲིང་སྒྲི་ཡོདཔ་སྦེ་ཨིན་མས། སྔོན་ཆད་འདི་ལྟ་བུའི་དཀྱིལ་འཁོར་མ་མཐོང་བས། དར་འཁྱིལ་བའི་སྔགས་པའི་གོས་དར་དམར་པོ་རེ་མི་འཆིང་བར་ཞུ། ཏེ་སྤྱི་ལོ་2025འདི་འབྲུག་ལུ་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ཡང་ཨིནམ་ད་སྐྱབས་རྗེ་རིན་པོ་ཆེ་གིས་ལོ་ངོ་བཅུ་ཕྲག་གསུམ་དེ་ཅིག་གི་རིང་ཕྱག་ལཱ་མཛད་མི་དེ་སྐྱབས་རྗེ་ཚུ་གི་གྲས་ལས་དུས་ཡུན་རིང་ཤོས་ཅིག་ཨིན། དེ་ཡང་སྐྱབས་རྗེ་རིན་པོ་ཆེ་སྤྱི་ལོ་1996ལུ་སྐྱབས་རྗེ་གི་ཁྲི་ཐོག་ལུ་བྱོན་ཞིནམ་ལས་ཚུར་རྒྱལ་ཁབ་ནང་ལུ་དམ་པའི་ཆོས་དང་སྙིང་རྗེ་གི་ཐོག་ལས་ལམ་སྟོན་འབད་དེ་སྤྱིར་བཏང་འབྲུག་མི་ཚུ་དང་ཐད་ཀར་འབྲེལ་བ་འཐབ་ཚུགས་པའི་དབུ་ཁྲིདཔ་གི་རྣམ་པ་ཅིག་སྦེ་བྱོན་གནང་ནུག། ཆེན་པོར་འཇུག་པ་དང་བུམ་བཟང་ཤེས་རབ་བཞི་པའི་དབང་གིས་ཐ་སྙད་མེད་མོད་ཀྱང་། ཏེ་སྐྱབས་རྗེ་རིན་པོ་ཆེ་གིས་དུས་ཕྲན་ཁར་ཤ་དང་ཆང་འཐུང་ནི་ཚུ་བཀག་ཆ་འབད་དེ་ཉིན་ལྟར་ཆོས་དང་འབྲེལ་བའི་ལག་ལེན་ཚུ་མི་སེར་ཚུ་ལུ་ཕན་ཐོགས་སྦེ་བཟོ་གནང་སྟེ་ཡོདཔ་ཨིན། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་སྨོན་ལམ་ཆེན་མོ་དང་ཆོས་དང་འབྲེལ་བའི་ལས་རིམ་ལེ་ཤ་ཅིག་ར་གཞི་བཙུགས་མཛད་གནང་སྟེ་ཡོདཔ་ཨིན། ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ང་རའི་གི་ཏ་ར་ཡ་ན་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་རུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་འོང་། ད་རུང་ལོ་འདི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ཡང་བརྩི་སྲུང་ཞུ་ཡོདཔ་ད་མི་དབང་རྒྱལ་ཡུམ་མཆོག་ཏ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་འབདཝ་ལས་མཐའ་ཟུར་དང་གྲོང་གསེབ་ཀྱི་གཡུས་སྒོ་ཚུ་ནང་ལས་ཕར་འབྲུག་མི་སྟོང་ཕྲག་ལས་བཅད་མི་ཚུ་ལུ་འགྱུར་བ་སྦོམ་སྦེ་ར་བཟོ་གནང་སྟེ་ཡོདཔ་ཨིན། ཏེ་དུས་སྟོན་བརྩི་སྲུང་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་ལས་ལྷག་སྟེ་མི་དབང་ཆོས་རྒྱལ་བྱང་ཆུབ་སེམས་དཔའ་མཆོག་གིས་འབྲུག་གི་མ་འོངས་པའི་གནས་སྟངས་འདི་ཞི་བདེ་དང་དགའ་སྐྱིད་ཀྱི་ངང་ལུ་བཀོད་གནང་མི་ལུ་དྲན་སྐུལ་གྱི་དུས་ཚོད་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཏེ་ན་ཧིང་གི་ལོ་འདི་རྒྱལ་རབས་དང་ལྡན་པའི་གི་ལོ་ཅིག་སྦེ་ཐོན་ཡོདཔ་ཨིན། ཏེ་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལས་གལ་གནད་ཅན་གྱི་ལས་འགུལ་དང་ཕྱག་ལཱ་ལེ་ཤ་ཅིག་ར་གཞི་བཙུགས་འབད་དེ་འགོ་འདྲེན་འཐབ་ཡོདཔ་ད་འབྲུག་མི་ཚུ་གིས་འབད་རུང་ཡང་ལཱ་དང་ལས་རིམ་མ་འདྲཝ་ཚུ་ནང་ལུ་འབྲེལ་གཏོགས་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན། འབྲུག་ལུ་རྒྱལ་རབས་དང་ལྡན་པའི་གཞི་བསྒྱུར་གྱི་ཕྱག་ལཱ་ལེ་ཤ་ཅིག་ར་ཡོད་པའི་གྲས་ལས་གཅིག་འདི་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་གི་ལས་འགུལ་འདི་ཨིན། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་བཟོ་བཀོད་དང་འབྲེལ་བའི་ལཱ་འབད་མི་PRK Ingalls Group གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་བཟོ་བཀོད་ཚུ་གསར་བཏོན་འབད་ཡོདཔ་ད་གནམ་གྲུ་ཐང་དེ་ཡང་རང་བཞིན་དང་རང་ལུགས་བཟོ་རིག་ཚུ་ད་རེས་ནངས་པའི་བཟོ་བཀོད་དང་མཐུནམ་སྦེ་བཟོ་ནི་ཨིན་མས། ཏེ་རང་བཞིན་གྱི་མཛེས་ཆ་ནགས་ཚལ་དང་ཆུ་གངས་རི་ཚུ་ཡོད་པའི་སྦུག་ལུ་གནམ་གྲུ་ཐང་དེ་གི་གཞི་བཀོད་ཚུ་ནང་ནང་འཁོད་ལས་ཐོན་པའི་ཤིང་ཆས་ཚུ་ལག་ལེན་འཐབ་ནི་ཨིནམ་མ་ཚད་དེ་ཚུ་གུ་རང་ལུགས་འབྲུག་པའི་བཟོ་བཀོད་ཚུ་པར་ཁྲ་བཀོད་དེ་འོང་ནི་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་མཆོག་གིས་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་སྟེ་འགོ་བཙུགས་ཡོདཔ་ཨིན་མས། ཏེ་ས་གོ་དེ་ནང་ཞབས་ཏོག་ཚུ་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་འཛོམས་ཡོདཔ་ཨིན། དེ་ལས་ཚུར་ཁས་བླངས་ཞབས་ཏོག་གི་ལས་རིམ་ཚུ་འགོ་འདྲེན་འཐབ་སྟེ་ར་ཡོདཔ་ད་དེ་ནང་བཅའ་མར་གཏོགས་མི་ཡང་ལེ་ཤ་སྦེ་ཐོན་དོ་ཡོད་མི་ལུ་བལྟ་བ་ཅིན་རྒྱལ་ཁབ་གོང་འཕེལ་གྱི་ཕྱག་ལཱ་དེ་བཟུམ་ནང་མི་མང་གཅིག་སྒྲིལ་དང་ཞབས་ཏོག་དེ་ག་དེམ་ཅིག་ཁག་ཆེཝ་ཨིན་ན་འབྲུག་མི་ཀུན་གྱིས་ཤེས་པའི་བརྡ་མཚོན་ཅིག་ཡང་ཨིན་མས། ཏེ་རྒྱལ་སྤྱིའི་གནམ་གྲུ་ཐང་གསརཔ་དེ་ཡང་སྤྱི་ལོ་2029ལུ་ཡོངས་རྫོགས་གྲུབ་ཚུགས་པའི་དམིགས་གཏད་ཨིནམ་ད་འབྲུག་པའི་མ་འོངས་སྒྲིང་སྒྲིང་དང་རྩ་བརྟན་བཟོ་ནིའི་ཕྱག་ལཱ་ཚུ་སྤྱི་ལོ་2025ལས་ར་འབད་ནི་འགོ་བཙུགས་ཡོདཔ་ཨིན། ལྷག་པར་དུ་རྒྱལ་སྤྱིའི་མཁའ་འགྲུལ་དང་པ་དེ་ར་ན་ཧིང་སྤྱི་ཟླ་12པའི་སྤྱི་ཚེས་8ལུ་དགེ་ལེགས་ཕུག་ལས་རྒྱ་གར་ཀོལ་ཀ་ཏ་ལུ་འབད་ཡོདཔ་ད་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་བཙུགས་མི་དང་ལྟ་བཤལཔ་དེ་ལས་འགྲུལ་པ་ཚུ་གི་ལུང་ཕྱོགས་ཀྱི་མཐུན་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་བཟུམ་སྦེ་ལྟ་བཤལ་དང་ཚོང་འབྲེལ་དེ་ལས་གཞན་མི་ཞབས་ཏོག་ཚུ་ནང་དཔལ་འབྱོར་གྱི་གོ་སྐབས་གསརཔ་ཚུ་བཟོ་ཚུགས་པའི་རེ་བ་འདུག། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ཞི་འཇམ་གྱི་ལས་འགུལ་སྦོམ་ཤོས་ཅིག་དང་གལ་ཅན་ཅིག་ཨིན་པ་གིས་མ་ཚད་དཔེ་སྟོན་གྱི་ས་ཁོངས་དང་གོ་སྐབས་ག་ཅི་གི་ཐད་ལས་འབད་རུང་འོས་འབབ་དང་བདེན་ཏོག་ཏོ་སྦེ་བཟོ་ཚུགས་ནི་ནང་ཕན་ཐོགས་ནི་ཨིན་མས། དེ་མ་ཚད་འབྲུག་རྒྱལ་ཁབ་ཀྱི་དོན་ལས་འབྲུག་པའི་ལམ་སྲོལ་དང་བརྩི་མཐོང་ལུ་གཞི་བཞག་པའི་དྲན་ཤེས་དང་ཡུན་བརྟན་གྱི་དཔལ་འབྱོར་གོ་སྐབས་རྒྱ་སྐྱེད་འབད་དེ་རྒྱལ་ཡོངས་ཀྱི་ངོ་རྟགས་སྤེལ་ཐབས་ལུ་ལྷན་ཐབས་འབད་ཚུགས་པའི་ཐུགས་བསྐྱེད་བཟང་པོ་ཅིག་ཨིན། ཏེ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནིའི་ལས་འགུལ་འདི་འགོ་བཙུགས་མི་དང་བསྟུན་ཕྱིའི་བཟོ་བཀོད་དང་མཐུད་འབྲེལ་གྱིས་མ་དོ་བར་གོ་སྐབས་མ་འདྲཝ་ཚུ་ཡང་བཟོ་ཡོདཔ་ཨིན། དེ་ཡང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་སྡོད་མི་འབྲུག་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགན་ལེན་ཤོག་འཛིན་ཚུ་བརྒྱུད་དེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལས་འགུལ་ནང་མ་རྩ་གཞི་བཙུགས་འབད་ནི་དེ་ཨིན་མས། ཏེ་འགན་ལེན་ཤོག་འཛིན་འདི་གིས་ཁྲོམ་ཚོགས་འདི་གི་ཆ་ཤས་གཙོ་བོ་ཅིག་ཨིན་མི་གནམ་གྲུ་ཐང་རྐྱབ་ནི་གི་དོན་ལས་མ་དངུལ་བསྡུ་ལེན་འབད་ནི་གི་དམིགས་པ་ཨིནམ་ད་འགན་ལེན་ཤོག་འཛིན་བརྒྱུད་དེ་མ་རྩ་བཙུགས་མི་ཚུ་ལུ་ལོ་ལྟར་བཞིན་དུ་སྐྱེད་བརྒྱ་ཆ་10ཐོབ་ནི་ཨིན་མས། དེ་ལུ་བལྟ་བ་ཅིན་དངུལ་འབྲེལ་ཞབས་ཏོག་དང་འབྲུག་མི་ཚུ་གིས་གཅིག་སྒྲིལ་གྱི་ཐོག་ལས་འགན་ཁུར་འདྲན་འདྲ་འབག་ཡོད་པའི་བརྡ་མཚོན་ཅིག་ཨིན་མས། དེ་མ་ཚད་ལས་རིམ་འདི་ནང་བཅའ་མར་གཏོགས་མི་གི་གྱངས་ཁ་ར་འབད་རུང་ངལ་རངས་སི་སི་སྦེ་ཐོན་ཡོདཔ་ད་དེ་ཡང་སྤྱི་ཟླ་དྲུག་པའི་ནང་ཐོ་བཀོད་ཀྱི་གོ་སྐབས་ཚུ་འགོ་བདམས་པའི་ཤུལ་ལུ་འགན་ལེན་ཤོག་འཛིན་འདི་བརྒྱུད་དེ་མི་35000་དེ་ཅིག་ལས་དངུལ་ཀྲམ་ཐེར་འབུམ་གསུམ་དེ་ཅིག་བཟོ་ཚུགས་ཡོདཔ་ཨིན་མས། ཏེ་ལས་རིམ་འདི་དངུལ་བསྡུ་ལེན་གྱི་ལམ་ལུགས་ཅིག་སྦེ་མེན་པར་འགན་ལེན་ཤོག་འཛིན་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལྟ་བ་དང་ཡུན་བརྟན་གོང་འཕེལ་གྱི་འཆར་གཞི་དེ་ལས་རྒྱལ་ཁབ་གོང་འཕེལ་གྱི་དོན་ལས་བློ་གཏད་དང་ཡིད་ཆེས་དེ་མ་ཚད་འགན་ཁུར་འདྲ་མཉམ་སྦེ་འབག་ཡོདཔ་སྦེ་ཤེས་ཚུགས་པས། དེ་བཟུམ་སྦེ་ར་བློ་གཏད་ཡིད་ཆེས་དང་ཡོངས་འབྲེལ་ཞབས་ཏོག་བརྒྱུད་དེ་རྒྱབ་སྐྱོར་རྐྱངམ་ཅིག་གིས་མ་དོ་བར་འབྲུག་མི་ཚུ་གིས་དགེ་ལེགས་ཕུག་ལུ་ངོ་རྐྱང་སྦེ་ར་ཞབས་ཏོག་ཞུ་བར་འགྱོ་ཡོདཔ་ཨིན། དེ་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ལས་མི་སྟོང་ཕྲག་ལས་བཅད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་བར་འཛོམས་ཡོདཔ་ཨིན། ཏེ་ཁོང་ཁས་བླངས་པ་ཚུ་གིས་ར་འབད་རུང་ཉིནམ་དང་ཚད་པའི་ནང་ལཱ་ཁག་བཏང་ཡོདཔ་ཨིན་རུང་མ་འོངས་ལེགས་བསྒྱུར་གྱི་དོན་ལས་སེམས་དགའ་ཞིང་སྤྲོ་བཞིན་གྱི་ངང་ལས་ཞབས་ཏོག་ཚུ་གང་དྲག་ཞུ་ཡོདཔ་ཨིན། ལས་རིམ་འདི་ཚུ་ལས་བརྟེན་འབྲུག་རྒྱལ་ཁབ་ནང་འབད་བ་ཅིན་མ་གཞི་ཕྱིའི་བཟོ་བཀོད་དང་འབྲེལ་བའི་ལཱ་ཚུ་གི་དོན་ལས་དངུལ་འབྲེལ་གྱི་སྟབས་བདེ་དོ་འདི་ཡང་གལ་ཆེ་ནི་ཨིན་རུང་མཇུག་ལས་མཇུག་སུ་གོང་འཕེལ་འདི་ནང་འབྲུག་མི་ཚུ་གིས་བློ་སེམས་གཅིག་མཐུན་དང་འགན་ཁུར་འདྲ་མཉམ་འབག་མ་འབག་གིས་ཡང་ཁྱད་པར་སྦོམ་བཟོ་ཚུགས་ནི་ཨིན་མས། སྤྱི་ལོ་2025འི་ལོ་འདི་ནང་ལས་འགུལ་དང་ལས་རིམ་གལ་ཆེན་མང་རབས་ཅིག་ཡོདཔ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ལེ་ཤ་ཅིག་ར་འགོ་འདྲེན་འཐབ་ཡོདཔ་ཨིན། དེ་ཡང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ཆོས་ཕྱོགས་ཀྱི་ལས་འགུལ་གསརཔ་ཚུ་གི་དོན་ལས་བཀའ་ཤོག་གནང་ཡི། ཏེ་དགེ་ལེགས་ཕུག་རྫོང་དང་མཆོད་རྟེན་ཞིབ་འཚོལ་ལྟེ་བ་ཚུ་བརྩིས་ཏེ་ལས་འགུལ་བརྒྱད་ལུ་བཀའ་འགྲེལ་གནང་ཡི། དེ་གི་དོན་ལས་བཟོ་སྐྲུན་གྱི་ལཱ་ཚུ་ཡང་རྒྱལ་འཛིན་ལས་འགུལ་གཉིས་དང་དགེ་ལེགས་ཕུག་མཆོད་རྟེན་གུ་རུ་སྣང་སྲིད་ཟིལ་གནོན་ལྷ་ཁང་བཞེངས་ནི་ཚུ་ལས་འགོ་བཙུགས་ཡོདཔ་ད་ལོ་འདི་ནང་ར་མི་དབང་མངའ་བདག་རིན་པོ་ཆེ་གིས་ད་རུང་ར་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་བཀའ་འགྲེལ་གནང་ཡོདཔ་ཨིན། རྒྱལ་བ་རྣམས་ཀྱི་མ་དྲོས་མཁྱེན། ཕྱོགས་རྣམས་མཁྱེན་པའི་སྤྲུལ་གྱུར་ཅིག། སངས་རྒྱས་སྐུ་གསུམ་བརྙེས་པའི། ལས་འགུལ་འདི་ཚུ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལས་ཕྱིའི་བཟོ་སྐྲུན་དང་ནང་དྲན་ཤེས་དེ་ལས་དད་པ་དང་བརྩི་མཐོང་ལས་བརྟེན་ལས་འགུལ་འདི་ཆོས་དང་ལམ་སྲོལ་དེ་ལས་དེང་སང་གི་རེ་འདོད་དང་གནས་སྟངས་ཚུ་མཉམ་འབྲེལ་སྦེ་གནས་ཚུགས་པའི་ས་ཁོངས་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་འགུལ་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ནང་ཉམས་མྱོང་དང་མཁས་རིག་ཅན་གྱི་མི་ངོམ་ལེ་ཤ་ཅིག་ར་ལས་འགུལ་གལ་ཆེན་དེ་ནང་གཞི་བཙུགས་འབད་དེ་ཡོད། དེ་ཡང་ཨ་དཱ་ནི་གུ་རུབ་ཀྱི་ཁྲི་འཛིན་གོ་ཏམ་ཨ་དཱ་ནི་འདི་དགེ་ལེགས་ཕུག་དྲན་ཤེས་ཁྲོམ་གཞི་བཙུགས་ཀྱི་འཐུས་མི་སྦེ་གསལ་སྟོན་འབད་ཡོདཔ་ད་དེ་སྦེ་གཞི་བཙུགས་འབད་མི་དེ་གིས་གྲུབ་པའི་ལྟ་བ་དང་མཐུན་པའི་ཉམས་མྱོང་ཅན་གྱི་རྒྱལ་སྤྱིའི་འགོ་ཁྲིདཔ་གཞི་བཙུགས་འབད་ནི་དམིགས་གཏད་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་གོ་ཏམ་ཨ་དཱ་ནི་ལུ་རྒྱ་ཆེ་བའི་བཟོ་སྐྲུན་ལས་སྡེ་དང་གླར་རྒྱུག་ནུས་ཤུགས་དེ་ལས་ཡུན་བརྟན་གོང་འཕེལ་གྱི་ལས་སྣ་ཚུ་ཡང་ཉམས་མྱོང་སྦེ་ཡོད་མི་ཅིག་ཨིན་མས། དེ་བཟུམ་སྦེ་ར་ཁྲོམ་ཚོགས་ཀྱི་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་ཡང་བསྐོས་ཡོདཔ་ཨིན། དེ་ཡང་སྤྱང་ཀི་མཁའ་འགྲུལ་སྡེ་ཚན་གྱིས་ལས་སྡེ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ལི་སིའོ་ཧྱང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་འཐུས་མི་ཅིག་ཨིན་མི་པང་ཡི་ཡན་གཉིསཔོ་འདི་མཉམ་འབྲེལ་བཀོད་ཁྱབ་གཙོ་འཛིན་གསརཔ་སྦེ་བསྐོས་ནུག། དེ་གིས་ཡང་མ་དོ་བར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལཱ་ཚུ་འགོ་བཙུགས་ཞིནམ་ལས་ཚུར་འབྲུགཔ་ག་ར་ག་ནི་བ་ཁག་ཆེ་བའི་རྒྱལ་ཁབ་གོང་འཕེལ་གྱི་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནིའི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་བཙུགས་ཀྱི་ལས་རིམ་ཚུ་སྒོ་ཕྱེ་སྟེ་ཡོདཔ་ད་དེ་ནང་འབྲུག་པའི་མཁས་རིག་ཅན་གྱི་ལཱ་འབད་མི་ག་ར་གིས་གྲལ་ཁར་གཏོགས་ནིའི་གོ་སྐབས་ཚུ་ཡང་སྒོ་ཕྱེ། ཏེ་སྤྱི་ལོ་2025འི་ལོ་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་ཡོདཔ་ད་ན་ཧིང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་སྐབས་ལུ་ཡང་མི་དབང་མཆོག་གིས་ཁྲོམ་གོང་འཕེལ་གྱི་ལཱ་གི་སྐོར་ལས་རྒྱལ་ཡོངས་ལུ་གསུང་བཤད་ཅིག་གནང་ཡི། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་རྒྱལ་སྤྱིའི་མི་སྡེ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་དྲི་བ་ཞུ་བའི་སྐབས་མི་དབང་མཆོག་གིས་ལས་འགུལ་འདི་འབྲུག་མི་ཡོངས་ཀྱི་དམིགས་ཡུལ་ད་ལྟོ་དང་མ་འོངས་བུ་གཞི་ཚུ་གི་དོན་ལུ་དྲང་བདེན་དང་དྲན་ཤེས་ཞི་བདེ་དང་ལྡན་པའི་ལས་འགུལ་ཅིག་ཨིན་ཟེར་གསུངས་དོ་ཟེར་ཨིན་མས། དེ་མ་ཚད་མི་དབང་མཆོག་གིས་ཁྲོམ་གོང་འཕེལ་གྱི་དོན་ལས་དྲན་ཤེས་འདི་ཁྱད་ཆོས་གཙོ་བོ་ཅིག་ཨིནམ་སྦེ་གསུངས་ཡོདཔ་ད་དགེ་ལེགས་ཕུག་དྲན་ཤེས་ཁྲོམ་འདི་འཛམ་གླིང་ནང་དད་པ་དང་བྱམས་སྙིང་རྗེ་ལུ་གཞི་བཞག་པའི་ནང་པའི་གདན་ས་དང་པ་ཅིག་འོང་ཟེར་གསུངས་ཡི། ད་རུང་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་ཆ་ཆ་མཉམ་ར་འབྲུག་པའི་མི་སེར་ཚུ་ལུ་བགོ་བཤའ་སྦེ་བགོ་བཀྲམ་འབད་འོང་ཟེར་གསུངས་གནང་ཡི། དེ་ཡང་མི་དབང་མཆོག་གིས་གསུངས་མི་ནང་དྲན་ཤེས་ཁྲོམ་ཚོགས་འདི་ལས་སྡེ་སྦོམ་བཟུམ་ཅིག་སྦེ་ལཱ་འབད་ནི་ཨིནམ་ལས་མི་སེར་ཚུ་དེ་གི་བགོ་བཤའ་འབད་དེ་འོང་ཟེར་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་བིཊ་ཀོའིན་ཚོང་འབྲེལ་ལས་ཐོབ་པའི་འོང་འབབ་མང་ཤོས་ཅིག་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ཡུན་བརྟན་གྱི་མ་རྩ་གཞི་བཙུགས་འབད་འོང་ཟེར་གསུངས་ཡོདཔ་ཨིན། ན་ཧིང་གཞེས་ཧིང་ཅིག་ཁར་ང་རའི་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ཨ་ནི་འགོ་བཙུགས་ཅི་ཡོད་པ་ལགས། དེ་སྒང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས་ཤིག། ལྟ་མ་སྐྱེ་ས་སྐྱེ་རུང་ཁེ་མི་ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་རྡོ་ཏེ་མ་དངུལ་སྦེ་ཕར་དང་ཚུར་མ་བཏང་བསྡམས་ཏེ་སྦེ་ར་བཞག་པས། ཏེ་ཁག་ཆེ་འོང་ཟེར། ད་ད་རིས་བིཊ་ཀོའིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around a billion dollars. The $1 billion འདི་ཅིག་གིས་ཨ་ནི་རྡོ་ཏེ་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། ཏེ་མི་དབང་མཆོག་གི་གསུང་བཤད་འདི་ནང་ལོ་འདི་གི་ཕྱག་ལཱ་དང་གྲུབ་འབྲས་ཚུ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་འདི་སྤྱི་རུབ་ཀྱི་འགན་ཁུར་ལུ་རག་ལས་ཟེར་ཨིནམ་ད་འབྲུག་པའི་མི་སེར་ཚུའི་དད་པ་དང་དམ་ཚིག་ལུ་ཐུགས་གཏད་ཡོདཔ་ལས་འབྲུག་རྒྱལ་ཁབ་འདི་མ་འོངས་པའི་དོན་ལུ་གྲ་སྒྲིག་འབད་ཚུགས་པའི་ལས་འགུལ་གལ་ཆེན་ཅིག་ཨིནམ་སྦེ་ཧ་གོ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རུང་ཡང་ལོ་འདི་ནང་ལཱ་དང་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ཡོད་པའི་གི་གྲས་ལས་ཁག་ཆེ་ཤོས་ཅིག་འདི་ད་སྤྱིར་བཏང་འཛམ་གླིང་དང་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལས་རྒྱལ་ཁབ་ནང་ལུ་སྐུ་རིམ་སྦོམ་ཤོས་ཅིག་འདི་འགོ་འདྲེན་འཐབ་ཡོད་མི་ལས་བརྟེན་ ཏེ་ལོ་འདི་ཡང་ཁྱད་དུ་འཕགས་པའི་ལོ་ཅིག་སྦེ་ཐོན་ཏེ་ཡོད་ཟེར་ཞུ་ནི། དེ་ཡང་རིན་མེད་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་མི་དེ་གིས་འབྲུག་དང་འཛམ་གླིང་རྒྱལ་ཁབ་གཞན་ཚུ་ལས་དད་ཅན་གྱི་མི་ངོམ་སྟོང་ཕྲག་ལས་བཅད་དེ་ནང་པའི་ཆོས་ལུ་དད་པ་དང་མོས་གུས་སྦོམ་སྦེ་བསྐྱེད་ཚུགསཔ་མ་ཚད་མི་དབང་ཆོས་རྒྱལ་དམ་པ་དེ་ཚུ་སྐུ་ཚེ་བརྟན་ནི་གི་དོན་ལུ་ཡང་ཐུགས་སྨོན་ཚུ་གནང་ཡོདཔ་ཨིན། ཐིམ་ཕུག་ལྕང་གླིང་མི་ཐང་ནང་རྒྱལ་ཁབ་མཐའ་དབུས་མེད་པ་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་སར་འཛོམས་ཡོདཔ་ཨིན། གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཛ་ཁ་ཡེ། ཏེ་སྨོན་ལམ་ཆེན་མོ་འདི་ཡང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཐོག་ལས་ཚོགས་གནང་ཡོདཔ་མ་ཚད་འཛམ་གླིང་རྒྱལ་ཁབ་ཚུ་ནང་ལས་ཆོས་ཀྱི་འགོ་ཁྲིདཔ་དང་བླ་ཆེན་ལེ་ཤ་ཅིག་གིས་ཡང་དབུ་བཞུགས་གནང་མི་སྨོན་ལམ་ཆེན་མོ་དང་པ་ཅིག་ཨིན་མས། དྲོ་པ་ཆུ་ཚོད་5་ཏིག་ཏིག་ལུ་ནཱ་ལྷོད་ཅི་ལགས། སྒོ་ར་སྒོ་ཁ་ལུ། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ད་རིས་འགོ་དང་པ་མས་པ་ལགས། ཨ་ནི་འབད་ནི་འདི་གིས་ཏེ་སྤྲོ་བ་ཐེབས་ཅིག་ར་བྱུང་། ཏེ་མར་ལས་ཏེ་ད་དྲོ་པ་ཧ་སག་ག་ནི་སྦེ་འོང་ཡི་ཟེར་ཞུ་ནི། ད་ལོ་ནཱ་ཨ་ནེམ་ཅིག་འགྱོ་ད་ད་ནམ་ཤི་མི་ཟེར་ནངས་པ་ཤི་ད་རིས་ཤི་མི་ཟེར་ཏེ་ཤི་བ་ཅིན་ཆོས་ཨ་ནི་ཚུ་མི་ཐོབ་ཟེར། ཏེ་ང་རྩ་འགེངས་ཏེ་ར་རང་ཆོས་ཀ་ཁ་ག་ང་མ་ཤེས་རུང་ད་རྣམ་ཅོ་གོ་བའི་ཙམ་ཅིག་གིས་ལེགས་ཤོམ་ཨིན་པས་ཟེར། Very happy to ང་འབྲུག་ལུ་ལྷོད་དེ་ད་རིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་ལུ་ལྷོད་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལས་མི་སེར་ཚུ་ཆོས་ཞུ་བར་འོང་མི་ལུ་བལྟ་སྟེ་ངལ་རངས་ཡི། I think the world need to be helped by prayers and especially from Bhutan's prayers. དེ་བཟུམ་སྦེ་ར་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་དབུ་བཞུགས་ཐོག་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་བྱ་བཞི་བདེ་མཆོག་གི་སྐུ་རིམ་འདི་གནང་ཡི། ཏེ་སྐུ་རིམ་འདི་གི་དོན་ལས་རྡོ་རིང་ཚད་ཕིཊ་108་འབད་མི་ཅིག་བཞེངས་ཡོདཔ་ད་དེ་གི་མཐའ་འཁོར་ལས་ཕར་གླུད་དང་ཚ་ཚ་དེ་ལས་གཏོརམ་དང་དཀར་མེ་ཚུ་ཡང་ཕུལ་ཡོདཔ་ཨིན། ཏེ་སྐུ་རིམ་དེ་ཡང་འཛམ་གླིང་ནང་ནད་ཡམས་དང་རང་བཞིན་གྱི་རྐྱེན་ངན་དེ་ལས་དམག་འཁྲུག་ཚུ་ཞི་ཐབས་ལུ་གནང་ཡོདཔ་ཨིན། དེ་གིས་ཡང་མ་དོ་བར་གསང་སྔགས་རྡོ་རྗེ་ཐེག་པའི་ཆོས་ཚུ་གི་གྲས་ལས་རྩ་ཆེ་ཤོས་ཅིག་ཨིན་མི་བདུད་དང་བྱམས་སྙིང་རྗེ་དེ་ལས་སངས་རྒྱས་ཀྱི་གོ་འཕང་ལུ་དྲང་ཚུགས་པའི་དཔལ་དུས་ཀྱི་འཁོར་ལོའི་དབང་ཆེན་གནང་ས་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན། དུས་སྟོན་འདི་གི་སྐབས་ལུ་རྒྱལ་རབས་དང་ལྡན་པའི་ལས་སྣ་ཅིག་འདི་སྐྱབས་རྗེ་མཆོག་གིས་ཐིམ་ཕུག་ཚ་ལུ་མ་ཕེ་ལུ་སྦེ་རྒྱལ་ཁབ་14་ལས་ཨ་ནེ་ཞལ་གྲངས་270་དེ་ཅིག་ལུ་དགེ་སློང་མའི་སྡོམ་པ་འདི་གནང་ཡོད་མི་འདི་ཨིན། དེ་སྒང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ཡི། ཏེ་དགེ་སློང་མའི་སྡོམ་པ་ཡོངས་རྫོགས་སྦེ་ཞུ་ཚུགས་པ་ཅིན་ཨ་ནེམ་ཚུ་གི་དོན་ལས་གྲུབ་འབྲས་སྦོམ་ཤོས་ཅིག་ཨིནམ་ལས་སྐལ་བཟང་གི་དུས་སྐབས་ཅིག་སྦེ་ཐོན་ཏེ་འདུག། Personally, it means I finally get to be a real ང་གིས་ངེའི་ཆ་རོགས་ག་ར་ལུ་དགེ་སློང་མའི་སྡོམ་པ་ཞུ་ནིའི་སྐོར་ལས་སླབ་ནི། ཏེ་ད་རེས་དགེ་སློང་མའི་སྡོམ་པ་ཞུ་ཚུགས་ཏེ་གནམ་མེད་ས་མེད་སྐལ་བ་བཟང་ཡི། I feel like I am becoming like them. དགེ་སློང་མའི་སྡོམ་པ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཨ་ནི་ང་བཅས་ར་གི་ཨམ་སྲུ་ནང་ལས་འབད་བ་ཅིན་ཨ་ནི་མཐར་ཐུག་ས་ཅིག་ཨིན་མས་པ་ལགས། ཏེ་ཨ་ནི་ལྟག་ལས་ད་བསྙེན་པར་རྫོགས་པ་ཟེར་བའི་ངང་ལས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་ནི་གི་བཟུམ་ཅིག་ཨིན་མས་ལགས། ཨ་ནི་འབད་ནི་འདི་གིས་ཏེ་ཨ་ནི་སྒྲུབ་ནི་གི་རེ་བ་བསྐྱེད་དེ་ར་སྡོད་ཡི། ཏེ་ཐོབ་ཡང་ཐོབ་ཅི་ཟེར་སེམས་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཏེ་ཨ་ནེ་ཚུ་ལུ་དགེ་སློང་མའི་སྡོམ་པ་གནང་ནིའི་ལས་རིམ་འགོ་དང་པ་དེ་ར་སྤྱི་ལོ་2022ལུ་འགོ་འདྲེན་འཐབ་ནུག། འབྲུག་རྒྱལ་ཁབ་ཀྱིས་དེང་སང་འཕོ་འགྱུར་ལས་བརྟེན་པའི་དཀའ་ངལ་སེལ་ཐབས་འབད་ནིའི་དོན་ལས་སྤྱིར་འཛམ་གླིང་མཐའ་དབུས་མེད་པར་ཞི་བདེ་དང་དགའ་སྐྱིད་འབྱུང་ནི་ནང་གཙོ་རིམ་བཟུང་དོ་ཡོད་མི་དེ་རྒྱལ་ཆེན་གྱི་སྐུ་རིམ་དེ་ལས་བརྟེན་གསལ་རི་རི་སྦེ་ཤེས་ཚུགས་ཏེ་ཡོདཔ་ཨིན། ད་རུང་དུས་སྟོན་འདི་གི་སྐབས་ལུ་རྒྱ་གར་ལྡི་ལི་ལས་བསྟན་པའི་རིང་བསྲེལ་གདན་འདྲེན་ཞུ་སྟེ་འབྲུག་མི་སྐལ་ལྡན་གྱི་ཕོ་མོ་རྣམས་ཀྱིས་མཇལ་ནི་ཐོབ་ཡོད་མི་དེ་གིས་བསྟན་པའི་མངའ་ཐང་དར་ནི་དང་ནང་པའི་ཆོས་ལུ་དད་པ་དང་ཡིད་ཆེས་སྦོམ་སྐྱེ་ཚུགས་ཏེ་ཡོདཔ་ཨིན། དེ་མ་ཚད་རིང་བསྲེལ་དེ་ལས་བརྟེན་སྟོན་པ་བཅོམ་ལྡན་འདས་དང་གཅིག་ཁར་ཐད་ཀར་དུ་འབྲེལ་བ་ཡོད་པའི་ཚོར་སྣང་ཚུ་ཡང་ཤར་ཚུགས་ཏེ་འདུག། ཏེ་རིང་བསྲེལ་འདི་འབྲུག་ལུ་གདན་འདྲེན་ཞུ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཆོས་དང་ལམ་སྲོལ་གྱི་འབྲེལ་བ་ཚུ་སྦོམ་སྦེ་ར་ཡོད་པའི་བརྡ་མཚོན་ཅིག་ཡང་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འདི་དང་གཅིག་ཁར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཆ་ར་ལུ་ཕན་ཐོགས་པའི་དཔལ་འབྱོར་གྱི་གནས་སྟངས་དང་དངུལ་དང་འབྲེལ་བའི་ལམ་ལུགས་འདི་ཚུ་ཡང་བསྒྱུར་བཅོས་འབད་དེ་ཡོདཔ་ཨིན། ཏེ་འདི་ཡང་ཁྲལ་གྱི་ལམ་ལུགས་གསརཔ་ཚུ་བརྩམས་ཏེ་དུས་ཅི་ལོ་འགོ་བཙུགསཔ་ཅིག་ར་བསྟར་སྤྱོད་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི། འདི་དང་གཅིག་ཁར་རྒྱལ་ཁབ་ནང་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མི་ནུས་ཤུགས་དང་ལྟ་བཤལ་དང་འབྲེལ་བའི་ལས་སྡེ་འདི་ཚུ་ནང་ལུ་ཡང་གཙོ་རིམ་བཟུང་སྟེ་ཡོདཔ་ཨིན། དུས་ཡུན་རིངམོ་སྦེ་ལག་ལེན་འཐབ་མི་ཚོང་ཁྲལ་གྱི་ལམ་ལུགས་འདི་གི་ཚབ་སྦེ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཡོདཔ་ད་དེ་ཡང་ཅ་ཆས་དང་ཞབས་ཏོག་མང་ཤོས་ཅིག་གུ་ཁྲལ་གཅིག་སྦེ་བརྒྱ་ཆ་5བཀལ་ནི་འགོ་བཙུགས་ཡོདཔ་ཨིན། དེ་བཟུམ་སྦེ་གཞུང་གི་དོན་ལུ་ཡང་ལམ་ལུགས་འདི་གདེང་ས་དང་དྭངས་གསལ་དེ་ལས་འཇོན་ཐང་ཅན་གྱི་ཁྲལ་གྱི་གཞི་བཀོད་ཅིག་སྦེ་ཐོན་ནུག། ཏེ་ད་རེས་ཅ་ཆས་དང་ཞབས་ཏོག་མང་ཤོས་ཅིག་ར་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚུད་དོ་ཡོདཔ་ཨིན་རུང་ཁག་ཆེ་བའི་ཅ་རྣམ་གྱི་རིགས་ཆུམ་དང་ཚྭ་མཚོ་ཐོག་མར་ཁུ་དང་ཨམ་སྲུ་ཚུ་གིས་ལག་ལེན་འཐབ་མི་གཙང་རས་དེ་ལས་རྐང་ཁྲི་འཁོར་ལོ་ཅནམ་དེ་བཟུམ་སྦེ་གསོ་བ་དང་ཤེས་རིག་དངུལ་འབྲེལ་ཞབས་ཏོག་གདམ་ཁ་རྐྱབ་མི་ཚུ་གུ་ཁྲལ་མ་ཕོགཔ་སྦེ་ཨིན་མས། དེ་ལས་ཚོང་པ་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་5དང་དེ་ལས་ལྷག་སྟེ་བཟོ་མི་ཚུ་གིས་ཅ་ཆས་དང་ཞབས་ཏོག་གི་ཁྲལ་ནང་ཐོ་བཀོད་འབད་དེ་ཁྲལ་བཏབ་དགོཔ་ཨིན་རུང་འོང་འབབ་ཆུང་ཀུ་ཐོ་བཀོད་མ་འབད་མི་ཚོང་པ་ཚུ་ཁྲལ་བཏབ་མི་དགོཔ་སྦེ་ཨིན་མས། ཨིན་རུང་བསྒྱུར་བཅོས་དེ་གིས་འབྲུག་མི་མང་ཤོས་ཅིག་ལུ་མགུ་འཐོམས་ཡོདཔ་ད་དེ་ཡང་གོང་ཚད་ཡར་སེང་འགྱོ་མི་དང་ཚོང་ཉོ་མི་ཞབས་ཏོག་སྤྱོད་མི་ཚུ་གིས་ཁྲལ་གྱི་ལམ་ལུགས་གསརཔ་དེ་གིས་ཉིན་ལྟར་གྱི་ཟད་འགྲོ་ལུ་ཐོ་ཕོག་ནི་བཟུམ་གྱི་མནོ་བློ་ཚུ་བསྐྱེད་དོ་ཡོདཔ་སྦེ་བཤད་ཅི། ཇི་ཨེསི་ཊི་གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི་ཐོན་ནི་མས་ཟེར་ཞུ་ནི་སྦེ་ཨིན་ལགས། རྒྱུ་དང་རྒྱུ་ནོར་ཉོ་མི་འདི་ང་བཅས་ར་ཨིན་མས་པ་ལགས། ཏེ་ཨ་ནི་འབདཝ་ད་བརྒྱ་ཆ་ལས་5ཟེརཝ་ད་འདི་དཀའ་ངལ་འདི་ཐོན་དོ་འོང་ཟེར་མནོ་མས་ལགས་ངེའི་ཁ་ཐུག་ལས། ཨིན་རུང་ཚོང་ལཱ་གི་ཇོ་བདག་ཚུ་གིས་ལམ་ལུགས་འདི་གིས་དྭངས་གསལ་དང་འགན་འཁྲི་དེ་ལས་འོང་འབབ་དང་ཁྲལ་ཚུ་གསལ་ཏོག་ཏོ་སྦེ་བཏོན་ཏེ་ཡུན་བརྟན་གྱི་ཁེ་ཕན་ཡོད་ཟེར་ཨིན་མས། ཏེ་སྤྱི་ལོ་2025ལུ་འབྲུག་ལུ་ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་བསྒྱུར་བཅོས་འབད་ནི་འགོ་བཙུགས་མི་དང་འབྲེལ་འོང་འབབ་བསྡུ་ཐངས་ལུ་ཡང་འགྱུར་བ་སྦོམ་སྦེ་ར་འགྱོ་ཡོདཔ་ཨིན་མས། སྤྱི་ལོ་2035ལུ་འབྲུག་རྒྱལ་ཁབ་འདི་འོང་འབབ་མཐོ་དྲགས་དང་ཌི་ཇི་ཊལ་གཅིག་སྒྲིལ་དེ་ལས་འཛམ་གླིང་ནང་ལུ་འབྲེལ་བ་ཡོད་པའི་རྒྱལ་ཁབ་ཅིག་ལུ་བསྒྱུར་བཅོས་འབད་ནི་གི་དམིགས་ཡུལ་ཚུ་བཀོད་དེ་ཡོདཔ་ཨིན། དེ་བཟུམ་སྦེ་སྤྱི་ལོ་2035ལུ་འཛམ་གླིང་ནང་རྒྱལ་ཁབ་འདི་འོང་འབབ་མཐོ་སུ་ཡོད་པའི་རྒྱལ་ཁབ་ཅིག་ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་འབྲུག་མི་སེར་རྒྱུ་ནོར་གཞི་བཟུང་དང་དེ་གི་འོག་ལུ་ཡོད་པའི་ལས་སྡེ་25གི་དཔལ་འབྱོར་བཅུ་ཐམ་གྱི་མདུན་ལམ་ཚུ་འགོ་བཙུགས་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་འཛིན་སྐྱོང་འགོ་དཔོན་དང་འཁྲིལ་བ་ཅིན་དཔལ་འབྱོར་བཅུ་ཐབ་ཀྱི་ཡར་སེང་འབད་ནི་གི་དོན་ལུ་ཤུལ་མའི་ལོ་10གྱི་རིང་གློག་མེ་ལས་འགུལ་དང་ནུས་ཤུགས་གོང་འཕེལ་གཏང་དགོཔ་ཡོད་ཟེར་བཤད་ཅི། དེ་བཟུམ་སྦེ་མདུན་ལམ་གྱི་དོན་ལུ་ནུས་ཤུགས་དང་ཐོན་སྐྱེད་ཚུ་གིས་མ་དོ་བར་གསར་གཏོད་དང་རིག་རྩལ་དེ་ལས་འཕྲུལ་རིག་ཚུ་དང་འབྲེལ་བའི་ལམ་སྟོན་ལེ་ཤ་སྟོན་ནི་གི་ཐབས་བྱུས་ཚུ་བསྒྱུར་བཅོས་འབད་དགོ་པའི་བརྡ་མཚོན་སྟོནམ་ཨིན་མས་ཟེར་ཨིན་མས། ཏེ་འཆར་གཞི་ལས་རིམ་ཚུ་གིས་འབྲུག་གི་མ་འོངས་གནས་སྟངས་འདི་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་ཨིན་རུང་སྤྱི་ལོ་2025ལུ་ནུས་ཤུགས་ལས་སྡེ་གིས་གྲུབ་འབྲས་སྦོམ་སྦེ་ར་བཏོན་ཡོདཔ་ཨིན། དེ་ཡང་རྒྱལ་ཁབ་ནང་ལུ་འབྲུག་གི་གློག་མེ་ལས་འགུལ་གྱི་རེ་འདོད་ཆེ་ཤོས་ཅིག་ཨིན་མི་དུས་ཡུན་རིངམོ་སྦེ་སྒུག་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་མཐའ་མཇུག་ཁར་གྲུབ་འབྲས་སྦོམ་སྦེ་བཏོན་ཏེ་རྒྱལ་ཁབ་ཀྱི་ནུས་ཤུགས་ཡར་དྲག་གཏང་ནི་ལུ་ལྷན་ཐབས་བྱུང་ནུག། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་དྲུག་པ་དེ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་གློག་མེ་ལས་འགུལ་དེ་ནང་ལས་གློག་ཤུགས་མེ་ག་ཝཊ་1021བཏོན་ནི་འགོ་བཙུགས་ཡོདཔ་ཨིན། གློག་མེ་ལས་འགུལ་དེ་སྤྱི་ལོ་2010ལུ་རྐྱབ་ནི་འགོ་བཙུགས་ཏེ་སྤྱི་ལོ་2017ལུ་མཇུག་བསྡུ་ནི་སྦེ་ཡོད་རུང་ས་ཆ་དང་འབྲེལ་བའི་སྟབས་མ་བདེཝ་དང་ཟད་འགྲོ་ཡར་སེང་གི་གདོང་ལེན་བྱུང་ཡོདཔ་ཨིན། ཨིན་རུང་ལོ་འདི་ནང་ར་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱ་གར་གྱི་བློན་ཆེན་གྱིས་ལས་འགུལ་འདི་གཞུང་དོན་གྱི་སྒོ་འབྱེད་འབད་གནང་ཡོདཔ་ད་སྒོ་འབྱེད་རྟེན་འབྲེལ་འདི་ནང་ནུས་ཤུགས་དང་གསོ་བའི་རྒྱལ་ཆེན་གྱི་ཆིངས་ཡིག་ཚུ་ཡང་བརྗེ་སོར་གནང་ནུག། ཏེ་ལས་འགུལ་འདི་མཉམ་འབྲེལ་གྱི་ཐོག་ལས་སྒོ་འབྱེད་འབད་མི་དེ་གིས་འབྲུག་དང་རྒྱ་གར་གྱི་བར་ན་ཆུ་ལས་བཏོན་པའི་ནུས་ཤུགས་བཏོན་ནི་འདི་མཉམ་འབྲེལ་དང་ཡར་རྒྱས་ཀྱི་གཞི་རྟེན་གཙོ་བོ་ཅིག་ཨིནམ་སྦེ་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་སྤྱི་ལོ་2025ལུ་གནམ་བྱཱར་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་གནས་སྐབས་ཅིག་གློག་ཤུགས་བཏོན་མ་ཚུགསཔ་ལས་འོང་འབབ་བཟོ་ནི་ལུ་གྱོང་ཕོག་ཡོདཔ་ཨིན། ཨིན་རུང་ཉམས་བཅོས་ཀྱི་ལཱ་ཚུ་ཉིནམ་དག་པ་ཅིག་ནང་མཇུག་བསྡུ་སྟེ་གློག་ཤུགས་བཏོན་ནི་དེ་ལོག་སྟེ་ར་འགོ་བཙུགས་ནུག། འབྲུག་ལུ་ནུས་ཤུགས་དེ་གིས་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་བྱུང་སྟེ་ཡོདཔ་མ་ཚད་སྤྱི་ལོ་2025ལུ་ལྟ་བཤལ་ལས་སྡེ་དེ་ཡང་ལོག་སྟེ་ར་ཡར་དྲག་སོང་སྟེ་ཡོདཔ་ཨིན། ཏེ་ལོ་ལྟར་ལྟ་བཤལ་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ལྟ་བཤལཔ་200100དེ་ཅིག་འོང་ཡོདཔ་ད་དེ་ཡང་གཞན་ཧིང་དང་ཕྱདཔ་ད་ལྟ་བཤལ་འོང་མི་གི་གྱངས་ཁ་དེ་བརྒྱ་ཆ་44ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ལྟ་བཤལཔ་ཚུ་ཡང་རྒྱལ་ཁབ་157ལས་འོང་ཡོདཔ་ལས་རྒྱལ་ཁབ་ནང་ལྟ་བཤལཔ་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་ལས་འོང་དོ་ཡོདཔ་སྦེ་གསལ་སྟོན་འབདཝ་ཨིན་མས། ཏེ་རྒྱལ་ཁབ་ནང་ལྟ་བཤལ་འོང་མི་ཡར་སེང་འགྱོ་མི་དང་བསྟུན་ཡུན་བརྟན་གོང་འཕེལ་གྱི་འཐུས་བསྡུ་མི་རྐྱངམ་གཅིག་གིས་འོང་འབབ་ཡུ་ཨེསི་ཌོ་ལར་ས་ཡ་43ལྷགཔ་ཅིག་བཟོ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་འོང་འབབ་བརྒྱ་ཆ་49གིས་ཡར་སེང་སོང་ནུག། འདོན་སྐྱོང་ནང་ལུ་ཟད་འགྲོ་བཏང་དང་ཟ་ཁང་ནང་ལས་ཕར་ལུ་དེ་ལས་ལཱ་བཟོ་ནང་ལས་ཕར་ལུ་སྤྱིར་བཏང་གི་ལྟ་བཤལ་གྱི་མཁའ་འགྲུལ་ནང་ལས་ཕར་ལུ་ཟད་འགྲོ་བཏང་དང་ཚུ་ནང་རྩིས་ཁྲ་མ་ཕོག། ཨ་ནི་ཚུ་ག་ར་རྩིས་ཁྲ་ཕོག་པ་ཅིན་ད་ལྟོ་ལས་ར་ང་བཅས་ར་གི་བརྒྱ་ཆ་ལས་10དང་15འི་བར་ན་ལུ་འདི་ལྟ་བཤལ་ལས་སྡེ་གིས་འགན་ཁུར་འབག་སྟེ་ཟེར་ཞུ་ནི་ཨིན་ལགས། ལྟ་བཤལ་ལས་སྡེ་གིས་ཟེརཝ་ད་ལུ་གཞུང་རྐྱངམ་ཅིག་གིས་མེན། སྒེར་སྡེ་དང་ཟ་ཁང་འདོན་སྐྱོང་ཚོང་ལས་ག་ར་གིས་འགན་ཁུར་འབག་མི་གི་རྟགས་མཚན་ལེགས་ཤོམ་ཅིག་ཨིན་ཟེར་ཞུ་ནི་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་འདི་འགོ་བཙུགས་མི་དང་འབྲེལ་རྒྱལ་སྤྱིའི་ཚོང་འབྲེལ་དང་འཛམ་གླིང་ནང་དར་ཁྱབ་འགྱོ་མི་དེ་གིས་རྒྱལ་ཁབ་འདི་ཧེང་སྐལ་ར་སྙན་གྲགས་ཐོན་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ནད་ཡམས་མ་ཐོན་པའི་ཧེ་མ་ལྟ་བཤལ་འོང་མི་གི་གནས་ཚད་དེ་སྤྱི་ལོ་2025ལུ་ལོག་སྟེ་ར་ཡར་དྲག་སོང་སྟེ་འབྲུག་གི་དཔལ་འབྱོར་ནང་ལྟ་བཤལཔ་གིས་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཏེ་ད་རིས་ཀྱི་ལོ་འཁོར་བསྐྱར་ཞིབ་སྙན་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་སྦེ་ནངས་པ་ཕུལ་གེ། བཀའ་དྲིན་ཆེ། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོ་གི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Deeming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་སྟེ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་བཟུམ་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕན་ཚུན་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་18་ལས་23་ཚུན་འཁོར་ལོ་ཚུ་བརྒྱ་ཆ་5་ལས་15་ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པ་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བེ་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100་གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ནང་བྱོན་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5་ལས་9་ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་172-0443་དང་1778730-0873 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་577དང་579་ཅན་མའི་དོན་ཚན་དང་འཁྲིལ་གཞལམ་སྒང་རྫོང་ཁག་ཀྲོང་རྒེད་འོག་དང་དཀར་ཀྲོང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དེ་ཚེ་ལས་འདས་པའི་ཤུལ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། བཙག་འཐུའི་ཉིནམ་དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་12་ལུ་ཨིན་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་24་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཀུ་རི་ཟམ་ལས་ནམ་ལིང་ཚུན་གྱི་གཞུང་ལམ་རྒྱ་སྐྱེད་བཏང་ནི་དང་ཟམ་བཟོ་སྐྲུན་གྱི་ལཱ་ཚུ་འབད་ནི་ཨིནམ་ལས་དེའི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་དེ་ཐུགས་ཁར་བསྣམས་གནང་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་9་ལས་10་ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་རྩིས་ལོ་2025་དང་26་ལོའི་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་བརྒྱད་པའི་སྤྱི་ཚེས་31་གི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་དེ་སྤྱི་ཟླ་གསུམ་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་12་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སོཕཊ་ཝེར་དང་སི་ཊོ་རེཇ་དེ་ལས་ནེཊ་ཝརཀ་ཌི་ཝའི་སེས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་སྐོར་ལས་གསལ་བསྒྲགས་འབད་ཡོད་མི་ནང་ལུ་འགྱུར་བཅོས་དུམ་གྲ་ཅིག་འབད་ཡི་ཟེར་ཨིན་མས། དེ་ཡང་ལོ་དང་པ་དང་པ་རའིསི་སི་ཀེ་ཌུལ་ནང་ལུ་འགྱུར་བཅོས་དང་བསྐྱར་ཞིབ་འབད་དེ་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་པའི་སྐབས་ལུ་འགྱུར་བཅོས་ཚུ་ལུ་གནས་གནང་ཟེར་ཨིན་མས། འགྱུར་བཅོས་འབད་ཡོད་པའི་རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11་གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་འབྲུག་གི་ཁྲལ་དབང་ཚད་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་77782256དང་17485177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines. Bhutanese celebrates Losar, welcoming the Fire Male Horse Year with prayers, family gatherings and traditional games. And Bhutan wins three bronze medals at the fourth Mount Everest International Taekwondo Championship in Nepal. The nation celebrated Losar, the arrival of the Fire Male Horse Year, today across the country and beyond. Bhutanese gathered in homes, monasteries and community grounds to welcome the year with hope, renewed purpose and festivity. With the horse that symbolizes strength, vitality and swift progress, combined with the fire element, this year is believed to bring dynamism, transformation and bold new beginnings. Across dzongs, monasteries and temples, prayers rose as the day broke. A new year in Bhutan begins with chants carrying hope, gratitude and new beginnings. འབྱུང་བ་བཞི་གི་རྐྱེན་ངན་འདི་ཚུ་མིང་ཙམ་ར་མེན་པར་ཞི་ཐབས་དང་དེ་ནང་དེ་ཉིད་ལས་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་ང་བཅས་ར་འབྲུག་མི་ག་ར་གིས་སྨོན་ལམ་བཏབ་དགོཔ་འདི་ལགས། ཏེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ཚུ་ཏེ་འགལ་རྐྱེན་བར་ཆད་མེད་པར་ལེགས་ཤོམ་སྦེ་ཏེ་ད་སྒྲུབ་ཚུགས་པའི་གི་དོན་ལུ་ཏེ་ག་ར་གིས་སྨོན་ལམ་བཏབ། In homes across the country, traditions passed down through generations continued quietly. The altars today look resplendent with offerings made exclusively for the new year. The gesture symbolizes gratitude for the good of the year that went by and a prayer to seek blessings for a prosperous year ahead. མི་དབང་ཡབ་སྲས་ཚུ་ག་ར་སྐུ་ཚེ་ཞབས་པད་བརྟན། དེ་ལས་སྐྱབས་རྗེ་རིན་པོ་ཆེ་ཡང་ཏེ་སྐུ་ཚེ་ལུ་བར་ཆད་ག་ནི་ཡང་མེད་པར་བཞུགས་བཅུག་ཟེར་མནོ་བསམ་བཏང་སྟེ་དེ་ལས་མར་དྲན་ཤེས་ཁྲོམ་འདི་ཡང་ཏེ་ཡར་རྒྱས་གོང་ནས་གོང་དུ་འཕེལ་ཏེ་ཏེ་འཕྲིན་ལས་དར་ཞིང་རྒྱས་བཞུགས་བཅུག་ཟེར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། By mid-morning, the spirit of celebration spilled into open spaces. Sharing meals and laughter, for many, Losar is a time to pause and reconnect. We have been celebrating Losar since our grandparents' times. I came here to celebrate with my family today. I hope next year as well I can celebrate like this. ད་རང་རང་སོའི་ལཱ་ཡོད་འབདཝ་ད་ལུ་འཛོམས་མི་ཚུགས་པས་ཏེ། ཏེ་ལོ་གསར་སླབ་ད་ལུ་ཏེ་ང་བཅས་ར་ཕེ་མི་ལི་སྨོ་སྤུན་ཆ་ག་ཏེ་ལུ་སྡོད་རུང་ར་ག་ར་གཅིག་ཁར་འོང་སྦེ་ཨ་ནི་འབད་ནི་དེ་གིས་གནམ་མེད་ས་མེད་ཁག་ཆེ་ཟེར་ཞུ་ནི། I wish that this year keeps me healthy. I also hope I can gather with my family like this more often. སང་ཕོད་ཚུན་ཚོད་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད། དེ་ལས་རང་གི་མི་ཚེ་འདི་ནང་ལུ་སང་ཕོད་ཚུན་ཚོད་རྐྱེན་ག་ཅི་བྱུང་མ་བཅུག་ཟེར་ང་གིས་ཨ་ནི་སྦེ་མནོ་དོ་ལགས། But what is a Bhutanese celebration without a friendly rivalry? Welcoming the year of horse, a symbol of speed, strength, and determination, arrows and darts fly with renewed purpose. ཏེ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་ཏེ་ད་རེས་བརྩི་སྲུང་བཟུམ་སྦེ་ཏེ་སང་ཕོད་ཀྱི་དུས་ཚོད་ལུ་ར་ཨ་ནེམ་ཅིག་ཁར་ལུ་ཏེ་བརྩི་སྲུང་ཞུ་ནི་གི་དོན་ལུ་ཏེ་སྨོན་ལམ་བཏབ་སྦེ་ར་ཏེ་ད་ལྟོ་བརྩི་སྲུང་ཞུ་བའི་སྒང་ཨིན་ཟེར་ཞུ་ནི་ཨིན་ལགས། ད་ལོ་འདི་ནང་གི་ཏེ་ཉིནམ་འགོ་ཐོག་དང་པ་ཨིན་མས་ལགས། ཨ་ནི་འབད་ནི་དེ་གིས་ང་བཅས་ག་ར་སྨོན་ལམ་ལེགས་ཤོམ་སྦེ་བཏབ་སྟེ་བཟའ་ཚང་དང་ད་ལྟོ་ཚང་གཅིག་ཁར་འཛོམས་སྦེ་རྩེདམོ་རེ་རྩེ་ཧ་ཧ་ཧི་ཧི་སྦེ་འགོ་བཙུགས་པ་ཅིན་ཏེ་ད་ལོ་འདི་ནང་ལུ་རྐྱེན་ངན་བར་ཆད་ཚུ་མི་འོང་ནི་གི་ཏེ་རྟེན་འབྲེལ་ཅིག་ཨིན་མས་ཟེར་ཞུ་དོ་ལགས། རྡོ་དང་མི་ལོ་གསར་ནང་རུང་ཁུ་རུ་རྐྱབ་མི་གིས་ཁུ་རུ་རྐྱབ། མདའ་རྐྱབ་མི་གིས་མདའ་རྐྱབ། དེ་ལས་ཕམ་སྤུན་ཆ་དང་གཅིག་ཁར་འཛོམས་སྦེ་སྤྲོ་སྟོན་མི་ཉིནམ་ཅིག་མས་པ་ལགས། ཨ་ནི་འབདཝ་ད་ཏེ་ང་ཡང་མ་པ་ཁུ་རུ་འདི་འགོ་དང་པ་རྐྱབ་དོ་ལགས། ཏེ་རྐྱབ་ནི་འདི་རྐྱབ་མི་ཤེས། ཏེ་ཆ་རོགས་ཚུ་དང་གཅིག་ཁར་སྤྲོ་སྟོན་གེ་ཟེར་མནོ་སྦེ་ད་རེས་འགོ་དང་པ་ཁུ་རུ་རྐྱབ་དོ་ཟེར་ཞུ་ནི་ལགས། ཨ་རྟག་ར་དུས་སྟོན་རྟེན་འབྲེལ་ཨ་ནི་བཟུམ་བརྩི་བའི་གི་ཁག་ཆེ་བའི་ཉིནམ་ཁར་ལུ་ལྷོདཔ་ད་ལུ་ཨ་རྟག་ར་ང་བཅས་ཁུ་རུ་རེ་བཙོ་ཨ་ནི་སྦེ་ཏེ་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ལགས། ཨ་ནི་ར་ང་གིས་ཏེ་དགའ་ཤོས་ར་ཁུ་རུ་དང་ཨ་ནི་བཟུམ་སྦེ་ཨ་ནི་ར་ཨིན་ཟེར་ཞུ་ནི་སྦེ། Amid prayers and celebrations, Bhutan once again set in motion for another year of resilience, riding forward guided by unwavering faith in the monarchs, strengthened by enduring family bonds, and inspired by the traditions that stood the test of time. On that note, I, on behalf of BBS, would like to wish everyone a happy Losar. Losar བཀྲ་ཤིས་བདེ་ལེགས་ལགས། The new year is expected to see a higher risk of fire-related disasters. However, it is predicted to be a good year for farming, as this year will receive plenty of timely rainfall. The Bhutanese New Year, the Fire Male Horse Year, began on the first day of the 11th lunar month, which was in December. According to the Pangrizampa College of Astrology, the Fire Male Horse Year is associated with an increased risk of fire-related incidents. People have been advised to remain cautious to prevent such disasters. ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས། This year, among the four elements, the fire element is dominant, increasing the risk of fire-related disasters. Although rituals are being conducted across the country, they alone are not enough. People must also remain careful and cautious. ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། Astrologers say the year is good for starting new ventures for women born in the female water sheep year, aged 24, and the female earth sheep year, aged 48. However, those born in the horse, rat, tiger, and dog years are advised to be cautious as the year is considered unlucky for them. The college recommends performing rituals for these birth years to avoid misfortunes. Meanwhile, the 6th and 12th months of the Bhutanese calendar are considered the most inauspicious. Astrologers advise avoiding the start of new activities during these periods. Apart from the high risk of fire-related disasters, it is predicted to be a good year overall. For Sangay Chazom, this is Tiki Lhazom for BBS News. Prime Minister Tshering Tobgay engaged in bilateral talks with Prime Minister Narendra Modi on the sidelines of the India AI Impact Summit today. The two leaders reviewed the progress in bilateral cooperation in energy, connectivity, development and partnership, and people-to-people ties. They expressed their support for harnessing AI for inclusive and human-centric progress and agreed to further strengthen cooperation in the AI and digital technology space. The two leaders reaffirmed their commitment to working closely to further strengthen the India-Bhutan partnership anchored in trust, goodwill, and mutual respect. Farmers in Kanglung Gewog in Trashigang now have a dedicated marketplace to sell their locally grown produce. Earlier, they had to either sell vegetables along roadsides or directly to shopkeepers at lower prices. The vegetable shed was constructed as part of build-up program to celebrate the birth anniversary of His Majesty the King. The market will operate only on Saturday and only local products will be sold here. Until now, farmers had been selling their surplus farm produce in and around the Sherubtse College campus, along the roadside and to shopkeepers due to the lack of proper market for farm produce. Kanglung Gewog produces 60 metric tons of vegetables excluding potatoes. That is roughly about six truckloads. There was not much problem selling vegetables around the college campus, but we were told that a few shopkeepers were complaining because we were selling vegetables in open areas. These days, I am focusing more on vegetable cultivation as it helps me earn an income. From now on, this shed will make it easier for us to sell our local vegetables. I used to sell vegetables around the college campus, so there was not much problem on sunny days. However, we faced difficulties during the rainy season. Now that we have a proper shed to sell our vegetables, it is much convenient for us and we are grateful for the support. Tashigang invested around 900,000 ngultrum to construct the shed. For the farmers of Kanglung, the new shed is more than just a structure. It offers convenience and renewed motivation to continue cultivating local produce. For Sonam Thargye in Tashigang, Tshering Zam, BBS News. And Bhutan secured three bronze medals at the ongoing fourth Mount Everest International Taekwondo Championship in Nepal. Six Bhutanese athletes are competing in the 4-day championship, which began on Monday. 23-year-old Nyima Wangdi from Bumthang won a bronze medal in the above 87 kilogram category today. 11 athletes from five countries competed in this category. Nyima defeated his Sri Lankan opponent in the quarterfinal before losing to an Indian opponent in the semi-final. Similarly, 23-year-old Sonam Yangzom from Trashiyangtse won bronze in the under 57 kilogram category yesterday. 10 athletes from four countries competed in this category. Sonam defeated her opponent from Nepal in the opening round but lost to India in the semi-final. 19-year-old Dorji Yangkey from Paro also secured bronze in the under 62 kilogram category. She defeated her opponent from Nepal before another athlete from the same country stopped her in the semi-final. Nine athletes competed in this division. Meanwhile, 22-year-old Jamyang Lodey won his opening match against an opponent from Nepal but lost to an Indian athlete in the quarterfinal. 29 athletes from seven countries competed in this category. Likewise, 24-year-old Sonam Yuden from Wangdue Phodrang and 26-year-old Ugyen Dorji lost to their opponents from Nepal and India respectively in the under 46 and under 80 kilogram categories. The Bhutanese athletes, aged between 19 and 27, were selected from different districts during the Indo-Bhutan High Performance Camp held in January in Wangdue Phodrang. More than 240 athletes from 24 countries are participating in the championship in Kathmandu. Bhutan fielded three male and three female athletes. For Karma Wangdi, this is Deki Lhazom for BBS News. A recap of our main stories. Bhutanese celebrates Losar, welcoming the Fire Male Horse Year with prayers, family gatherings, and traditional games. And Bhutan wins three bronze medals at the fourth Mount Everest International Taekwondo Championship in Nepal. And in the weather, partly to mostly cloudy weather is expected over the country during the next 2 days. And on Saturday, mostly cloudy weather is expected over the country, with light rain or snow over northern and high altitude areas towards night hours. That is the news from BBS. All our stories on our website, bbs.bt, and social media platforms. Coming up in a moment, we have Year in Review, where we look back at the defining moments that shaped Bhutan and set the tone for the year ahead. Enjoy the program. Goodbye. The Election Commission of Bhutan thereby calls by-election for the post of Gewog Tshogde Tshogpa at Dangka Trong Chiwog of Trong Gewog under Zhemgang Dzongkhag due to the demise of incumbent Tshogpa. The poll day for this by-election is scheduled on 12th March 2026. The Bhutan Construction and Transport Authority announces the registration for a two-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Royal Monetary Authority informs all prospective bidders that some amendments have been made to the tender for supply, installation and configuration of virtualization software, storage and network devices. The technical specifications under Lot 1 have been revised. Some changes have been made to the price schedule. All other terms, conditions and specifications remain unchanged. Bidders are requested to acknowledge receipt of this addendum and take these changes into account while preparing their bids. The amended bidding document can be downloaded from www.rma.org.bt. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 12 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan Duty Free Limited announces vacancies for the post of one company secretary. A completed application form, along with relevant documents, must be submitted to the Human Resource Manager, BDFL Corporate Head Office, Thimphu, within 27th of February 2026, before 4 p.m. For detailed terms of reference, please log on to www.bdfl.bt, and the shortlisted candidates list will be uploaded on their website. For further information, please call 77782256 or 17485177 during office hours. The Dzongkhag administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 a.m. onwards. The consultation aims to present the plan of the Drugel Dingka and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air 5th February at 7 p.m. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 p.m. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 p.m. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzangpo la and warm greetings to everyone joining us. Welcome to this special bulletin, Year in Review, where we reflect on the moments that defined Bhutan in the past year. From historic milestones and royal diplomacy to economic reforms, spiritual gatherings, national resilience, and bold new beginnings, 2025 was a year that shaped Bhutan's present and set the course for its future. Join us as we revisit the events, the voices, and the vision that made the Wood Female Snake Year truly significant. 2025 was a profound reflection for Bhutan, a remarkable year when the nation came together to celebrate three remarkable lives, each turning 70, each embodying leadership, wisdom, and service in their own unique way. From the vision of a great monarch and the spiritual guidance of a revered Je Khenpo and the compassion of a Queen Mother, these milestones became the year's defining moments. In 2025, Thousands gathered at Changla Mithang, not merely to mark a birthday, but to honor a legacy built on humility, courage, and lifelong service. In a moment that resonated deeply across the country, His Majesty the King paid tribute to His Majesty the Fourth Druk Gyalpo through prostration, symbolizing reverence, humility, and the passing of values from one generation of leadership to the next. His Majesty reflected on 12 profound lessons learned from His Majesty the Fourth Druk Gyalpo on leadership, compassion, and placing the people above all else. Adding a historic significance to the occasion, Indian Prime Minister Narendra Modi attended the celebrations as the guest of honor, a moment that stood out as one of the year's most notable diplomatic highlights. Prime Minister Modi highlighted the enduring friendship between Bhutan and India, noting that the foundations of cooperation, particularly in hydropower and development, were laid under His Majesty the Fourth Druk Gyalpo's leadership and continue to grow under His Majesty the King's vision. The moment reinforced the depth of ties between the two nations, rooted in mutual respect, shared values, and people-to-people bonds. སྔོན་ཆད་འདི་ལྟ་བུའི་དཀྱིལ་འཁོར་མ་མཐོང་བས། ད་ར་འཁྱིལ་བའི་སྔགས་པའི་གོས་དར་དམར་པོ་རེ་མི་འཆིང་བར་ཞུ། 2025 also marked the 70th birthday of His Holiness the Je Khenpo Tulku Jigme Chodpa, nearly three decades into his service as Bhutan's longest-serving chief abbot. Since the enthronement in 1996, His Holiness has guided the nation with spiritual clarity and compassion, shaping a form of leadership that speaks directly to the lives of ordinary Bhutanese. ཆེན་པོར་འཇུག་པ་དང་བུམ་གསང་ཤེས་རབ་བཞི་པའི་དབང་གིས་ཐ་སྙད་མེད་མོད་ཀྱང་། From discontinuing compulsory offerings during cremation rites to promoting compassion through restrictions on meat and alcohol consumption, His Holiness brought spiritual practice closer to everyday realities. Through Moenlam Chenmo, oral transmissions, and outreach across the country, His Holiness ensured that religion remained inclusive, humane, and relevant, touching lives far beyond monastery walls. ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ང་རའི་གི་ཏ་ར་ཡ་ན་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོ་ཤུལ་ལས་ཕུ་ལུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་ལུ། The year also celebrated the 70th birthday of Her Majesty Queen Mother Dorji Wangmo Wangchuck, a life defined by service and compassion. As the founding president of the Tarayana Foundation, Her Majesty's work has transformed the lives of more than 300,000 Bhutanese across remote and rural communities. Through Tarayana, Her Majesty's philosophy of service continues to walk alongside the people, quietly, steadily, and with deep compassion. As Bhutan looks back at 2025, these celebrations were more than milestones. They were reminders of the values that define the nation and the legacy that continues to guide Bhutan toward a future rooted in unity, well-being, and service. Phupgay for BBS News. The Wood Female Snake Year also unfolded as a defining period for Bhutan's shared vision, the Gelephu Mindfulness City. Throughout 2025, the GMC moved steadily from vision to reality through infrastructure, public participation, religious grounding, and shared ownership. The Wood Female Snake Year marked a decisive turning point for Bhutan's southern frontier, when vision moved from drawing boards to the ground and from the ground to the skies. Early in the year, Bjarke Ingels Group, the master planners of the Gelephu Mindfulness City, unveiled the design of the Gelephu International Airport, an airport imagined not merely as infrastructure but as a philosophy. Set amid forests, rivers, and mountains, the design blends traditional Bhutanese craftsmanship with contemporary architecture, using locally sourced timber and motifs rooted in culture. It was a statement that even as Bhutan opens to the world, it does so on its own terms. But 2025 was not just about plans, it was about commitment. Construction of the airport began with a deeply symbolic Shapto ceremony led by His Majesty the King and Her Majesty the Gyaltsuen, joined by over 1,000 Desuups and Gyaltsubs. It was a powerful reminder that nation building in Bhutan is not only driven by machines and capital, but by service, merit, and collective purpose. While the new airport is set to open in 2029, Bhutan's future had already begun its journey by the end of 2025. The first international flight departed from Gelephu on 8th December, officially opening the country's southern gateway to regional aviation. The inaugural Gelephu-Kolkata service signaled more than connectivity. It announced Gelephu's arrival as a new center for trade, tourism, and global engagement. For the Gelephu Mindfulness City, the airport is its first major foundation linking vision to viability. For Bhutan, it represents a careful but confident step outward, expanding economic horizons while staying anchored in values of sustainability, mindfulness, and national identity. As the vision for the airport began taking shape, another milestone followed, one that invited the people of Bhutan to become more than observers of this transformation. Beyond infrastructure and connectivity, the GMC's vision opened a new chapter in nation building, where Bhutanese, both at home and abroad, could invest directly in the future unfolding at Gelephu through the GMC Nation Building Bond. The bond was designed to fund the construction of the Gelephu International Airport, offering a 10% tax-free annual return. It combined financial incentive with a deeper sense of shared responsibility. The response was swift and overwhelming. By the time subscriptions closed in June, the bond had raised more than 3 billion ngultrum, surpassing its original target and drawing participation from more than 35,000 Bhutanese. More than a fundraising success, the bond reflected confidence in the GMC vision and a collective willingness to invest not just money, but trust, belief, and shared ownership in the nation's future. In days to come, besides bonds and belief, the vision continued to be carried forward by hands, sweat, and service. From across the country, thousands of volunteers traveled to the GMC to offer Shapto, answering the call to build not just infrastructure but collective ownership. Inspired by their majesties working on site, ordinary citizens stepped forward, enduring heat and long hours, not as workers, but as participants in a national endeavor. Even ministers, diplomats, and international partners joined the effort, reinforcing the idea that GMC is not merely a project, but a shared destiny. Together with the GMC bond, these acts of service revealed a deeper truth of 2025, that nation building in Bhutan moved beyond money and machinery, rooted instead in unity, purpose, and shared responsibility. As the GMC took shape in structures and spirit, 2025 also bore quiet witness to a deeper truth, that spirituality remains central to the city's evolving vision. His Majesty the King granted sacred royal edicts for a growing number of spiritual projects under the GMC. The initial royal edicts were granted to eight major spiritual initiatives, including the Gelephu Dzong, multiple chörtens, research and retreat centers, and sacred sites dedicated to meditation, learning, and protection. Construction also began on two royal projects, the Gelephu Chörten and the Guru Nangtse Zilnen Lhaga, marking the first physical expressions of the spiritual vision. Later in the year, His Majesty approved three additional projects, expanding the spiritual landscape of the GMC. Such initiatives reflect a deliberate choice that even as the GMC looks outward as a global city, it remains firmly rooted in Bhutan's spiritual heritage. It exemplifies how development, mindfulness, and faith can coexist. While reaffirming spirituality at the heart of the GMC vision, last year also underscored another essential foundation, strong leadership and human capital. Gautam Adani, chairman of the Adani Group, was named a founding member of GMC, reflecting the GMC's intent to draw on experienced global leadership aligned with Bhutan's values. With decades of experience in large-scale infrastructure, renewable energy, and sustainable development, the GMC authority described Adani's involvement as resonating with Bhutan's commitment to environmental stewardship. Likewise, a major leadership transition marked an important moment for the project, with the appointment of two new co-chief executive officers to guide GMC forward. Lee Seow Hiang, the founding CEO of Changi Airport Group, and Pang Yee Ian, a long-time GMC board member with extensive global infrastructure experience, took on the responsibility of translating His Majesty the King's vision into long-term impact. Beyond leadership, 2025 also saw a clear focus on developing Bhutanese talent. The GMC authority launched an open recruitment drive inviting Bhutanese professionals, both within the country and abroad, to be part of the city's formative phase. These developments signaled an important shift in 2025, that the GMC is also investing in people. They ensured that the city's future is shaped not only by vision, but by capable hands and committed minds. Throughout 2025, the GMC unfolded through many forms: spiritual, social, institutional, and physical. And it was His Majesty's address during the 118th National Day that brought these threads together, and a year of action, participation, and purpose converged into a single national narrative. His Majesty shared that when the world asks about GMC, His Majesty presents it as a shared vision grounded in integrity, mindfulness, and the well-being of both present and future generations. A city that Bhutan offers not only to itself, but to humanity. The royal address reaffirmed spirituality as the GMC's core. His Majesty described GMC as the world's first Buddhist city where purpose is valued as deeply as progress. His Majesty also addressed ownership, announcing that the land of GMC will remain the collective property of the Bhutanese people, structured as shares, ensuring that no one is left behind as the city grows. The commitment of sovereign Bitcoin reserves further underscored a long-term investment made not for markets, but for the people and the nation's youth. ན་ཧིང་གཞེས་ཧིང་ཅིག་ཁར་ང་རའི་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ ཨ་ནི་འགོ་བཙུགས་ཅི་ཡོད་པ་ལགས། དེ་སྒང་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས་ཤིག། ལྟ་མ་སྐྱེ་ས་སྐྱེ་རུང་ཁྱད་མེད་ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་རྡོ་ཏེ་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། ཏེ་ཁག་ཆེ་འོང་ཟེར། ད་ད་རིས་བིཊ་ཀོའིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around a billion dollars. The $1 billion འདི་ཅིག་གིས་ཨ་ནི་རྡོ་ཏེ་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། Equally central was the people's response. In His Majesty's address, the year's efforts, sacrifices, and aspirations found their clearest expression, reaffirming that GMC is being built not just with infrastructure, but with trust, unity, and collective resolve. This is Kinzang Lhaden, BBS News. In a year shaped by national transformation and global uncertainty, one event stood out for its quiet power and universal message. The Global Peace Prayer Festival became one of Bhutan's most defining moments when faith, compassion, and collective aspiration brought the world together on Bhutanese soil. At Changlimithang in Thimphu, devotion filled the air long before dawn. Thousands of people, many arriving as early as 3 in the morning, gathered for the Global Peace Prayer Festival. གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཛ་ཁ་ཡེ། Presided over by His Holiness the Je Khenpo, the religious festival marked Bhutan's first assembly of eminent global Buddhist leaders at this scale, an unprecedented convergence of traditions, lineages, and voices united in prayer. Thousands of devotees and over 150 eminent spiritual masters from across the world gathered, transforming Changlimithang into a living canvas of red, the color of devotion and compassion. དྲོ་པ་ཆུ་ཚོད་5་ཏིག་ཏིག་ལུ་ནཱ་ལྷོད་ཅི་ལགས། I came here from Chukha at 3 a.m., inspired by the fact that the Global Peace Prayer Festival is being held in Bhutan for the first time. With immense joy, I began my journey early in the morning. ཏེ་ད་ སྤྲོ་བ་ཧ་ས་ག་ནི་སྦེ་འོང་ཡི་ཟེར་ཞུ་ནི། At my age, we never know how much time we have left. I felt I would regret it if I didn't receive blessings from such a sacred ritual, so I came here. Even though I am not literate, just listening to the mantras brings me peace. I was very happy to be in a big festival for prayer for world peace. I am very impressed by all the people from around Bhutan coming for prayer, and I think the world need to be helped by prayers, and especially from Bhutan's prayers. Among the most visually striking and spiritually profound events was the Jabzhi Decho ritual at Kuensel Phodrang, presided over by the Dorji Lopen of the Central Monastic Body. At its center stood the towering Deu, 108 feet tall, surrounded by 100 effigies, ritual cakes, tsatsas, and butter lamps. The ritual, rarely witnessed at this scale, was performed to ward off global adversities such as pandemics, natural disasters, and conflicts among nations. The festival continued with the Kalachakra empowerment, one of the most sacred Buddhist teachings symbolizing time, compassion, and enlightenment. Thousands received the empowerment, reinforcing Bhutan's role as a spiritual sanctuary in an increasingly unsettled world. The festival culminated in a landmark moment for Buddhist history and women's empowerment. His Holiness the Je Khenpo conferred full Gelongma ordination on nearly 270 nuns from 14 countries. His Majesty the King, His Majesty the Fourth Druk Gyalpo, Her Majesty the Gyalchen, and members of the royal family graced the ceremony, elevating it into an affirmation of royal faith in the power of such spiritual journeys. Personally, it means I finally get to be a real daughter of the Buddha. I tell all my friends I become an adult nun because it's what the Buddha gave his nuns. They were fully ordained, and I feel like I am becoming like them. དགེ་སློང་མའི་སྡོམ་པ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཨ་ནི་We have been genuinely hoping to get this ordination, and now we feel very lucky to be ordained. Gelongmai Dompa is very significant and the highest level of vows for us nuns. We know that it is a pathway to enlightenment, and it means a lot to get this chance. The ceremony built on Bhutan's earlier efforts in 2022 and reaffirmed the country's leadership in reviving women's ordination globally. The Global Peace Prayer Festival reflected Bhutan's quiet assertion that spirituality remains relevant in addressing modern challenges and that peace begins not with power but with intention. Meanwhile, as prayers for global peace rose from Changlimithang and sacred rituals unfolded across Thimphu, 2025 witnessed another moment of profound spiritual resonance for Bhutan. In the midst of the Global Peace Prayer Festival, the arrival of the sacred holy Buddha relics from India further deepened the atmosphere of devotion and reflection. Brought to Bhutan on a special flight from Delhi, the relics, bone fragments of Lord Buddha, were received with traditional ceremonies. It also marked a rare and deeply symbolic gesture of spiritual friendship between Bhutan and India. Tsering Zam, BBS News. On the economic front, the Wood Female Snake Year was a year of recalibration. From changes in how revenue is collected to long-term plans shaping future growth, the year saw the Bhutanese economy adjust, respond, and move forward. As reforms met results through clean energy, rising tourism, and new economic strategies, Bhutan's economic story in 2025 was that of transition, resilience, and measured confidence. Replacing the long-standing sales tax system, the goods and services tax introduced a single 5% consumption tax on most goods and services, fundamentally changing how taxation is collected, reported, and understood. For the government, it represented a move towards a more modern, transparent, and efficient tax framework. For the public, it marked the beginning of a period of adjustment. While most goods and services now fall under GST, essential items such as rice, salt, cooking oil, sanitary napkins, and wheelchair, as well as key services like health, education, and selected financial services remain exempt. Only businesses with an annual turnover of 5 million ngultrum and above are required to register and charge GST, while unregistered businesses are prohibited from doing so. Yet, for many Bhutanese, the change also brought uncertainty. Questions about rising costs, consumer burden, and how GST affects daily expenses lingered, reflecting the learning curve that accompanies major reforms. GST གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི། The GST could be a problem for us because in the end, we are the consumers who have to pay the tax. I feel that this 5% tax could affect poor people. འོང་ཟེར་མནོཝ་མས་ལགས། Business owners, however, expressed cautious optimism, pointing to improved transparency, accountability, and clear tracking of income and taxes as long-term benefits. While 2025 marked a major shift in how Bhutan collects revenue through the rollout of goods and services tax, the year also looked further ahead, transforming the foundation of the economy itself. The Druk Holding and Investments Limited and its 25 portfolio companies launched the ambitious 10X roadmap, outlining a vision to transform Bhutan into a high-income, digitally integrated, and globally relevant nation by 2035. A roadmap for us as DHI, as a group, to grow not just the revenue by 10x, but grow in leadership 10x, grow in our mindset 10x, grow in the way we engage 10x, and hence build businesses that thrives, that resonates with the next generation. So it's a very important strategy for us for next 10 years, whether we look at it from hydropower development to solar development to energy in general development to diversifying our economy. I think that's important. The roadmap signals a strategic shift from reliance on energy and resources to diversification driven by innovation, human capital, and technology. While the plan charted a brighter future for Bhutan, 2025 saw the energy sector deliver results that were already real and visible. One of the Bhutan's most ambitious hydropower ventures reached a long-awaited milestone, marking both progress achieved and challenges endured along the nation's energy journey. With the commissioning of its sixth and final unit, the Punatsangchhu II hydroelectric project began generating electricity at its full capacity of 1,020 megawatts. Integrated fully into the national grid, the project has already generated millions of units of electricity, translating into billions of ngultrum in revenue. Later in the year, His Majesty the King and the Prime Minister of India formally inaugurated the project in a ceremony that also saw the exchange of key memoranda of understanding in energy and health. The joint inauguration reaffirmed hydropower as the cornerstone of Bhutan-India cooperation and shared prosperity. Yet, 2025 also underscored the sector's vulnerability to nature. Heavy monsoon rains forced a temporary shutdown of Punatsangchhu 2, resulting in a short-term loss of generation. Operations resumed within days, alongside restoration efforts at other affected plants, highlighting the resilience built into Bhutan's energy system. While clean energy continued to power Bhutan's economy, tourism emerged as another sector gaining renewed strength in 2025. According to the Annual Tourism Snapshot 2025, Bhutan welcomed nearly 210,000 tourists last year, an increase of more than 44% compared to 2024. Visitors came from 157 countries, reflecting Bhutan's widening global reach. The rise in arrival translated into direct revenue of over 43 million US dollars, nearly 4 billion ngultrum, from the Sustainable Development Fee alone. This was a 49% increase from the previous year, underscoring tourism's growing contribution to the economy. The revenue is only from the SDF collection. It does not include the money spent on things like food, hotels and airfare. If all of these expenses are calculated, tourism sector is taking the responsibility of contributing to the GDP by 10 to 15%. Tourism sector doesn't mean it's only the government. It benefits the private sector, such as hotels, hospitality services and other businesses. It is a sign that all involved are taking their responsibilities seriously. The emergence of the Gelephu Mindfulness City as a new point of interest, combined with strong international marketing and global exposure, has further boosted Bhutan's appeal. As the country looks to match pre-pandemic arrival levels, 2025 stands out as a year when tourism not only recovered but regained momentum, reinforcing its role as a key pillar of Bhutan's economic journey. This is Sangay Chezom for BBS News. That's all we have for this segment of our Year in Review. Do join us again tomorrow as we bring to you the remaining segment of our program. Until then, thank you for watching and take care. Lights, camera, and action! 21 feature films, three short films, one unforgettable night. A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟི་བརྗིད་དང་ད་ལྟོ་གི་གཟི་བརྗིད་ཅ་ར་མི་འདྲ་བ་ཏེ། ཚོགས་རྒྱན་ཡང་གོང་བྲིས་ཚོང་རྐྱབ་སྟེ་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a very warm welcome to BBS News with me, Tanden Phuntsho. In the headlines. Bhutanese celebrates Losar, welcoming the Fire Male Horse Year with prayers, family gatherings and traditional games. And Bhutan wins three bronze medals at the fourth Mount Everest International Taekwondo Championship in Nepal. The nation celebrated Losar, the arrival of the Fire Male Horse Year, today across the country and beyond. Bhutanese gathered in homes, monasteries and community grounds to welcome the year with hope, renewed purpose and festivity. With the horse that symbolizes strength, vitality and swift progress, combined with the fire element, this year is believed to bring dynamism, transformation and bold new beginnings. Across dzongs, monasteries and temples, prayers rose as the day broke. A new year in Bhutan begins with chants carrying hope, gratitude and new beginnings. འབྱུང་བ་བཞི་གི་རྐྱེན་ངན་འདི་ཚུ་མིང་ཙམ་ར་མེན་པར་ཞི་ཐབས་དང་དེ་ནང་དེ་ཉིད་ལས་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་ང་བཅས་ར་འབྲུག་མི་ག་ར་གིས་སྨོན་ལམ་བཏབ་དགོཔ་འདི་ལགས། ཏེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ཚུ་ཏེ་འགལ་རྐྱེན་བར་ཆད་མེད་པར་ལེགས་ཤོམ་སྦེ་ཏེ་ད་སྒྲུབ་ཚུགས་པའི་གི་དོན་ལུ་ཏེ་ག་ར་གིས་སྨོན་ལམ་བཏབ། In homes across the country, traditions passed down through generations continued quietly. The altars today look resplendent with offerings made exclusively for the new year. The gesture symbolizes gratitude for the good of the year that went by and a prayer to seek blessings for a prosperous year ahead. མི་དབང་ཡབ་སྲས་ཚུ་ག་ར་སྐུ་ཚེ་ཞབས་པད་བརྟན། དེ་ལས་སྐྱབས་རྗེ་རིན་པོ་ཆེ་ཡང་ཏེ་སྐུ་ཚེ་ལུ་བར་ཆད་ག་ནི་ཡང་མེད་པར་བཞུགས་བཅུག་ཟེར་མནོ་བསམ་བཏང་སྟེ་དེ་ལས་མར་དྲན་ཤེས་ཁྲོམ་འདི་ཡང་ཏེ་ཡར་རྒྱས་གོང་ནས་གོང་དུ་འཕེལ་ཏེ་ཏེ་འཕྲིན་ལས་དར་ཞིང་རྒྱས་བཞུགས་བཅུག་ཟེར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། By mid-morning, the spirit of celebration spilled into open spaces. Sharing meals and laughter, for many, Losar is a time to pause and reconnect. དང་པོ་གི་རང་ལོ་གསར་ཨ་ནི་ We have been celebrating Losar since our grandparents' times. I came here to celebrate with my family today. I hope next year as well I can celebrate like this. ད་རང་རང་སོའི་ལཱ་ཡོད་འབདཝ་ད་ལུ་འཛོམས་མི་ཚུགས་པས་ཏེ། ཏེ་ལོ་གསར་སླབ་ད་ལུ་ཏེ་ང་བཅས་ར་ཕེ་མི་ལི་སྨོ་སྤུན་ཆ་ག་ཏེ་ལུ་སྡོད་རུང་ར་ག་ར་གཅིག་ཁར་འོང་སྦེ་ཨ་ནི་འབད་ནི་འདི་གིས་ནི་ཁག་ཆེ་ཟེར་ཞུ་ནི། I wish that this year keeps me healthy. I also hope I can gather with my family like this more often. སང་ཕོད་ཚུན་ཚོད་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད། དེ་ལས་རང་གི་མི་ཚེ་འདི་ནང་ལུ་སང་ཕོད་ཚུན་ཚོད་རྐྱེན་ག་ཅི་བྱུང་མ་བཅུག་ཟེར་ང་གིས་ཨ་ནི་སྦེ་མནོ་དོ་ལགས། But what is a Bhutanese celebration without a friendly rivalry? Welcoming the year of horse, a symbol of speed, strength, and determination, arrows and darts fly with renewed purpose. ཏེ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པ་ཏེ་ད་རེས་བརྩི་སྲུང་བཟུམ་སྦེ་ཏེ་སང་ཕོད་ཀྱི་དུས་ཚོད་ལུ་ར་ཨ་ནེམ་ཅིག་ཁར་ལུ་ཏེ་བརྩི་སྲུང་ཞུ་ནི་གི་དོན་ལུ་ཏེ་སྨོན་ལམ་བཏབ་སྦེ་ར་ཏེ་ད་ལྟོ་བརྩི་སྲུང་ཞུ་བའི་བསྒང་ཨིན་ཟེར་ཞུ་ནི་ལགས། ད་ལོ་འདི་ནང་གི་ཏེ་ཉིནམ་འགོ་ཐོག་དང་པ་ཨིན་མས་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་སྨོན་ལམ་ལེགས་ཤོམ་སྦེ་བཏབ་སྟེ་བཟའ་ཚང་དང་ད་ལྟོ་ཚང་གཅིག་ཁར་བསྡོམས་སྦེ་རྩེདམོ་རེ་རྩེ་ཧ་ཧ་ཧི་ཧི་སྦེ་འགོ་བཙུགས་པ་ཅིན་ཏེ་ད་ལོ་འདི་ནང་ལུ་རྐྱེན་ངན་བར་ཆད་ཚུ་མི་འོང་ནི་གི་ཏེ་རྟེན་འབྲེལ་ཅིག་ཨིན་མས་ཟེར་ཞུ་དོ་ལགས། རྡོ་དང་མི་ལོ་གསར་ནང་རུང་ཁུ་རུ་རྐྱབ་མི་གིས་ཁུ་རུ་རྐྱབ། མདའ་རྐྱབ་མི་གིས་མདའ་རྐྱབ། དེ་ལས་ཕམ་སྤུན་ཆ་དང་གཅིག་ཁར་འཛོམས་སྦེ་སྤྲོ་བ་སྟོན་མི་ཉིནམ་ཅིག་མས་པ་ལགས། ཨ་ནི་འབདཝ་ད་ཏེ་ང་ཡང་མ་པ་ཁུ་རུ་འདི་འགོ་དང་པ་རྐྱབ་དོ་ལགས། ཏེ་རྐྱབ་ནི་འདི་རྐྱབ་མི་ཤེས། ཏེ་ཆ་རོགས་ཚུ་དང་གཅིག་ཁར་སྤྲོ་བ་སྟོན་གེ་ཟེར་མནོ་སྦེ་ད་རིས་འགོ་དང་པ་ཁུ་རུ་རྐྱབ་དོ་ཟེར་ཞུ་ནི་ལགས། ད་ལྟོ་ར་དུས་སྟོན་རྟེན་འབྲེལ་ཨ་ནི་བཟུམ་བརྩི་བའི་གི་ཁག་ཆེ་བའི་ཉིནམ་ཁར་ལུ་ལྷོདཔ་ད་ལུ་ད་ལྟོ་ར་ང་བཅས་ཁུ་རུ་རེ་བཙོ་ཨ་ནི་སྦེ་ཏེ་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ལགས། ཨ་ནི་ར་ང་གིས་ཏེ་དགའ་ཤོས་ར་ཁུ་རུ་དང་ཨ་ནི་བཟུམ་སྦེ་ཨ་ནི་ར་ཨིན་ཟེར་ཞུ་ནི་སྦེ། Amid prayers and celebrations, Bhutan once again set in motion for another year of resilience, riding forward guided by unwavering faith in the monarchs, strengthened by enduring family bonds, and inspired by the traditions that stood the test of time. On that note, I, on behalf of BBS, would like to wish everyone a happy Losar. Losar བཀྲ་ཤིས་བདེ་ལེགས་ལགས། The new year is expected to see a higher risk of fire-related disasters. However, it is predicted to be a good year for farming, as this year will receive plenty of timely rainfall. The Bhutanese New Year, the Fire Male Horse Year, began on the first day of the 11th lunar month, which was in December. According to the Pangrizampa College of Astrology, the Fire Male Horse Year is associated with an increased risk of fire-related incidents. People have been advised to remain cautious to prevent such disasters. ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས། This year, among the four elements, the fire element is dominant, increasing the risk of fire-related disasters. Although rituals are being conducted across the country, they alone are not enough. People must also remain careful and cautious. ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། Astrologers say the year is good for starting new ventures for women born in the female water sheep year, aged 24, and the female earth sheep year, aged 48. However, those born in the horse, rat, tiger, and dog years are advised to be cautious as the year is considered unlucky for them. The college recommends performing rituals for these birth years to avoid misfortunes. Meanwhile, the 6th and 12th months of the Bhutanese calendar are considered the most inauspicious. Astrologers advise avoiding the start of new activities during these periods. Apart from the high risk of fire-related disasters, it is predicted to be a good year overall. For Sangay Chazom, this is Tiki Lhazom for BBS News. Prime Minister Tshering Tobgay engaged in bilateral talks with Prime Minister Narendra Modi on the sidelines of the India AI Impact Summit today. The two leaders reviewed the progress in bilateral cooperation in energy, connectivity, development and partnership, and people-to-people ties. They expressed their support for harnessing AI for inclusive and human-centric progress and agreed to further strengthen cooperation in the AI and digital technology space. The two leaders reaffirmed their commitment to working closely to further strengthen the India-Bhutan partnership anchored in trust, goodwill, and mutual respect. Farmers in Kanglung Gewog in Trashigang now have a dedicated marketplace to sell their locally grown produce. Earlier, they had to either sell vegetables along roadsides or directly to shopkeepers at lower prices. The vegetable shed was constructed as part of a build-up program to celebrate the birth anniversary of His Majesty the King. The market will operate only on Saturday and only local products will be sold here. Until now, farmers had been selling their surplus farm produce in and around the Sherubtse College campus, along the roadside and to shopkeepers due to the lack of proper market for farm produce. Kanglung Gewog produces 60 metric tons of vegetables excluding potatoes. That is roughly about six truckloads. There was not much problem selling vegetables around the college campus, but we were told that a few shopkeepers were complaining because we were selling vegetables in open areas. These days, I am focusing more on vegetable cultivation as it helps me earn an income. From now on, this shed will make it easier for us to sell our local vegetables. I used to sell vegetables around the college campus, so there was not much problem on sunny days. However, we faced difficulties during the rainy season. Now that we have a proper shed to sell our vegetables, it is much convenient for us and we are grateful for the support. Trashigang invested around 900,000 ngultrum to construct the shed. For the farmers of Kanglung, the new shed is more than just a structure. It offers convenience and renewed motivation to continue cultivating local produce. For Sonam Thargye in Trashigang, Tshering Zam, BBS News. And Bhutan secured three bronze medals at the ongoing fourth Mount Everest International Taekwondo Championship in Nepal. Six Bhutanese athletes are competing in the 4-day championship, which began on Monday. 23-year-old Nyima Wangdi from Bumthang won a bronze medal in the above 87 kilogram category today. 11 athletes from five countries competed in this category. Nyima defeated his Sri Lankan opponent in the quarterfinal before losing to an Indian opponent in the semi-final. Similarly, 23-year-old Sonam Yangzom from Trashiyangtse won bronze in the under 57 kilogram category yesterday. 10 athletes from four countries competed in this category. Sonam defeated her opponent from Nepal in the opening round but lost to India in the semi-final. 19-year-old Dorji Yangkey from Paro also secured bronze in the under 62 kilogram category. She defeated her opponent from Nepal before another athlete from the same country stopped her in the semi-final. Nine athletes competed in this division. Meanwhile, 22-year-old Jamyang Lodey won his opening match against an opponent from Nepal but lost to an Indian athlete in the quarterfinal. 29 athletes from seven countries competed in this category. Likewise, 24-year-old Sonam Yuden from Wangdue Phodrang and 26-year-old Ugyen Dorji lost to their opponents from Nepal and India respectively in the under 46 and under 80 kilogram categories. The Bhutanese athletes, aged between 19 and 27, were selected from different districts during the Indo-Bhutan High Performance Camp held in January in Wangdue Phodrang. More than 240 athletes from 24 countries are participating in the championship in Kathmandu. Bhutan fielded three male and three female athletes. For Karma Wangdi, this is Deki Lhazom for BBS News. A recap of our main stories. Bhutanese celebrates Losar, welcoming the Fire Male Horse Year with prayers, family gatherings and traditional games. And Bhutan wins three bronze medals at the fourth Mount Everest International Taekwondo Championship in Nepal. And in the weather, partly to mostly cloudy weather is expected over the country during the next 2 days. And on Saturday, mostly cloudy weather is expected over the country, with light rain or snow over northern and high altitude areas towards night hours. That is the news from BBS. All our stories on our website, bbs.bt, and social media platforms. Coming up in a moment, we have Year in Review, where we look back at the defining moments that shaped Bhutan and set the tone for the year ahead. Enjoy the program. Goodbye. The Election Commission of Bhutan thereby calls by-election for the post of Gewog Tshogde Tshogpa at Dangka Trong Chiwog of Trong Gewog under Zhemgang Dzongkhag due to the demise of incumbent Tshogpa. The poll day for this by-election is scheduled on 12th March 2026. The Bhutan Construction and Transport Authority announces the registration for a two-day in-person refresher course in Thimphu, scheduled from 9th to 10th of March 2026. It is a special one-time course considered for the contractors who fail to attend biannually conducted refresher course for the financial year 2025 to 2026 and whose BCTA certificates have expired or will expire on or before 31st of August 2026. For more details and registration, please log on to www.bcta.gov.bt. The Department of Surface Transport, the regional office in Lingmethang, informs the public that due to road improvement and bridge construction works along the primary national highway from Kurizangpa Bridge till Namling, the following road closure and opening timing shall be followed starting from 24th of February 2026 till further notice. All travelers are kindly requested to adhere to these timings to avoid inconvenience and ensure their safety during the construction period. All are requested to pass through the block during the 2 hours road opening. The Royal Monetary Authority informs all prospective bidders that some amendments have been made to the tender for supply, installation and configuration of virtualization software, storage and network devices. The technical specifications under Lot 1 have been revised. Some changes have been made to the price schedule. All other terms, conditions and specifications remain unchanged. Bidders are requested to acknowledge receipt of this addendum and take these changes into account while preparing their bids. The amended bidding document can be downloaded from www.rma.org.bt. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 12 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan Duty Free Limited announces vacancies for the post of one company secretary. A completed application form, along with relevant documents, must be submitted to the Human Resource Manager, BDFL Corporate Head Office, Thimphu, within 27th of February 2026, before 4 p.m. For detailed terms of reference, please log on to www.bdfl.bt, and the shortlisted candidates list will be uploaded on their website. For further information, please call 77782256 or 17485177 during office hours. The Dzongkhag Administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 a.m. onwards. The consultation aims to present the plan of the Drugyel Dhingkar and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air, 5th February at 7 p.m. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 p.m. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 p.m. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzangpo la and warm greetings to everyone joining us. Welcome to this special bulletin, Year in Review, where we reflect on the moments that defined Bhutan in the past year. From historic milestones and royal diplomacy to economic reforms, spiritual gatherings, national resilience, and bold new beginnings, 2025 was a year that shaped Bhutan's present and set the course for its future. Join us as we revisit the events, the voices, and the vision that made the Wood Female Snake Year truly significant. 2025 was a profound reflection for Bhutan, a remarkable year when the nation came together to celebrate three remarkable lives, each turning 70, each embodying leadership, wisdom, and service in their own unique way. From the vision of a great monarch and the spiritual guidance of a revered Je Khenpo and the compassion of a Queen Mother, these milestones became the year's defining moments. 2025, thousands gathered at Changlimithang, not merely to mark a birthday, but to honor a legacy built on humility, courage, and lifelong service. In a moment that resonated deeply across the country, His Majesty the King paid tribute to His Majesty the Fourth Druk Gyalpo through prostration, symbolizing reverence, humility, and the passing of values from one generation of leadership to the next. His Majesty reflected on 12 profound lessons learned from His Majesty the Fourth Druk Gyalpo on leadership, compassion, and placing the people above all else. Adding a historic significance to the occasion, Indian Prime Minister Narendra Modi attended the celebrations as the guest of honor, a moment that stood out as one of the year's most notable diplomatic highlights. Prime Minister Modi highlighted the enduring friendship between Bhutan and India, noting that the foundations of cooperation, particularly in hydropower and development, were laid under His Majesty the Fourth Druk Gyalpo's leadership and continue to grow under His Majesty the King's vision. The moment reinforced the depth of ties between the two nations, rooted in mutual respect, shared values, and people-to-people bonds. སྔོན་ཆད་འདི་ལྟ་བུའི་དཀྱིལ་འཁོར་མ་མཐོང་བས། དར་འཁྱིལ་བའི་སྔགས་པའི་གོས་དར་དམར་པོ་རེ་མི་འཆིང་བར་ཞུ། 2025 also marked the 70th birthday of His Holiness the Je Khenpo Tulku Jigme Choedar, nearly three decades into his service as Bhutan's longest-serving chief abbot. Since the enthronement in 1996, His Holiness has guided the nation with spiritual clarity and compassion, shaping a form of leadership that speaks directly to the lives of ordinary Bhutanese. From discontinuing compulsory offerings during cremation rites to promoting compassion through restrictions on meat and alcohol consumption, His Holiness brought spiritual practice closer to everyday realities. Through Moenlam Chenmo, oral transmissions, and outreach across the country, His Holiness ensured that religion remained inclusive, humane, and relevant, touching lives far beyond monastery walls. ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་རེ་གི་ཏཱ་ར་ཡ་ན་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོ་ཤུལ་ལས་ཕུ་ལུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་ལུ། The year also celebrated the 70th birthday of Her Majesty Queen Mother Dorji Wangmo Wangchuck, a life defined by service and compassion. As the founding president of the Tarayana Foundation, Her Majesty's work has transformed the lives of more than 300,000 Bhutanese across remote and rural communities. Through Tarayana, Her Majesty's philosophy of service continues to walk alongside the people, quietly, steadily, and with deep compassion. As Bhutan looks back at 2025, these celebrations were more than milestones. They were reminders of the values that define the nation and the legacy that continues to guide Bhutan toward a future rooted in unity, well-being, and service. Phupkhe for BBS News. The Wood Female Snake Year also unfolded as a defining period for Bhutan's shared vision, the Gelephu Mindfulness City. Throughout 2025, the GMC moved steadily from vision to reality through infrastructure, public participation, religious grounding, and shared ownership. The Wood Female Snake Year marked a decisive turning point for Bhutan's southern frontier, when vision moved from drawing boards to the ground and from the ground to the skies. Early in the year, Bjarke Ingels Group, the master planners of the Gelephu Mindfulness City, unveiled the design of the Gelephu International Airport, an airport imagined not merely as infrastructure but as a philosophy. Set amid forests, rivers, and mountains, the design blends traditional Bhutanese craftsmanship with contemporary architecture, using locally sourced timber and motifs rooted in culture. It was a statement that even as Bhutan opens to the world, it does so on its own terms. But 2025 was not just about plans, it was about commitment. Construction of the airport began with a deeply symbolic Shebto ceremony led by His Majesty the King and Her Majesty the Gyaltsuen, joined by over 1,000 Desuups and Gyaltsubs. It was a powerful reminder that nation building in Bhutan is not only driven by machines and capital, but by service, merit, and collective purpose. While the new airport is set to open in 2029, Bhutan's future had already begun its journey by the end of 2025. The first international flight departed from Gelephu on 8th December, officially opening the country's southern gateway to regional aviation. The inaugural Gelephu-Kolkata service signaled more than connectivity. It announced Gelephu's arrival as a new center for trade, tourism, and global engagement. For the Gelephu Mindfulness City, the airport is its first major foundation linking vision to viability. For Bhutan, it represents a careful but confident step outward, expanding economic horizons while staying anchored in values of sustainability, mindfulness, and national identity. As the vision for the airport began taking shape, another milestone followed, one that invited the people of Bhutan to become more than observers of this transformation. Beyond infrastructure and connectivity, the GMC's vision opened a new chapter in nation building, where Bhutanese, both at home and abroad, could invest directly in the future unfolding at Gelephu through the GMC Nation Building Bond. The bond was designed to fund the construction of the Gelephu International Airport, offering a 10% tax-free annual return. It combined financial incentive with a deeper sense of shared responsibility. The response was swift and overwhelming. By the time subscriptions closed in June, the bond had raised more than 3 billion ngultrum, surpassing its original target and drawing participation from more than 35,000 Bhutanese. More than a fundraising success, the bond reflected confidence in the GMC vision and a collective willingness to invest not just money, but trust, belief, and shared ownership in the nation's future. In days to come, besides bonds and belief, the vision continued to be carried forward by hands, sweat, and service. From across the country, thousands of volunteers traveled to the GMC to offer Shebto, answering the call to build not just infrastructure but collective ownership. Inspired by Their Majesties working on site, ordinary citizens stepped forward, enduring heat and long hours, not as workers but as participants in a national endeavor. Even ministers, diplomats, and international partners joined the effort, reinforcing the idea that GMC is not merely a project but a shared destiny. Together with the GMC bond, these acts of service revealed a deeper truth of 2025, that nation building in Bhutan moved beyond money and machinery, rooted instead in unity, purpose, and shared responsibility. As the GMC took shape in structures and spirit, 2025 also bore quiet witness to a deeper truth, that spirituality remains central to the city's evolving vision. His Majesty the King granted sacred royal edicts for a growing number of spiritual projects under the GMC. The initial royal edicts were granted to eight major spiritual initiatives, including the Gelephu Dzong, multiple chörtens, research and retreat centers, and sacred sites dedicated to meditation, learning, and protection. Construction also began on two royal projects, the Gelephu Chörten and the Guru Nangtse Zulnen Lhaga, marking the first physical expressions of this spiritual vision. Later in the year, His Majesty approved three additional projects, expanding the spiritual landscape of the GMC. Such initiatives reflect a deliberate choice that even as the GMC looks outward as a global city, it remains firmly rooted in Bhutan's spiritual heritage. It exemplifies how development, mindfulness, and faith can coexist. While reaffirming spirituality at the heart of the GMC vision, last year also underscored another essential foundation, strong leadership and human capital. Gautam Adani, chairman of the Adani Group, was named a founding member of GMC, reflecting the GMC's intent to draw on experienced global leadership aligned with Bhutan's values. With decades of experience in large-scale infrastructure, renewable energy, and sustainable development, the GMC authority described Adani's involvement as resonating with Bhutan's commitment to environmental stewardship. Likewise, a major leadership transition marked an important moment for the project, with the appointment of two new co-chief executive officers to guide GMC forward. Lee Seow Hiang, the founding CEO of Changi Airport Group, and Pang Yee Ian, a long-time GMC board member with extensive global infrastructure experience, took on the responsibility of translating His Majesty the King's vision into long-term impact. Beyond leadership, 2025 also saw a clear focus on developing Bhutanese talent. The GMC authority launched an open recruitment drive inviting Bhutanese professionals, both within the country and abroad, to be part of the city's formative phase. These developments signaled an important shift in 2025, that the GMC is also investing in people. They ensured that the city's future is shaped not only by vision but by capable hands and committed minds. Throughout 2025, the GMC unfolded through many forms: spiritual, social, institutional, and physical. And it was His Majesty's address during the 118th National Day that brought these threads together, and a year of action, participation, and purpose converged into a single national narrative. His Majesty shared that when the world asks about GMC, His Majesty presents it as a shared vision grounded in integrity, mindfulness, and the well-being of both present and future generations. A city that Bhutan offers not only to itself but to humanity. The royal address reaffirmed spirituality as the GMC's core. His Majesty described GMC as the world's first Buddhist city where purpose is valued as deeply as progress. His Majesty also addressed ownership, announcing that the land of GMC will remain the collective property of the Bhutanese people, structured as shares, ensuring that no one is left behind as the city grows. The commitment of sovereign Bitcoin reserves further underscored a long-term investment made not for markets but for the people and the nation's youth. ན་ཧིང་གཞེས་ཧིང་ཅིག་ཁར་ང་རའི་ཁ་ཐུག་ལས་བིཊ་ཀོའིན་ཟེར་མི་ཅིག་ ཨ་ནི་འགོ་བཙུགས་ཅི་ཡོད་པ་ལགས། དེ་སྔ་འདི་ག་ར་གི་སེམས་ཁར་དོགས་པ་ཨིན་པས། མངམ་གིས་ཧ་ཡང་མི་གོ། ཉེན་ཁ་ཆེ་ཟེར། མ་མཛེསཔ་དྲག་ཟེར། ལྟ་མ་རོགས་ཁ་བཏང་འོང་ཟེར། ལ་ལུ་ཅིག་གིས་ཨ་ནི་བིཊ་ཀོའིན་ཟེར་མི་འདི་ང་གོ་ར་མ་གོ་ལགས་ཟེར། ག་ཅི་ཨིན་ན་སྨོ་ཟེར། ང་སླབ་པས། མེན་མེན་མེན་མེན། ཨ་ནི་འདི་ང་བཅས་གཙོ་བོ་བཏོན་དགོ། རྒྱལ་ཁབ་ཆུང་ཀུ་ལ་ཁ་ཚུ་གིས་རོགས་ལྷག་སྟེ་སྦེ་མནོ་བསམ་བཏང་དགོ་པས། བིཊ་ཀོའིན་འདི་རྩ་འགེངས་ཤིག། ལྟ་མ་སྐྱེ་ས་སྐྱེ་རུང་ཁྱད་མེད་ཉེན་ཁ་ང་འབག་འོང་། ཏེ་ཨ་ནི་ལེགས་ཤོམ་ཡར་སོ་ཡི་ཟེར། བིཊ་ཀོའིན་འདི་ལེ་ཤ་ཡོད། མི་སེར་གྱིས་མདོ་སྟོད་མ་དངུལ་སྦེ་ཕར་དང་ཚུར་མ་བཏང་། བསྡམས་ཏེ་སྦེ་ར་བཞག་པས། ཏེ་ཁག་ཆེ་འོང་ཟེར། ད་ད་རིས་བིཊ་ཀོའིན་ཡོད་མི་ནང་ལས་སྒྲུང་གྲགས་ཅིག་བཏོན་ཏེ་སྦེ། Over 10,000 BTCs. We're looking at around a billion dollars. The $1 billion འདི་ཅིག་གིས་ཨ་ནི་མདོ་སྟོད་འདི་མར་ཇི་ཨེམ་སི་གི་ས་ཆ་ནང་སྦེ་བཙུགས་ནི་ཟེར། Equally central was the people's response. In His Majesty's address, the year's efforts, sacrifices, and aspirations found their clearest expression, reaffirming that GMC is being built not just with infrastructure, but with trust, unity, and collective resolve. This is Kinzang Lhaden, BBS News. In a year shaped by national transformation and global uncertainty, one event stood out for its quiet power and universal message. The Global Peace Prayer Festival became one of Bhutan's most defining moments when faith, compassion, and collective aspiration brought the world together on Bhutanese soil. At Changlimithang in Thimphu, devotion filled the air long before dawn. Thousands of people, many arriving as early as 3 in the morning, gathered for the Global Peace Prayer Festival. གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཛྱ་ཀ་ཡེ། Presided over by His Holiness the Je Khenpo, the religious festival marked Bhutan's first assembly of eminent global Buddhist leaders at this scale, an unprecedented convergence of traditions, lineages, and voices united in prayer. Thousands of devotees and over 150 eminent spiritual masters from across the world gathered, transforming Changlimithang into a living canvas of red, the color of devotion and compassion. དྲོ་པ་ཆུ་ཚོད་5་ཏིག་ཏིག་ལུ་ནཱ་ལྷོད་ཅི་ལགས། I came here from Chukha at 3 a.m., inspired by the fact that the Global Peace Prayer Festival is being held in Bhutan for the first time. With immense joy, I began my journey early in the morning. ཏེ་ད་ སྤྲོ་བ་ཧ་སག་ག་ནི་སྦེ་འོང་ཡི་ཟེར་ཞུ་ནི། At my age, we never know how much time we have left. I felt I would regret it if I didn't receive blessings from such a sacred ritual, so I came here. Even though I am not literate, just listening to the mantras brings me peace. I was very happy to be in a big festival for prayer for world peace. I am very impressed by all the people from around Bhutan coming for prayer, and I think the world need to be helped by prayers, and especially from Bhutan's prayers. Among the most visually striking and spiritually profound events was the Jabzhi Decho ritual at Kuensel Phodrang, presided over by the Dorji Lopen of the Central Monastic Body. At its center stood the towering Deu, 108 feet tall, surrounded by 100 effigies, ritual cakes, tsatsas, and butter lamps. The ritual, rarely witnessed at this scale, was performed to ward off global adversities such as pandemics, natural disasters, and conflicts among nations. The festival continued with the Kalachakra empowerment, one of the most sacred Buddhist teachings symbolizing time, compassion, and enlightenment. Thousands received the empowerment, reinforcing Bhutan's role as a spiritual sanctuary in an increasingly unsettled world. The festival culminated in a landmark moment for Buddhist history and women's empowerment. His Holiness the Je Khenpo conferred full Gelongma ordination on nearly 270 nuns from 14 countries. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the ceremony, elevating it into an affirmation of royal faith in the power of such spiritual journeys. Personally, it means I finally get to be a real daughter of the Buddha. I tell all my friends I become an adult nun because it's what the Buddha gave his nuns. They were fully ordained, and I feel like I am becoming like them. དགེ་སློང་མའི་སྡོམ་པ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཨ་ནི། We have been genuinely hoping to get this ordination, and now we feel very lucky to be ordained. Gelongmai Dompa is very significant and the highest level of vows for us nuns. We know that it is a pathway to enlightenment, and it means a lot to get this chance. The ceremony built on Bhutan's earlier efforts in 2022 and reaffirmed the country's leadership in reviving women's ordination globally. The Global Peace Prayer Festival reflected Bhutan's quiet assertion that spirituality remains relevant in addressing modern challenges and that peace begins not with power but with intention. Meanwhile, as prayers for global peace rose from Changlimithang and sacred rituals unfolded across Thimphu, 2025 witnessed another moment of profound spiritual resonance for Bhutan. In the midst of the Global Peace Prayer Festival, the arrival of the sacred holy Buddha relics from India further deepened the atmosphere of devotion and reflection. Brought to Bhutan on a special flight from Delhi, the relics, bone fragments of Lord Buddha, were received with traditional ceremonies. It also marked a rare and deeply symbolic gesture of spiritual friendship between Bhutan and India. Tshering, BBS News. On the economic front, the Wood Female Snake Year was a year of recalibration. From changes in how revenue is collected to long-term plans shaping future growth, the year saw the Bhutanese economy adjust, respond, and move forward. As reforms met results through clean energy, rising tourism, and new economic strategies, Bhutan's economic story in 2025 was that of transition, resilience, and measured confidence. Replacing the long-standing sales tax system, the goods and services tax introduced a single 5% consumption tax on most goods and services, fundamentally changing how taxation is collected, reported, and understood. For the government, it represented a move towards a more modern, transparent, and efficient tax framework. For the public, it marked the beginning of a period of adjustment. While most goods and services now fall under GST, essential items such as rice, salt, cooking oil, sanitary napkins, and wheelchair, as well as key services like health, education, and selected financial services remain exempt. Only businesses with an annual turnover of 5 million ngultrum and above are required to register and charge GST, while unregistered businesses are prohibited from doing so. Yet, for many Bhutanese, the change also brought uncertainty. Questions about rising costs, consumer burden, and how GST affects daily expenses lingered, reflecting the learning curve that accompanies major reforms. GST གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི། The GST could be a problem for us because in the end, we are the consumers who have to pay the tax. I feel that this 5% tax could affect poor people. འོང་ཟེར་མནོ་མས་ལགས། Business owners, however, expressed cautious optimism, pointing to improved transparency, accountability, and clear tracking of income and taxes as long-term benefits. While 2025 marked a major shift in how Bhutan collects revenue through the rollout of goods and services tax, the year also looked further ahead, transforming the foundation of the economy itself. The Duk Holding and Investments Limited and its 25 portfolio companies launched the ambitious 10X roadmap, outlining a vision to transform Bhutan into a high-income, digitally integrated, and globally relevant nation by 2035. A roadmap for us as DHI, as a group, to grow not just the revenue by 10x, but grow in leadership 10x, grow in our mindset 10x, grow in the way we engage 10x, and hence build businesses that thrives, that resonates with the next generation. So it's a very important strategy for us for next 10 years, whether we look at it from hydropower development to solar development to energy in general development to diversifying our economy. I think that's important. The roadmap signals a strategic shift from reliance on energy and resources to diversification driven by innovation, human capital, and technology. While the plan charted a brighter future for Bhutan, 2025 saw the energy sector deliver results that were already real and visible. One of the Bhutan's most ambitious hydropower ventures reached a long-awaited milestone, marking both progress achieved and challenges endured along the nation's energy journey. With the commissioning of its sixth and final unit, the Punatsangchhu II hydroelectric project began generating electricity at its full capacity of 1,020 megawatts. Integrated fully into the national grid, the project has already generated millions of units of electricity, translating into billions of ngultrum in revenue. Later in the year, His Majesty the King and the Prime Minister of India formally inaugurated the project in a ceremony that also saw the exchange of key memoranda of understanding in energy and health. The joint inauguration reaffirmed hydropower as the cornerstone of Bhutan-India cooperation and shared prosperity. Yet, 2025 also underscored the sector's vulnerability to nature. Heavy monsoon rains forced a temporary shutdown of Punatsangchhu 2, resulting in a short-term loss of generation. Operations resumed within days, alongside restoration efforts at other affected plants, highlighting the resilience built into Bhutan's energy system. While clean energy continued to power Bhutan's economy, tourism emerged as another sector gaining renewed strength in 2025. According to the annual Tourism Snapshot 2025, Bhutan welcomed nearly 210,000 tourists last year, an increase of more than 44% compared to 2024. Visitors came from 157 countries, reflecting Bhutan's widening global reach. The rise in arrival translated into direct revenue of over 43 million US dollars, nearly 4 billion ngultrum, from the Sustainable Development Fee alone. This was a 49% increase from the previous year, underscoring tourism's growing contribution to the economy. The revenue is only from the SDF collection. It does not include the money spent on things like food, hotels and airfare. If all of these expenses are calculated, tourism sector is taking the responsibility of contributing to the GDP by 10 to 15%. Tourism sector doesn't mean it's only the government. It benefits the private sector, such as hotels, hospitality services and other businesses. It is a sign that all involved are taking their responsibilities seriously. The emergence of the Gelephu Mindfulness City as a new point of interest, combined with strong international marketing and global exposure, has further boosted Bhutan's appeal. As the country looks to match pre-pandemic arrival levels, 2025 stands out as a year when tourism not only recovered but regained momentum, reinforcing its role as a key pillar of Bhutan's economic journey. This is Sangay Chezom for BBS News. That's all we have for this segment of our Year in Review. Do join us again tomorrow as we bring to you the remaining segment of our program. Until then, thank you for watching and take care. Lights, camera, and action! 21 feature films, three short films, one unforgettable night. ཨའི་ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་རྒྱལ་དང་ད་ལྟོ་གི་གཟིགས་རྒྱལ་ཅ་ར་མི་འདྲ་བ་སྟེ། མཚོ་རྒན་ཡང་གོང་བྲིས་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. དཔལ་འབྱོར་གྱི་གོ་སྐབས་གསརཔ་ཚུ་བཟོ་ཚུགས་པའི་རེ་བ་འདུག། དེ་བཟུམ་